ཐིམ་ཕུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཁག་ལས་ཕར་ལས་རིམ་གཟིགས་མི་ཡོངས་ལུ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་ཏེ་དང་པ་ར་ཆུ་ཚོད་དྲུག་གི་གནས་ཚུལ་འདི་ཚུ་ཕུལ་ཏེ་དེ་གི་བསྟུན་ཞུ་དག་དང་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་གེ། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་བཀྲ་ཤིས་ཆོས་རྫོང་ནང་ལོ་ལྟར་གྱི་ཚེས་10་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཐིམ་ཕུག་ཚེས་10་འདི་སྤྱི་ལོ་1670་གྲངས་ནང་ལུ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་གུས་འདུད་ཞུ་ནི་གི་དོན་ལུ་གཞི་བཙུགས་གནང་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་ཐིམ་ཕུག་ཚེས་10་མཇལ་བར་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་ལྟ་བཤལཔ་ལེ་ཤ་ཅིག་ར་འོང་དོ་ཡོདཔ་སྦེ་བཤད་ཅི། ཏེ་ཚེས་10་འདི་གཟའ་ཉིམ་གི་ཚེ་མཇུག་བསྡུ་ནི་ཨིནམ་ད་ཏེ་དེ་ཁར་འོང་མི་ཚུ་གིས་རང་སོའི་ལས་སྒྲིབ་དག་ནི་དང་རྐྱེན་ངན་ཚུ་བཟློག་ཚུགས་པའི་གི་ཡིད་ཆེས་བསྐྱེདཔ་ཨིན་མས། ཚེས་10་གི་སྐབས་མི་སྡེ་འགོ་ཁྲིདཔ་ཚུ་གིས་འགན་ཁུར་བཞེས་ཏེ་ཏེ་གསུང་ཆོས་ཀྱི་སྐབས་ལུ་ཕྱག་ཕུལ་ཏེ་རང་གི་རྒེད་འོག་གི་དོན་ལུ་སྨོན་ལམ་བཏབ་ནི་འདི་དང་གཅིག་ཁར་ཏེ་ཆིབས་གྲལ་ནང་ལུ་གྲལ་ཁར་གཏོགས་ནི་འདི་ཨིན་མས། ཨིན་རུང་དབང་འདུས་ཕོ་བྲང་ལུ་སྐབས་ཅིག་གི་ཏེ་འགན་ཁུར་འདི་ཚུ་ལས་ལྷག་སྟེ་འཆམ་རྐྱབ་མི་སྦེ་འཛུལ་ཏེ་མི་སེར་ཚུ་ལུ་དཔེ་བཟངམ་སྟོན་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་གནང་མི་དབང་འདུས་ཚེས་10་འདི་ད་རིས་མཇུག་བསྡུ་ཡོདཔ་ད་ཚེས་10་མཇལ་བར་མི་སྟོང་ཕྲག་ལས་བཅད་དེ་འཛོམས་ནུག། འཆམ་རྐྱབ་མི་ཚུ་མང་ཤོས་ཅིག་དགེ་སློང་འོངམ་ཨིན་རུང་ད་རེས་དྭངས་ཆུ་རྒཔོ་ཕུརཔ་རྡོ་རྗེ་གིས་ཡང་འཆམ་རྐྱབ་མི་སྦེ་འཛུལ་ཡོདཔ་ཨིན་མས། ཏེ་ཁོ་གིས་རཀྵ་དམག་འཆམ་གྱི་སྐུ་འཆམ་ནང་ལུ་གྲལ་སྣ་10་སྦེ་རྐྱབ་དོ་ཡོདཔ་མ་ཚད་འཆམ་སོ་སོ་ཅིག་ནང་ཡང་གྲལ་ཁར་གཏོགས་ཡོདཔ་ཨིན་མས། ང་བཅས་ར་གི་ཐུན་མོང་མ་ཡིན་པའི་གི་ལམ་སྲོལ་སྔོན་མའི་གི་ལམ་སྲོལ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་སྤྲོ་བ་ཡོད་མི་ཅིག་འབད་འབདཝ་ད་ལུ་དུས་ཅི་ནང་ཤར་ཟླ་བརྒྱད་ཀྱི་ཚེས་10་ནང་ལུ་ཏེ་བཅའ་མར་གཏོགས་དགོ་མི་གི་དམིགས་ཡུལ་དང་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། གཉིས་པའི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་ནཱ་མི་སྟོབས་ཀྱིས་འབད་དེ་འབད་ཞུ་རུང་ད་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འབད་འབདཝ་ད་ལུ་ད་མི་སྟོབས་ཀྱི་དཀའ་ངལ་ཐོནམ་ད་ར་ཏེ་ང་བཅས་ར་འཐུས་ཤོར་རྒས་ཤོར་འགྱོ་ནི་གི་ཉེན་ཁ་འདུག། ཨ་ནི་འབད་འབད་ནི་འདི་གིས་གཅིག་ང་ར་གིས་འབད་རུང་ཁས་བླངས་ཀྱི་ཐོག་ལས་སྦེ་ཏེ་དུས་ཅི་ཨ་ཅོ་དང་དུས་ནང་ཚུ་ནང་ལས་ཕར་ཏེ་ང་ར་གིས་ད་ཕྱག་ཞུ་ནི་སྦེ་དེ་སྦེ་ཏེ་ད་ཁ་བཟེད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། རྒཔོ་ཕུརཔ་རྡོ་རྗེ་གིས་ཧེ་མ་རང་ལུ་ཟློས་གར་དང་སྙན་ཆ་སྡེ་ཚན་ནང་འཆམ་རྐྱབ་མི་སྦེ་སྡོད་ཡོདཔ་ལས་ད་རེས་ཚེས་10་ནང་འཆམ་རྐྱབ་མི་གྲལ་ཁར་གཏོགས་པའི་སྐབས་སྦྱང་བ་ལུགས་སྲོལ་སྦེ་འབད་དགོཔ་མ་ཐོན་ཟེར་བཤད་ཅི། ཏེ་ཁོ་གིས་ཧེ་མ་ལས་ཐིམ་ཕུག་ཚེས་10་ནང་ཡང་འཆམ་རྐྱབ་ཡོདཔ་ཨིན་མས། ཏེ་ད་ང་ར་གི་འགན་ཁུར་ངོ་མ་འདི་ཤར་ཟླ་བརྒྱད་ཀྱི་འགོ་ཁྲིདཔ་རྒེད་འོག་15་གི་རྒཔོ་ཚུ་གི་འགན་ཁུར་ངོ་མ་འདི་ར་ཚེས་10་ནང་ལུ་གསུང་ཆོས་དང་སྤྱན་འདྲེན་འདི་ཚུ་ནང་ལས་ཕར་ཕྱག་ཕུལ། བསྔོ་བ་སྨོན་ལམ་ཞུ། སྨོན་ལམ་ད་རང་གི་རྒེད་འོག་གི་སྨོན་ལམ་བཏབ། ཏེ་དེ་བཟུམ་སྦེ་ར་ཏེ་ད་ཆིབས་གྲལ་ནང་ལས་ཕར་བཅའ་མར་གཏོགས་ནི་འདི་ཨིན། འདི་ཚུ་ལུ་ང་ར་ཐོགས་ཆགས་ག་ནི་ཡང་མེད་པར་ཕྱག་ཞུ་དོ་ཟེར། ད་ང་ར་གི་ཐད་ཁར་ལྷོདཔ་ད་ལུ་འདི་ད་འདི་གི་དམིགས་བསལ་གྱིས་སྦེ་ར་ཏེ་ད་འདི་ནང་ལུ་ད་ཆེད་དུ་མངགས་ཏེ་གིས་སྦེ་ར་ང་གིས་སྦྱང་བ་དང་འདི་ཚུ་འདི་ག་ནི་ཡང་འབད་འབདཝ་མེན་ཟེར་ཞུ་ནི་ལགས། རྒཔོ་ཕུརཔ་རྡོ་རྗེ་གིས་དེ་སྦེ་ཚེས་10་ནང་བཅའ་མར་གཏོགས་མི་དེ་གིས་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་སེལ་ནི་གི་དོན་ལས་སྲིད་བྱུས་ཀྱི་ཐབས་ལམ་རྐྱངམ་ཅིག་མེན་པར་ཉམས་མྱོང་ཡོད་མི་ཚུ་གིས་གདོང་ཁར་ཐོན་ཏེ་གྲོགས་རམ་འབད་ཚུགས་པའི་དཔེ་ཅིག་ཨིན་མས། རྒཔོ་ཕུརཔ་རྡོ་རྗེ་གིས་སྦེ་ཁས་བླངས་ཀྱི་ཐོག་ལས་འཆམ་རྐྱབ་མི་དེ་ནཱ་རྫོང་ཁག་ཚེས་10་གི་སྐབས་ལུ་རྐྱངམ་ཅིག་མེན་པར་ཞིནམ་ན་ཏེ་ཁོ་རའི་རྒེད་འོག་གི་ནང་ལས་ཕར་ཡང་ཚེས་10་གི་སྐབས་ལུ་ཁས་བླངས་ཀྱི་ཐོག་ལས་སྦེ་འཆམ་རྐྱབ་ནི་ནང་ལུ་བཅའ་མར་གཏོགས་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མི་སྡེ་ནང་ལས་ཕར་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་སེལ་ཚུགས་ནི་ནང་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། གཞུང་གིས་ཇོ་མོ་གཙང་ཁ་ས་མཚམས་སྒོ་ར་འདི་ལྟ་བཤལ་གྱི་དོན་ལུ་སྒོ་ཕྱེ་ནི་སྦེ་ཁས་བླངས་འབད་མི་དང་བསྟུན་ཏེ་ས་གནས་དེ་ཁར་སྡོད་མི་ཚུ་ད་ལྟོ་ཡང་ཁས་བླངས་འདི་འགྲུབ་པའི་རེ་ཆེ་བསྐྱེད་དེ་ར་ཡོདཔ་ཨིན་མས། ཏེ་དེ་ཁར་བཀོད་སྒྲིག་གི་སྐབས་ལུ་གཞུང་གིས་ས་མཚམས་སྒོ་ར་འདི་གཞུང་འབྲེལ་གྱི་ལྟ་བཤལཔ་འོང་ས་དང་འགྱོ་སའི་གི་ས་གོ་ཅིག་སྦེ་བཟོ་ནི་ཁས་བླངས་འབད་ཡོདཔ་ཨིན་མས། ད་རེས་ཇོ་མོ་གཙང་ཁ་གི་ས་མཚམས་སྒོ་ར་འདི་ལྟ་བཤལ་གྱི་དོན་ལུ་སྒོ་ཕྱེ་ནི་ལོ་རྒྱུས་ག་ནི་ཡང་མེདཔ་ལས་མི་སེར་ཚུ་གིས་གཞུང་ལུ་ཁས་བླངས་དང་འཁྲིལ་ཏེ་མགྱོགས་པ་ར་སྒོ་ཕྱེ་དགོ་པའི་ཞུ་བ་འབདཝ་ཨིན་མས། ད་ལྟོ་འོང་མི་འདི་ཚུ་འདི་ཀེ་ཞུ་ཝལ་བི་ཟི་ཊར་སྦེ་ལགས། ཉིནམ་གཅིག་གི་ལྟ་བཤལ་སྦེ་སྦེ་ནཱ་ཁྲོམ་ནང་ལས་ཕར་འོང་། དེ་ལས་ཨ་ཙི་རེ་ཕར་མན་དིར་གྱི་ནང་ས་གོ་ནང་འགྱོ་ཨ་ནི་ཙམ་ཅིག་མས་ལགས། ལྟ་བཤལ་འདི་ཚུ་ནཱ་ལས་ར་འོང་ནི་ཡོདཔ་འབད་བ་ཅིན་འདི་ང་བཅས་ནཱ་ས་གོ་ནང་ལུ་ ཐད་ཀར་དུ་མི་སེར་གྱི་འོང་འབབ་འབད་རུང་ར་སྦོམ་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ད་ལྟོ་ནཱ་ལས་སྦེ་ལའུ་རི་ལའུ་རི་ནང་ལས་ཡང་མེ་རག་འཐོན་ནི་གི་ཡང་གོ་སྐབས་སྦོམ་སྦེ་ར་ཡོད། पार्कहरू अलिक त्यो राम्रो। ལྟ་བཤལཔ་ཚུ་གི་དོན་ལུ་གླིང་ག་དང་ས་ཁ་ཚུ་བཅའ་འོང་། ཏེ་ས་གནས་འདི་གོང་འཕེལ་འགྱོ་ནི་གི་དོན་ལུ་ནཱ་ལུ་འོང་མི་མི་ལེ་ཤ་དགོ་པས། དེ་འབདཝ་ལས་ལྟ་བཤལཔ་ཚུ་འོང་ཚུགས་པ་ཅིན་གོང་འཕེལ་འགྱོ་ནི་ལུ་ཕན་ཐོགས་ནི་མས། बाहिरको टुरिस्टहरू आयो भने अलिक གཞུང་གིས་བཀོད་མི་ནང་ཇོ་མོ་གཙང་ཁ་འདི་ལྟ་བཤལ་འོང་ས་དང་འགྱོ་སའི་ས་གོ་ཅིག་སྦེ་བཟོ་ནིའི་ལཱ་འདི་གཙོ་རིམ་ཅན་ཅིག་སྦེ་ར་ཡོད་ཟེར་བཤད་ཅི། ཨིན་རུང་ལཱ་འདི་གི་དོན་ལུ་གཞི་རྟེན་མཁོ་ཆས་མ་ལ་ལངམ་སྦེ་དགོཔ་མ་ཚད་ལྟ་བཤལ་གྱི་གྱངས་ཁ་ཡང་ལེ་ཤ་དགོ་ཟེར་ཨིནམ་ད་ད་རེས་ཁྱད་ཚད་འདི་ཚུ་མི་ཚང་པས་ཟེར་ཨིན་མས། ད་རང་ག་བཟུམ་སྦེ་ར་ཏེ་ད་བཟོ་ནི་གི་ཏེ་ད་རེ་བ་ཡང་དེ་ར་ཨིན། དམིགས་གཏད་ཡང་དེ་ར་ཨིན། ཨིན་རུང་ཡང་ཁྱེད་ར་གིས་མཁྱེན་དགོཔ་འདི་འཛུལ་སྒོ་དེ་སྦེ་བཟོ་བ་ལུ་དང་པ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཕི་ནང་ལས་འཛུལ་མི་གི་ཏེ་ད་ལྟ་བཤལ་པ་འབད་རུང་མི་དགོ་པས། ཚོང་རྐྱབ་མི་ལྟ་བཤལ་པ་གི་ཏེ་ད་ཕར་ལུ་ཕར་ལས་འཛུལ་སྒོ་ལག་ལེན་འཐབ་མི་གི་མི་དགོ་པས། དེ་བཟུམ་སྦེ་ཕར་ལུ་གཞི་རྟེན་མཁོ་ཆས་ཚུ་ཡང་བཙུགས་དགོ་པས། ཨ་ནི་སྦེ་འབདཝ་ད་ལུ་ད་ཨ་ནི་ཚུ་ག་ར་འོས་འབབ་དང་ལྡན་མི་གི་ཏེ་ད་གནས་སྟངས་ཅིག་ཤར་དུས་ཚོད་ཁར་ལྷོད་པའི་ངང་ལས་ཏེ་ཇོ་མོ་གཙང་ཁ་གི་དེ་མ་པ་ལས་ར་གཙོ་རིམ་ནང་ལུ་ཏེ་རང་བཞིན་གྱིས་ར་འགྲིག་ཐོན་འོང་ཟེར་ཞུ་ནི་ལགས། ཨིན་རུང་ས་གནས་དེ་ཁའི་མི་སེར་ཚུ་གཞུང་གི་ཁས་བླངས་འདི་གྲུབ་སྟེ་ལྟ་བཤལ་ལས་བརྟེན་དཔལ་འབྱོར་ཡར་དྲག་བཏང་སྟེ་ཁོང་གི་འཚོ་བའི་གནས་སྟངས་ཡར་དྲག་འགྱོ་བའི་རེ་བ་བསྐྱེད་དེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཕོགཔ་ལས་ཏེ་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོས་རྐྱབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསར་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ཏེ་ལམ་འགྲུལ་འབད་ནི་དེ་ལས་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཏེ་ལོ་ནག་ཕོགཔ་ལས་སྒྲིབ་བཅོས་ཚུ་མཛད་གནང་ཟེར་ཞུ་ནི། དེ་བཞིན་རབ་གནས་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་མགྱོནམ་སྐྱེལ་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་ཡིག་རྩིས་ལྷབ་ནི་དར་འཕྱར་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་དང་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཨ་ལུའི་རྩེད་སྟོན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་དེ་བཞིན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། Britannia, the Laughing Cow. བོལོཀ་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞུང་གྲྭ་ཚང་གི་མཚམས་དཀོན་མཆོག་གི་བ་སྦིས་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐྱིད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའི་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་སི་སི་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞི་ཚོགས་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50་ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་གིས་སྤྱི་ཟླ་དགུ་པའི་སྤྱི་ཚེས་22་ལས་སྤྱི་ཟླ་བཅུ་པའི་སྤྱི་ཚེས་10་ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་བསྟུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་ཝོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་ཝོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་ཝོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནི་དེ་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་ཝོཊ་ལག་ལེན་འཐབ་མི་དེ་ལུ་བཀའ་དྲིན་ཆེ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012་ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025་སྤྱི་ཟླ་10་པའི་སྤྱི་ཚེས་10་དྲོ་པ་ཆུ་ཚོད་10་དང་སྐར་མ་30་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10་པའི་སྤྱི་ཚེས་10་དྲོ་པ་ཆུ་ཚོད་9་ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་དགུ་པའི་སྤྱི་ཚེས་27་གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་178857དང་777647དང་7776462ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་བཞག་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཚང་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་དེ་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771་4752ཀྱི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རེམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་ཆགས་དོ་པས་ཟེར། དེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་ནི་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ར་སའི་ཁུངས་བཙན་གྱི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་དཀའ་ངལ་ཅིག་གོ་གཞི་བཟུང་སྟེ་གིས་སྦེ་ལས་རིམ་ཅིག་ཕུལ་དོ་ཟེར། ད་དཀའ་ངལ་ཟེརཝ་ད་རང་དང་བསྟུན་ཏེ་སྦེ་གི་དཀའ་ངལ་ཡོད་མི་དེ་ག་ར་གིས་མཁྱེན་ལགས། ཨིན་རུང་ད་རིས་ང་བཅས་ར་གི་རྒྱལ་ཁབ་ནང་དཀའ་ངལ་ཅིག་ ད་འབྲུག་ཟ་ཁང་མཐུན་ཚོགས་ལུ་དཀའ་ངལ་ཅིག་ཐོན་ཏེ་ཡོད་པའི་གི་ལོ་རྒྱུས་ཅིག་དེ་ར་ཐོན་འབདཝ་ད་དཀའ་ངལ་ག་བཟུམ་ཅིག་ཨིན་ན་ཟེར། དེ་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་འདི་ག་ཅི་དྲག་ག་ཟེར་ཏེ་ཐུགས་བཞེད་གནང་མི་ལེ་ཤ་ཡོདཔ་འོང་ཟེར། དེ་གི་དོན་ལུ་ང་ར་གིས་སྐུ་མགྲོན་གཉིས་ནཱ་ཞུ་སྟེ་གི་སྦེ་ཡོད་ཟེར། སྐུ་མགྲོན་ར་འབད་རུང་བཀོད་ཚོགས་ཀྱི་ཁྲི་འཛིན་དང་ཁྲི་འཛིན་འོགམ་གཉིས་ནཱ་ཞུ་སྟེ་གི་སྦེ་ཡོད་ལགས། གཉིས་ཆ་ར་འབྲུག་ཟ་ཁང་མཐུན་ཚོགས་བཀོད་ཚོགས་ཀྱི་ཁྲི་འཛིན་དང་ཁྲི་འཛིན་འོགམ་གཉིས་ཀྱིས་ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། དང་པ་ར་ནཱ་ཁྲི་འཛིན་འབད་བ་ཅིན་ཨོ་རྒྱན་བསྟན་འཛིན་ཟེར་ཞུ་ཡི། ཁྲི་འཛིན་འོགམ་འབད་བ་ཅིན་ཀུན་བཟང་འཕྲིན་ལས། ཨ་ནི་གིས་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་ཐབས་ལམ་ཁག་བདུན་བཏོན་ཏེ་གི་སྦེ་ཏེ་ང་བཅས་ར་སྒེར་སྡེ་ཨིན་པས། དེ་གི་ནང་དོན་ཉིད་ལས་ཟ་ཁང་ཚོགས་པ་ལུ་ལྷན་ཐབས་ཅིག་བྱུང་ཚུགསཔ་ཅིག་ཡོད་པ་ཅིན་ཟེར་དེ་ཅིག་ལག་ལེན་འཐབ་ནི་འགོ་བཙུགས་ཅི་ཟེར། དེ་ལག་ལེན་འཐབ་མི་ལས་བརྟེན་ཏེ་གི་སྦེ་ཟ་ཁང་མཐུན་ཚོགས་ལུ་དེ་གི་ཕན་ཐོགས་ཅིག་ག་དེ་སྦེ་ར་འབྱུང་དོ་ག་ཟེར་མི་ཅིག་ཐུགས་བཞེད་ཅིག་ག་དེ་སྦེ་གནང་ཡི་ག། ཕན་ཐོགས་ཅིག་ག་དེ་སྦེ་བྱུང་ཡི་ག་ཅིག། ཨར་ཨེམ་ཨེ་གིས་ཏེ་ང་བཅས་ལུ་ཏེ་ཡར་ལས་ཕར་གོ་སྐབས་གནང་ཡི་ཟེར་ཞུ་ནི་ཨིན་ལགས། ད་དེ་ནང་ལུ་སེ་ཝེན་མེ་ཞརསི་ཟེར་རུང་ཏེ་ད་ཐབས་ལམ་ཏེ་དེ་ནང་ལུ་ཁག་བདུན་དེ་ཅིག་ཏེ་བཟོ་སྟེ་གཞུང་གིས་དེ་སྦེ་གནང་ཡི་ཟེར་ཞུ་ནི་ཨིན་ལགས། ད་གནང་སྦེ་འབདཝ་ད་ལུ་ཏེ་དེ་ལུ་ང་བཅས་ར་གིས་ཏེ་ད་དེ་ནང་ལུ་ཐབས་ལམ་བཟོ་ནི་གི་དོན་ལུ་ཁ་ཙ་ཁ་ཉིནམ་ཁ་ཉིནམ་ང་བཅས་མར་འོག་ལ་ཁ་སྦེ་ཏེ་ང་བཅས་ར་ཏེ་ང་བཅས་ཀྱི་ཟ་ཁང་གི་ཏེ་སྦྱིན་བདག་འདི་ཚུ་ཏེ་ས་ཆ་ཞལ་འཛོམས་ཚོགས་ཡི་ཟེར་ཞུ་ནི་ཨིན་ལགས། ད་ཚོགས་སྦེ་འབདཝ་ད་ལུ་དེ་ནང་ལུ་ང་བཅས་ཡོདཔ་ཅིག་དུས་ཚོད་བཞི་ལྔ་དེ་ཅིག་ཏེ་དེ་ནང་ལུ་ཚོགས་སྦེ་འབདཝ་ད་ལུ་ཐབས་ལམ་བཏོན་ཡི་ལགས། ང་བཅས་ར་གི་ཁ་ཐུག་ལས་མཐུན་ཚོགས་ཀྱི་ཁ་ཐུག་ལས་ང་བཅས་ཀྱི་ད་ཨིང་སྐད་ནང་ལས་འབད་བ་ཅིན་ཏེ་ཕའི་ནན་ཤཱལ་ཨེགསི་པརཊ་ཟེར་སླབ་མས་ལགས། མཁས་ཤོས་ཅིག་ང་བཅས་དངུལ་རྩིས་ཀྱི་མཁས་ཤོས་ཅིག་ཏེ་ང་བཅས་ཀྱིས་ཏེ་ཁོ་འབོ་ཞིནམ་སྦེ་ཏེ་དེ་ལས་ད་ནཱ་ལས་ཕར་ང་བཅས་ར་གཞུང་གིས་གོ་སྐབས་གནང་མི་གི་ཏེ་ད་ཐབས་ལམ་བདུན་པ་བདུན་འདུག་པ་ལགས། ཨ་ནི་བདུན་འདི་ག་དེ་སྦེ་འབད་ན་ཏེ་ང་བཅས་ཀྱིས་ཏེ་ཐབས་ལམ་ཅིག་བཏོན་ཡི་ཟེར་ཞུ་ནི་ཨིན་ལགས། ད་བཏོན་སྦེ་འབདཝ་ད་ལུ་ཏེ་དེ་ནང་ག་དེ་སྦེ་རྐྱབ་རུང་ཏེ་ད་ང་བཅས་ར་ཆ་ཁྱབ་མི་ནང་ཏེ་མགུ་རེ་རེ་ར་ཏེ་ག་དེ་སྦེ་རྐྱབ་རུང་ཏེ་དེ་ནང་ལུ་ཏེ་ཐབས་ལམ་ལེགས་ཤོམ་ཅིག་ཏེ་དེ་ནང་ལུ་ཐོན་མ་ཚུགས་ཟེར་ཞུ་ནི་ཨིན་ལགས། ད་ཐོན་མ་ཚུགས་མི་འདི་ག་དེ་སྨོ་ཟེར་བ་ཅིན་ཏེ་ད་རེས་ངོ་མ་འདི་ར་ཏེ་དཀའ་ངལ་ངོ་མ་འདི་ར་ཏེ་ང་བཅས་ར་མགྱོནམ་མེད་པ་ལས་བརྟེན་ཏེ་གིས་སྦེ་ཏེ་ད་མགྱོནམ་ཟེརཝ་ད་ལུ་ང་བཅས་ཀྱི་ད་ཆ་རོགས་ཡར་ལུ་གིས་གསུངམ་མས། ང་བཅས་ལུ་ཀེཤ་ཕོ་ལོ་མེད་ཟེར་ལགས། ཨིང་སྐད་ནང་ལས་འབད་བ་ཅིན་ཀེཤ་ཕོ་ལོ། དེ་ནང་ལུ་ཏི་རུ་ཏེ་དེ་ནང་འོང་ཁུངས་མེད་པ་ལས་བརྟེན་ཏེ་སྦེ་ཏེ་ག་དེ་སྦེ་སྤྲོད་ནི་སྨོ་ཟེར་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་ང་བཅས་ཀྱི་གཞུང་གིས་གནང་མི་གི་ཐབས་ལམ་བདུན་པ་འདི་ག་དེམ་ཅིག་ང་བཅས་ཀྱིས་རྩ་འགེངས་ཕར་དང་ཚུར་རྩིས་ཡར་དང་མར་བསྡོམས་ཏེ་ག་དེ་སྦེ་བལྟ་རུང་ཏེ་དེ་ནང་ལུ་ཐབས་ལམ་ཅིག་ཐོན་མ་ཚུགས་ཟེར་ཞུ་ནི་ཨིན་ལགས། ད་ཅིག་ཐོན་ཚུགས་ར་ཟེར་རུང་ཏེ་དེ་ག་ཅི་ཐོན་ཡི་ཟེར་བ་ཅིན་ཏེ་ད་ང་བཅས་ར་གི་མཉམ་རོགས་འདི་ཚུ་གིས་རུང་ད་མཁས་ཤོས་འདུག་ལགས། དེ་ནང་ལུ་ཏེ་ཁོང་མཁས་ཤོས་དག་པ་ཅིག་འདུག། ཧེ་མ་ལས་རུང་བེངཀ་ནང་ཕྱག་ལཱ་གནང་ཨ་ནི་འབད་མི་ཁོང་མཁས་ཤོས་དག་པ་ཅིག་འདུག། ཁོང་གིས་ཏེ་ག་ཅི་གསུངམ་སྨོ་ཟེར་བ་ཅིན་ད་དེ་ནང་ལུ་ཐབས་ལམ་འདི་ག་ཅི་མིན་ནུག། ང་བཅས་ལུ་ཀེཤ་ཕོ་ལོ་མེད་པ་ལས་བརྟེན་ཞིནམ་སྦེ་ཏེ་ང་བཅས་ཀྱིས་ད་དེ་ནང་ལུ་སྤྱི་འོག་གིས་འབད་ཐངས་མིན་ནུག་ཟེར་ལགས། འབད་ཐབས་མིན་ནུག་ཟེར་དེ་སྦེ་གསུངམ་མས་ལགས། ད་གཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ད་ང་བཅས་ར་དེ་ནང་ལུ་རུང་མོ་ར་ཊོ་རི་ཡམ་ཟེར་འདུག་པ་ལགས། ད་དེ་ནང་ལུ་ཕར་ཕུད་རྐྱབ་ནི་གི་ལོ་གཉིས་ཕར་ཕུད་རྐྱབ་ཨིན་ཊ་རེསཊ་རྐྱངམ་ཅིག་ཏེ་ང་བཅས་སྐྱེད་རྐྱངམ་ཅིག་བཏབ་ནི་གི་ཏེ་ཨ་ནི་ཅིག་འདུག་ཟེར་ཞུ་ནི་ཨིན་ལགས། ཐབས་ལམ་ཅིག། ཨ་ནི་འབདཝ་ད་ཏེ་ད་མཉམ་རོགས་མང་ཤོས་ཅིག་གིས་ར་ཏེ་ད་མ་པ་ལས་ར་ཐབས་མིན་ནུག། ང་བཅས་ལུ་མགྱོནམ་མིན་ནུག། ཀེཤ་ཕོ་ལོ་མིན་ནུག། ཨ་ནི་མེད་ཞིནམ་ལས་ཏེ་ང་བཅས་ཐབས་ར་མིན་ནུག། ད་དེ་བ་འདི་ལོ་གཉིས་ཕར་ད་ཕུད་བཞག། དེ་གུ་ཏེ་ད་མ་ང་བཅས་ར་གི་ཏེ་དེ་ནང་ལུ་སྐྱེད་འདི་སྤྲོད་སྦེ་ཏེ་སྐྱེད་འདི་ཏེ་མ་པ་ང་བཅས་ར་གི་གཞུང་ལུ་ཕུལ་བ་བཟུམ་སྦེ་ཏེ་ང་བཅས་ར་གི་ESP ནང་ལས་དཔལ་འབྱོར་ལྷན་ཐབས་ཀྱི་མ་དངུལ་ལས་རིམ་ཟེར་རུང་འདྲ་མ་དངུལ་ESP ནང་ལས་ཏེ་དེ་ནང་ལས་རྒྱབ་སྐྱོར་ཅིག་ཐོབ་ཚུགས་པ་ཅིན་ཟེར་ཏེ་དེ་ནང་ལུ་ང་བཅས་ལུ་སྐྱེད་བཏབ་ནི་གི་དོན་ལུ་བརྒྱ་ཆ་ལས་50་དེ་ཅིག་ཐོབ་ཚུགས་པ་ཅིན་ཏེ་ཨ་ནི་ལོ་གཉིས་ཕར་ཕུད་རྐྱབ། དེ་གུ་སྐྱེད་འདི་ཏེ་ནེམ་ག་ཅི་ལོ་ད་སྐྱེད་འདི་བརྒྱ་ཆ་50་འདི་ཏེ་ད་གཞུང་གིས་སྦེ་ཏེ་ཆ་རོགས་ཅིག་འབད་ཏེ་བརྒྱ་ཆ་50་ཧང་འགྱོ་འདི་ཏེ་ང་བཅས་ར་སྦྱིན་བདག་འདི་ཚུ་གིས་བཏབ་སྦེ་ཨ་ནི་ཅིག་ཐབས་ལམ་ཅིག་མཐོང་ཡི་ཟེར་ཨ་ནི་སྦེ་བསྟུན་གྲོས་འབད་ཡི་ཟེར་ཞུ་ནི། ལགས། ད་ནཱ་བུ་ཞལ་འཛོམས་གནང་སྟེ་གིས་སྦེ་ནཱ་ཁྲི་འཛིན་གོང་འོག་གཉིས་ཀྱིས་གཙོས་པའི་གི་འཐུས་མི་ཚུ་ག་ར་འཛོམས་ཏེ་གིས་སྦེ་ཞལ་འཛོམས་གནང་མི་གི་བཅུད་ག་ཅི་ཐོན་ཡི་ག་ང་གོ་སྐབས་ད་མ་ཞུ་གེ་ཟེར་རྒྱས་ཤིང་རྒྱས་པ་སྦེ། ད་ལྟོ་གི་ནང་ཅིག་ད་མགྱོནམ་འོང་མ་བཏུབ་པས་ཟེར་ལོ་རྒྱུས་ཅིག་འདི་འདི་ར་ཨིན་པས་ཟེར། མགྱོནམ་མེདཔ་ལས་བརྟེན་ཏེ་གིས་སྦེ་ང་བཅས་ལག་པར་ཏི་རུ་ལག་ལེན་ཆེམ་ཆེམ་ཡོདཔ་ད་ལུ་ཕར་བཏབ་ནི་འདི་ལས་བརྟེན་ཏེ་གིས་སྦེ་ཆདཔ་མས་ཟེརཝ་ད། ད་མགྱོནམ་འདི་2023་ལས་ཆད་པ་ཅིན་2024་ནང་དྲག་པས། ཏེ་ང་བཅས་སྙན་ཞུ་ཚུ་དེ་སྦེ་མཇལ་དོ་ཟེར། ད་2024་ལས་ཆད་པ་ཅིན་ད་རེས་25་ནང་འདི་དེ་བ་ཡང་དྲག་སྦེ་འོང་དོ་ཟེར་གྱི་སྙན་ཞུ་འདི་ཚུ་དེ་སྦེ་མཇལཝ་ད་ལུ། ཏེ་ལོགས་ཅིག་ཁ་ལས་ནཱ་ཟ་ཁང་ནང་ལུ་ཕྱག་ལཱ་གནང་མི་ཟ་ཁང་གི་ཇོ་བདག་ཟ་ཁང་གི་འཛིན་སྐྱོང་གི་ཁ་ཐུག་ལས་ཨ་ནི་བཟུམ་མའི་གི་མགྱོནམ་མེདཔ་ད་ག་ཏེ་ཅིག་ཡང་ཅིན་ཟ་ཁང་ར་གྱངས་ཁ་མང་སྟེ་གིས་སྦེ་ཡར་སོཔ་ཨིན་ན། ཡང་ཅིན་མགྱོནམ་འོང་མི་ཚུ་གི་ཁ་ཐུག་ལས་ར་ད་ལྟོ་དཀའ་ངལ་ཐོན་ཏེ་ཡོད་མི་གི་ཟ་ཁང་ཚུ་ལུ་གདམ་ཁ་མ་གནངམ་ཨིན་ན་ཟེར། ཡང་ཅིན་ག་ཏེ་ཅིག་ཐང་ཐད་ཤོར་དོ་ག་ཟེར་མི་ཅིག་ག་ཅི་གསུང་ནི་ཡོད་ག་ཟེར། ད་ང་ར་གིས་ཨ་ཙི་ཅིག་མནོ་བསམ་ཅིག་བཏང་ད་འབདཝ་ད་ལུ་ད་རེས་ནངས་པ་ང་བཅས་ག་དེ་སྦེ་གོཝ་མས་ཟེར་བ་ཅིན་ཏེ་ཧོ་ཊེལ་འདི་ཚུ་འདི་ཏེ་ཟ་ཁང་འདི་ཚུ་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཟེར། ཁྱེད་འདི་ལེགས་ཤོམ་འགྱོ་དོ་བ་ཏེ་པ་སྤུས་དག་ཡར་སོ་ཡི་ཟེར། ད་ཨ་ནི་གནས་ཚུལ་ཅིག་ག་ཏེ་ལས་ཐོབ་སྟེ་གི་སྦེ་དར་ཁྱབ་འགྱོ་ཡི་ན་ཟེར་དེ་གི་དོགས་པ་ཅིག། ཏེ་ད་ང་བཅས་HRB གི་ཁ་ཐུག་ནང་འོང་སྟེ་གི་སྦེ་གནས་ཚུལ་བསྡུ་བར་ག་གིས་མ་འོང་ལགས། ཏེ་ད་གནས་ཚུལ་རེ་མཇལ་ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ཟ་ཁང་ཚུ་ལེགས་ཤོམ་འགྱོ་དོ་ཟེར། ཏེ་ང་བཅས་དང་ཆ་མར་ཞལ་འཛོམས་ཅིག་ཚོགས་འབདཝ་སྒང་ཏེ་ང་བཅས་མར་ད་MP ཁོང་གིས་མར་ལུ་ཡང་ཚོགས་འབདཝ་སྒང་དེ་ནང་ཏེ་ཟ་ཁང་ལུ་ལེགས་ཤོམ་འགྱོ་བའི་གི་ལོ་རྒྱུས་ཨིན་པས། ལགས། སོ་ཨ་ནི་བཟུམ་ཚུ་གོ་འབདཝ་ད་ལུ་ཏེ་ང་བཅས་ར་གིས་ཞུ་ཡི་ལགས། ཏེ་ད་གྲའུནཌ་རི་སརཆ་འདི་ལེགས་ཤོམ་ཅིག་མ་མཛད་པས། ཏེ་གནད་དོན་འདི་ཚུ་ག་ཏེ་ལས་ར་ཏེ་མི་རེ་རེ་གཉིས་གཉིས་ལས་ཏེ་ང་བཅས་དང་འབྲེལ་བ་མ་འཐབ་པའི་སྒང་ལས་ཏེ་གནས་ཚུལ་འདི་ཚུ་ཡང་ཏེ་ཕྱི་འགྱུར་སྦེ་ཐོན་འབདཝ་སྒང་ལས་ཏེ་གཞུང་གིས་ད་མ་ཏེ་ང་བཅས་ལེགས་ཤོམ་འགྱོ་དོ་བཟུམ་ཚོར་ནི་མས་པ་ལགས། ད་གཙོ་བོ་ར་ད་ལྟོ་ནཱ་ད་ཅི་ནཱ་ཞུ་དོ་བཟུམ་སྦེ་ང་བཅས་ནཱ་དཀའ་ངལ་སྦོམ་ཤོས་འདི་ར་ད་ལྟོ་ད་སྐྱིན་འགྲུལ་གྱི་དཀའ་ངལ་གཞན་མི་དཀའ་ངལ་ག་ར་ཐོན་དགོ་པའི་གནད་དོན་སྦོམ་ཤོས་འདི་ར་མགུ་ལངམ་སྦེ་མེདཔ་ལས་བརྟེན་ཏེ་ཨིན་ལགས། མགུ་ལངམ་སྦེ་ར་ཡོད་ད་པ་ཅིན་ཏེ་འདི་ཚུ་གི་དཀའ་ངལ་འདི་ཐོན་ར་མི་ཐོན་ཟེར་ཞུ་ནི་སྦེ། ཏེ་སྐྱིན་འགྲུལ་འདི་ཚུ་སྟབས་ཅིག་ར་འབག་འོང་མགུ་འོང་དོ་པ་ཏེ་ལགས། ད་ད་རེས་ཀྱི་གནས་སྟངས་ནང་ཡོདཔ་ད་ནཱ་གིས་གསུངས་དོ་བཟུམ་སྦེ་ད་ཧོ་ཊེལ་ང་བཅས་ཟ་ཁང་གི་གྱངས་ཁ་ཡང་མང་པས་ལགས། མང་མི་ནང་ལས་ང་བཅས་ཕྱག་ལཱ་མཛད་དགོ་པའི་ལེ་ཤ་འདུག། རུང་སར་ཊི་ཕའིཌ་ཟེར་སླབ་ཨིན་ལགས། རུང་ལག་ཁྱེར་ཡོད་མི་གིས་ཏེ་མགུ་ལོངས་སྤྱོད་དེ་གི་སྦེ་བདའ་མི་ལ་ལུ་མེད་མི་གིས་བདའ་སྟེ་འདུག། ད་རེས་ཏེ་དེ་ཚུ་ནང་ཡང་ཕྱག་ལཱ་མཛད་དགོཔ་ལེ་ཤ་འདུག་ཟེར་ང་བཅས་ཏེ་ད་མར་བརྟག་བཤེར་ལས་སྡེ་ནང་ལུ་ཡང་ཏེ་དགོངས་སྐོར་ཞུ་སྦེ་ཏེ་དེ་ཚུ་ཡང་ཡོད་ལགས། ད་ང་བཅས་ཀྱིས་ད་མགུ་ད་ལྟོ་གནམ་མེད་ས་མེད་འོང་མ་ཚུགས་མི་འདི་ཏེ་ང་ར་གིས་ད་ཡོདཔ་ཅིག་ལོ་18 19 གི་ཉམས་མྱོང་ལུ་བལྟ་སྟེ་འབད་བ་ཅིན་ཏེ་ད་མགུ་ཅིག་མ་འོང་མི་འདི་གཅིག་འདི་མགུ་གིས་ག་ཅི་སླབ་མས་ཟེར་བ་ཅིན་SDF ཟེར་ར་ཡོན་ཏན་གོང་འཕེལ་གྱི་འཐུས་ཨིན་པས་ལགས། ཏེ་དེ་ནང་ལུ་ད་མ་པ་ང་བཅས་ར་གཞུང་ལུ་ཏེ་SDF མར་ཕབ་གནང་ཟེར་ཞུ་ནི་མེད་ལགས། ད་ང་བཅས་ཀྱི་ཁ་ཐུག་ལས་ང་བཅས་གསོལཝ་ག་ཅི་བཏབ་དོ་ཟེར་བ་ཅིན་SDF ནང་ལུ་ཡོན་ཏན་གོང་འཕེལ་གྱི་འཐུས་ནང་ལུ་ཏེ་ང་བཅས་ར་ཌུ་རེ་ཤཱན་ཌིསི་ཀའུནཊ་ཟེར་ཏེ་པེགསི་ཌིསི་ཀའུནཊ་ཟེར་ཨ་ནི་བཟུམ་ཅིག་ནང་ལུ་ཏེ་གཟིགས་བཀའ་དྲིན་བསྐྱང་གནང་ཟེར། ད་ང་བཅས་ར་གཞུང་གི་དམིགས་ཡུལ་འདི་ཏེ་ཕར་ཤར་ཕྱོགས་ཁ་ཐུག་ལུང་ཕྱོགས་ལུ་ཏེ་ང་བཅས་ར་བརྟག་བཤེར་གྱི་ཡར་རྒྱས་གཏང་ནི་གི་འཆར་གཞི་ལེ་ཤ་ར་འདུག་ལགས། དེ་ཚུ་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་ཡོན་ཏན་གོང་འཕེལ་གྱི་འཐུས་འདི་ཌུ་རེ་ཤཱན་ཌིསི་ཀའུནཊ་འདི་ཨ་ཙི་ཅིག་འདི་ནང་ལུ་གཟིགས་ཐབས་ཅིག་ཡོད་པ་ཅིན་མགུ་ནང་ལས་ཕར་དཔེ་འདི་ཕར་ལས་ཕར་ལྷོད་འོང་ཟེར་ཞུ་ནི་སྦེ། ད་ལྟོ་གཟིགསཔ་འདྲཝ་ཅིག་འབད་བ་ཅིན་ང་བཅས་ཀྱི་གོལ་ཌེན་ཊི་རའི་ཨེང་གཱལ་ཟེར་སླབ་མས་ལགས། ད་གོལ་ཌེན་ཊི་རའི་ཨེང་གཱལ་ཟེར་ནི་སྤ་རོ་ཐིམ་ཕུག་སྤུ་ན་ཁ་ར་རྫོགས་ནི་འོང་མས་ལགས་མགུ་གིས། ད་ནཱ་ལས་ཕར་འགྱོ་གེ་ས་ཉིནམ་གཅིག་གཉིས་བསྐྱལ་སྦེ་SDF ཡོད་ནི་འདི་གིས་ཏེ་འགྱོ་ནི་ལུ་ཏེ་ཁོང་མགུ་ཁོང་ར་གིས་ར་སླབ་སྟེ་མཐོངམ་ད་ལུ་ཏེ་ང་བཅས་ཀྱིས་ཞུ་བ་ཅིག་འདི་ག་ཅི་ཕུལ་ཟེར་བ་ཅིན་ནམ་ར་ཞལ་འཛོམས་ཚོགས་ཏེ་འབད་རུང་ཞུ་བ་ཅིག་འདི་ཏེ་ཡོན་ཏན་གོང་འཕེལ་གྱི་འཐུས་འདི་ཏེ་ཨ་ཙི་ཅིག་ཏེ་ཕབ་གནང་ཟེར་ང་བཅས་རྩ་ལས་ར་ཞུཝ་མེན། ང་བཅས་གཞུང་གི་དོན་ལས་གནམ་མེད་ས་མེད་ལེགས་ཤོམ་མས་ལགས། དེ་འབདཝ་ད་ལུ་ང་བཅས་ཀྱིས་འགྱུར་བ་ཅིག་འདི་གུ་ད་ཨིང་སྐད་ནང་འབད་བ་ཅིན་ཕའིན་ཊུ་ནིང་ཅིག་ཌུ་རེ་ཤཱན་པེགསི་ནང་ལུ་ཨ་ཙི་ཅིག་དེ་ནང་ཕྱག་ལཱ་ཅིག་མཛད་གནང་པ་ཅིན་ཟེར་མི་འདི་ང་བཅས་ཞུ་བ་ཕུལ་ཕུལ་ས་ཨིན་ཟེར་ཞུ་ནི་སྦེ་ལགས། ཏེ་ཨ་ནི་གིས་ཁེ་ཕན་སྦོམ་ར་ཐོན་འོང་ལགས། ལགས་སོ། བཀའ་དྲིན་ཆེ། ད་ལྟོ་ནཱ་ཁྲི་འཛིན་འོགམ་གྱི་འཕྲོ་མཐུད་དེ་གིས་སྦེ་ང་ནཱ་ཁྲི་འཛིན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ལྟ་བཤལ་ནང་ལུ་ང་བཅས་ར་ནད་ཡམས་མ་ཐོན་པའི་གི་ཧེ་མ་གནམ་མེད་ས་མེད་བརྗེད་ཁ་ཤོར་མི་ཆེམ་ཅིག་མས་ལགས། ལོག་ཤུལ་ལས་ནད་ཡམས་ཀོ་བིཌ་ཅིག་ཐོན། དེ་གིས་བྱེམ་ཕོག་ཅི་ས་གིན་དེ་གི་ཤུལ་ལས་སྐྱིན་འགྲུལ་དང་སྐྱིན་འགྲུལ་བཏབ་ནི་གི་ལོ་རྒྱུས་ཚུ་ཐེམ་ཐེ་ཁ་ལས་ཕར་ཐོན་འབདཝ་ད་ལོག་ཅིག་ཁར་མགུ་ར་ཐོནམ་མས་ཟེར། ད་དེ་སྦེ་འགྱོ་འབདཝ་ད་ལུ་ལོ་རྒྱུས་ཅིག་ག་ཅི་ཐོན་ཡི་ཟེར་བ་ཅིན་ང་བཅས་ར་གི་རྒྱལ་ཁབ་ནང་ལྟ་བཤལ་གྱི་སྲིད་བྱུས་ར་བརྟན་ཏོག་ཏོ་མིན་འདུག་ཟེར། ད་ལྟོ་ད་རུང་ཡང་ནཱ་བུ་གིས་ཞུ་བ་ཅིག་འདི་ད་འདི་ནང་ལུ་དུས་ཚོད་དང་འཁྲིལ་ཏེ་གིས་སྦེ་གནས་སྟངས་དང་འཁྲིལ་ཏེ་གིས་སྦེ་ང་བཅས་ར་ཡུན་བརྟན་གོང་འཕེལ་གྱི་འཐུས་འདི་ཡར་སེང་མར་ཕབ་ཅིག་མཛད་ཚུགསཔ་ཅིག་གི་ས་གོ་ཅིག་གཟིགས་ཚུགས་པ་ཅིན་ཟེར། དེ་སྦེ་མཛད་ད་པ་ཅིན་ད་རུང་ཧེང་སྐལ་མགུ་འོང་ནི་ལུ་ཐོ་མི་ཕོག་ག་ཟེར། སྲིད་བྱུས་འདི་ད་རུང་ཡང་དཀྲོག་ཨ་ནི་དུམ་གྲ་ཅིག་དཀྲོག་དགོ་ནི་མས་པ་ལགས། དེ་ཅིག་ཐུགས་བཞེད་ག་དེ་སྦེ་གནང་ཡི་ཟེར། ལགས། སློབ་དཔོན་ཕུན་ཚོགས་བཀའ་དྲིན་ཆེ་ལགས། ཏེ་མ་པ་ད་ང་བཅས་ར་ནཱ་ལས་ཕར་ད་ནད་ཡམས་ཀྱི་མཇུག་ལས་ང་བཅས་ཀྱི་ནཱ་ཏེ་འབྲུག་རྒྱལ་ཁབ་ཀྱི་ང་བཅས་ར་གི་སྲིད་བྱུས་དང་ལམ་ལུགས་འདི་ཚུ་ཧ་ལམ་ཅིག་གསརཔ་གསར་ཨིན་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལྟ་བཤལ་གྱི་སེཀ་ཊར་ནང་ལགས། ད་དེ་ནང་ལུ་དང་པ་ར་ག་ཅི་འོང་ཟེར་བ་ཅིན་ངེ་གི་མཉམ་རོགས་ཀྱིས་ནཱ་ཞུ་དོ་བཟུམ་སྦེ་ཏེ་དང་པ་ར་འདི་ག་ཅི་ཟེར་བ་ཅིན་ང་བཅས་ཀྱི་SDF འདི་ལགས། དུས་ཡུན་གྱི་ཏེ་གོང་འཕེལ་གྱི་ཨ་ནི་ཕི་འདི་ལགས། ང་བཅས་ཀྱི་འཐུས་འདི་ལགས། ད་ཨ་ནི་འདི་ཏེ་དང་པ་ར་ཏེ་འདི་འགོ་བཙུགས་ད་ཡི་ས་དེའི་ཤུལ་ལས་དེ་ལས་ང་བཅས་ར་གི་འདི་དང་འདྲ་འདྲཝ་གི་ཏེ་འདི་ཨ་ཙི་ཅིག་མང་སུ་ཅིག་མས་མནོ་སོང་པ་ཨིན། དེ་ལས་ང་བཅས་ར་གི་ནཱ་མོ་ནུ་མེནཊ་ཕི་ཟེར་ལགས། ང་བཅས་ཧ་ག་དགོན་སྡེ་ག་ཏེ་མཇལ་བར་འགྱོ་རུང་ཏེ་དེ་ནང་ལུ་ཏི་རུ་500ཨིན་ལོ་ཏི་རུ་1000ཨིན་ལོ་ཟེར་ག་ལས་ཏེ་མི་འདི་ཚུ་རྣམ་རྟོག་ལང་མི་ཏེ་ཡ་ལོ་འདི་ཨ་ནི་གིས་སྦེ་བྱེམ་ཕོགཔ་མས་ཟེར་ཞུ་ནི་ཨིན་ལགས། དེ་ལས་དེ་དང་བསྟུན་སྦེ་དེ་ལས་ང་བཅས་ར་གི་ནཱ་འབྲུག་རྒྱལ་ཁབ་ནང་ད་གནམ་གྲུ་ཟེར་རུང་གཉིས་ཡོད་མི་ཏེ་བྷུ་ཊཱན་ཨེར་ལའིན་དང་ཏེ་འབྲུག་ཨེར། ཏེ་དེ་གཉིས་ཀྱི་ཏེ་ང་བཅས་ར་གི་གླ་འདི་ཚུ་ཡང་ཏེ་གནམ་མེད་ས་མེད་ཏེ་སྦོམ་ཨིནམ་ལས་བརྟེན་ཏེ་ཕར་ཏེ་ཡ་ལོ་གིས་སླབ་མས་ལགས། ད་ང་བཅས་མར་རྒྱ་གར་དང་ཏེ་ཁ་ཙ་བཟུམ་ཅིག་འབད་བ་ཅིན་ང་བཅས་ར་ཕར་ཏེ་སྡེ་ཚན་ཅིག་ཏེ་དུ་བའི་དང་ཀུ་ཝེཊ་ལུ་ལྷོད་ཅི་ལགས། ང་བཅས་ཀྱིས་ཕར་ལས་ཕར་ཏེ་མར་ཀེ་ཊིང་འབད་བར་ལྷོད་ཅི་ཟེར་ཞུ་ནི། ཏེ་སླབ་མས་ལགས། ཏེ་ཁྱེད་འབྲུག་རྒྱལ་ཁབ་ནང་མ་ཏེ་ཁྱེད་གནམ་གྲུ་གི་གླ་གནམ་མེད་ས་མེད་ཏེ་མཐོ་དྲགས་མས། ཏེ་ག་དེ་སྦེ་སྨོ་ཟེར་ཨ་ནི་བཟུམ་དྲི་བ་ཡང་བཀོདཔ་མས་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ཏེ་གཅིག་འདི་ང་བཅས་ར་SDFགི་གཅིག། དེ་ལས་གཅིག་ང་བཅས་ར་གནམ་གྲུ་གི་གླ་གི་གཉིས། གསུམ་པ་འདི་ང་བཅས་ར་གི་ནཱ་གི་ཏེ་རྫོང་དང་ཏེ་ཧ་ག་དགོན་སྡེ་འདི་ཚུ་མཇལཝ་ད་གི་ཏེ་ཁྲལ་འདི་ཏེ་མངམ་ལས་བརྟེན་ཏེ་ངོ་མ་འདི་ར་ཏེ་ཨ་ནི་མེན་ན་ཟེར་མནོཝ་མས་ལགས། ད་ཨ་ནི་ཅིག་ང་བཅས་ར་འབྲུག་རྒྱལ་ཁབ་ཀྱི་ཏེ་ང་བཅས་ར་ད་རེས་ཏེ་ཨ་ཙི་ཙི་བསྒྱུར་བཅོས་ཅིག་གནང་ཚུགས་པ་ཅིན་ཏེ་མི་འདི་མོ་མ་འདི་མི་སྡོད་མནོཝ་མས་ལགས། ད་ཅི་ནཱ་མཉམ་རོགས་ཀྱིས་ཞུ་དོ་བཟུམ་སྦེ་ཏེ་མི་འདི་འོངམ་མས། འོང་རུང་ཏེ་ཡར་ལུ་འདི་ག་ཏེ་འགྱོ་ནི་མི་ཤེས་པས་ལགས། ད་ང་བཅས་ཀྱི་ནཱ་ཟ་ཁང་འདི་ཚུ་ནང་ག་སྡོད་དོ་ག་ང་བཅས་ར་གི་དབྱེ་རིམ་གསུམ་པ་ནང་སྡོད་ག་བཞི་པ་ནང་སྡོད་ག་ལྔ་པ་ནང་སྡོད་ག་དེ་ཕྱེ་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་མགྱོནམ་འོང་མི་ཚུ། མགྱོནམ་འོང་མི་འདི་ཚུ་ལགས། ཏེ་ཨ་ནི་འབདཝ་ད་ལུ་ཏེ་མགྱོནམ་འདི་འོང་ཡི་ཟེར་ང་བཅས་ལུ་གྱངས་ཁ་འདི་སླབ་མས་ལགས། ཏེ་ད་གྱངས་ཁ་འདི་ཐོབ་མས། མི་ཨམ་ཅིག་མི་100000ཐོན་ཡི་ལོ། 100000་དང་500ཐོན་ཡི་ལོ་ཟེར་ལགས། ད་ཨ་ནི་འབདཝ་ད་ཡར་ལུ་འདི་ཏེ་ང་བཅས་ར་ད་ཅི་མ་ང་བཅས་ཀྱིས་ཞལ་འཛོམས་ཅིག་ཚོགས་འབདཝ་ད་ལུ་ང་བཅས་རའི་ནཱ་སྲིད་བྱུས་དང་ལམ་ལུགས་གུ་བཀལ་བ་ཅིན་འདི་ཏེ་གཅིག་འདི་ཁ་ཐུག་ལས་འདི་འཐུས་ཤོར་དོ་མེན་ན་ཟེར་མནོཝ་མས་ལགས། ད་འཐུས་འདི་ག་དེ་སྨོ་ཟེར་བ་ཅིན་ང་བཅས་ར་Airbnbཟེར་འདུག་པ་ལགས། ཨེར་བི་ཨེན་བི་འདི་ག་ཅི་འདུག་ཟེར་བ་ཅིན་ད་དཔྱེ་མ་ཤེས་པ་ཅིན་ཁྲེ་ཁྲེ་མགྱོནམ་ཁལ་ལྷགཔ་སྦེ་ལགས། ཁྲེ་ཁྲེ་མགྱོནམ་ཁལ་ལྷགཔ་སྦེ་རང་གི་ཁྱིམ་ནང་བཞགཔ་མས་ལགས། ད་ས་གོ་གི་མིང་འདི་སྟོན་དགོཔ་མེད་དེ་ཏེ་ང་བཅས་ལུ་ཏེ་ཞུ་ལོ་འབད་མི་ཐོནམ་མས། ཏེ་ཨ་ནི་འབདཝ་ད་མགྱོནམ་ཁལ་ལྷགཔ་སྦེ་ཏེ་ལགས་ཨ་ནི་ཚུ་ནང་བཞག་སྦེ་གི་ལས་འདི་ཚུ་གི་ཁྲལ་བཏབ་ནི་མེད། ཏེ་དེ་ལས་ང་བཅས་ར་དེ་ལས་དོ་རུང་གཞན་ཁར་ལུ་ཕར་ཏེ་གནམ་མེད་ས་མེད་མགྱོནམ་འདི་ཚུ་ཕར་དང་ཚུར་སྤེལ་སྦེ་འགྱོ་གི་ལས་ཏེ་མང་ཤོས་ཅིག་ར་ཏེ་ཁྲལ་བཏབ་ནི་མེད་པས། ཨ་ནི་འབད་གི་ལས་ཏེ་ད་ཅི་ནཱ་མཉམ་རོགས་ཀྱིས་ཏེ་ནཱ་ཞུ་དོ་བཟུམ་སྦེ་མགྱོནམ་འདི་འོངམ་མས། དེ་འབདཝ་ད་འོང་ས་སྡོད་ས་འདི་ག་ཏེ་ཨིན་ན་མི་ཤེས་པས་ཟེར། ཏེ་ཨ་ནི་སྦེ་ཨ་ནི་དཀའ་ངལ་ཅིག་མེན་ན་ཟེར་མནོཝ་མས་ལགས། སྲིད་བྱུས་ཀྱི་ཁ་ཐུག་ལས། སྲིད་བྱུས་ཀྱི་ཁ་ཐུག་ལས་ཨ་ནི་ཅིག། ཏེ་གཅིག་འདི་ད་ལྟོ་གོ་སྐབས་ཐོབ་འབདཝ་ད་ཞུ་དགོ་པས་ལགས། ཏེ་ང་བཅས་ར་གནམ་ལོ་2012་དང་15གི་སྐབས་ལུ་ང་བཅས་ར་གཞུང་གིས་ཏེ་ང་གི་གཞུང་གིས་ཏེ་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཞིནམ་ལས་ཡ་ད་འབདན་ཁྱེད་ཆ་ཁྱབ་ཟ་ཁང་བཙུགས་སྨ་རེ། སྡོད་ཁང་བཙུགས་ཤིག། སྒྲིང་སྒྲིང་སྦེ་བཙུགས་ཤིག། ང་བཅས་གཞུང་གི་ཁ་ཐུག་ལས་ཁྱེད་ལུ་ཕི་ཟི་ཀཱལ་ཨིན་སེན་ཊིབསི་ཡོད་ཟེར། ཕར་ལས་ཅ་ལ་འདི་ཚུ་འབག་འོང་པ་ཅིན་ཁྲལ་འདི་ཚུ་བཏབ་མ་དགོཔ་སྦེ་ཡོད་ཟེར། ཨ་ནི་བཟུམ་སྦེ་ཨ་ནི་སྐབས་ལུ་2012་དང་15གི་སྐབས་ལུ་ཡོདཔ་ཅིག་ཟ་ཁང་དང་སྡོད་ཁང་འདི་ཚུ་འདི་ང་ད་སི་ཊར་ཧོ་ཊེལ་ཟེར་སླབ་མས། འདི་ཚུ་100སྦེ་ཏེ་རྐྱབ་ད་ནུག་ཟེར་ཞུ་ནི་ལགས། ད་ད་རེས་ཀྱི་རྐྱབ་མི་ད་རེས་ཏེ་ད་འཐུས་ཤོར་མི་འདི་ཚུ་ཨ་ནི་ཆ་ཁྱབ་མས་ཟེར་ཞུ་ནི་ལགས། ཨ་ནི་འབདཝ་ད་གཞུང་གི་ཁ་ཐུག་ལས་ད་ཨ་ནི་ཚུ་མ་པ་ལས་སྲིད་བྱུས་བརྟན་ཏོག་ཏོ། ཏེ་ད་ཨ་ནི་ཅིག་ལེགས་ཤོམ་སྦེ་ར་གཟིགས་དགོཔ་འདུག་ཟེར་མནོཝ་མས་ལགས། ལགས། ང་འཕྲོ་མཐུད་དེ་གི་སྦེ་ར་ནཱ་ལུ་ཞུ་དགོ་ནི་མས་ཟེར། ད་ནཱ་བུ་ལུ་དཀའ་ངལ་ལས་ཐོན་ཏེ་ང་བཅས་ཀྱིས་ད་དེ་འབད་རུང་དཀའ་ངལ་དང་བསྟུན་ཏེ་གི་སྦེ་ཏེ་གདོང་ལེན་འབད་ནི་གི་ཐབས་ཤེས་ནཱ་འབྲུག་ཟ་ཁང་མཐུན་ཚོགས་ཀྱི་བཀོད་ཚོགས་ཀྱིས་གཙོས་ཏེ་གི་སྦེ་ཐབས་ཤེས་གནས་སྐབས་ལེ་ཤ་བཏོན་འབདཝ་ད་ལུ་ད་དེ་ཚེ་གཅིག་ཁར་ཞལ་འཛོམས་ཅིག་ཚོགས་འབདཝ་ད་ཐབས་ཤེས་གསུམ་སྦེ་ང་བཅས་ལུ་ཐད་ཀར་དུ་ཕན་ཐོགས་པའི་ཐབས་ཤེས་འདི་འདི་ཨིན་པས་ཟེར་ནཱ་བུ་གི་ཁ་ཐུག་ལས་ཨ་ནི་གསུངམ་ཨིན་པས་ལགས། ལོགས་གཅིག་ཁ་ལས་སྐྱེད་ཀྱི་སྐྱེད་མར་ཕབ་ནི་འདི་ཨིན་པས། ལོགས་གཅིག་ཁ་EMIཟེར་སླབ་མས་ལགས། ཟླ་རིམ་བཞིན་དུ་བཏབ་ནི་གི་ཚད་གཞི་འདི་མར་ཕབ། ལོགས་གཅིག་ཁ་ལས་རེ་བ་སྦོམ་ཤོས་ཅིག་འདི་དཔལ་འབྱོར་ལྷན་ཐབས་ལས་རིམ་གྱི་མ་དངུལ་གྱི་སྐྱིན་འགྲུལ་འདི་གུ་ར་བསྐྱེདཔ་ཨིན་པས་ཟེར། ཨ་ནི་འབདཝ་ད་ད་འདི་ཚུ་གུ་ནང་དུ་ལོ་རྒྱུས་སླབ་པ་རྐྱངམ་ཅིག་གིས་མི་བཏུབ་པས། དེ་དང་བསྟུན་ཏེ་སྦེ་གི་ལས་རིམ་འདི་ཚུ་ཐེམ་ཐེ་ཁ་ལས་ཕར་སྒྲིག་འགྱོ་དགོ་པས། དེ་ཅིག་ག་ཏེ་ལས་ཕར་འགྱོ་དོ་ག་ཟེར། གཞུང་དང་གཅིག་ཁར་འབྲེལ་བ་ཡོད་པའི་དབང་འཛིན་ཚུ་དང་གཅིག་ཁར་ལོ་རྒྱུས་རེ་ག་དེ་སྦེ་ཐོན་དོ་ག། ད་བཀའ་དྲིན་ཆེ་ལགས། ད་ཅི་ཞུ་དོ་བཟུམ་མས་ལགས། ང་བཅས་ཀྱི་ཏེ་ད་ང་བཅས་ར་གི་ད་ཨ་ནི་དངུལ་རྩིས་ཀྱི་མཁས་ཤོས་ཅིག་ལགས། ད་ཕའི་ནན་ཤཱལ་ཨེགསི་པརཊ་ཟེར་སླབ་མས་ལགས། ཁོ་ཅིག་ང་བཅས་ཀྱིས་འཚོལ་ཞིནམ་ལས་ང་བཅས་ཀྱིས་ཁོ་འཚོལ་ད་ཡི་ཟེར་ཞུ་ནི་ཨིན་ལགས། ད་འཚོལ་སྦེ་ཁོ་ཡོདཔ་ཅིག་ཧབ་ཏ་གཉིས་དེ་ཅིག་གི་དོན་ལུ་ལཱ་འབད་དོ་ཟེར་ཞུ་ནི་ཨིན་ལགས། ད་ཁོ་གིས་ག་ཅི་ཕྱག་ལཱ་འདི་ག་ཅི་མཛད་དགོ་ཟེར་བ་ཅིན་ང་བཅས་ར་གཞུང་གི་རྒྱལ་ཡོངས་དབང་འཛིན་གྱི་ནེམ་ཁ་ཅོ་RMAགིས་གནང་མི་གི་ང་བཅས་ཀྱི་ཏེ་ད་ཨ་ནི་ཐབས་ཤེས་བདུན་འདི་ག་དེ་སྦེ་བཙུགས་པ་ཅིན་ག་དེ་སྦེ་དྲག་ནི་མས། ཨང་དང་པ་གཉིས་པ་གསུམ་པ་སྦེ་བཟོ་ཞིནམ་ལས་དེ་ལས་ཁོ་གིས་ང་བཅས་ལུ་ཏེ་སྤྱན་འབུལ་ཏེ་གནང་ནི་ཨིན་ཟེར་ཞུ་ནི་ཨིན་ལགས། ང་བཅས་ལུ་དེ་ལས་ང་བཅས་ཀྱིས་སྦེ་ང་བཅས་ཀྱི་ཏེ་ང་བཅས་HRABགིས་འབད་ཞིནམ་ལས་ཏེ་འབད་ཞིནམ་ལས་ལགས། ང་བཅས་ཀྱི་བེངཀ་ནང་ཕར་ཏེ་ག་ར་ཏེ་དངུལ་ཁང་འདི་ཚུ་ནང་ཕར་ཏེ་ང་བཅས་ར་གི་ཏེ་འགོ་དཔོན་འདི་ཚུ་དེ་ནང་ལུ་ཞུ་ཞིནམ་ལས་ཏེ་ང་བཅས་ཀྱིས་ཁོང་ལུ་སྤྱན་འབུལ་ཕུལ་ནི་ཨིན་ཟེར་ཞུ་ནི་ཨིན་ལགས། སྤྱན་འབུལ་ཕུལ་ང་བཅས་ཀྱི་ཏེ་ད་ང་བཅས་ཀྱི་ཟ་ཁང་གི་མཐུན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཨ་ནི་བཟུམ་ཅིག་དྲག་ནི་མས། ཕརསཊ་ཨོབ་ཤཱན་འདི་འབད་བ་ཅིན་ཨ་ནི་དྲག་ནི་མས། སེ་ཀེནཌ་འདི་འབད་བ་ཅིན་ཨ་ནི་དྲག་ནི་མས། ཐརཌ་འདི་འབད་བ་ཅིན་ཨ་ནི་དྲག་ནི་མས་ཟེར་ང་བཅས་ཁོང་ལུ་ཕུལ་ནི་མས་ཨིན་ལགས། ད་ང་བཅས་ཀྱིས་ཏེ་ད་ལོ་ཏི་རུ་ཏེ་རི་པེ་མེནཊ་ཏེ་ང་བཅས་ལོ་ཏི་རུ་བཏབ་ནི་ང་བཅས་ཀྱིས་ཏེ་ཕར་བེངཀ་ནང་ཕར་བཏབ་ནི་འདི་ཚུ་ཨ་ནི་སྦེ་བཏབ་པ་ཅིན་དྲག་ནི་མས་ཟེར། དེ་འབདཝ་ད་རུང་ད་ཅི་ཞུ་དོ་བཟུམ་སྦེ་ཨིན། ཏེ་ང་བཅས་མར་བསྟུན་གྲོས་འབད་སྦེ་ཐབས་ཤེས་འདི་ཚུ་ག་དེ་སྦེ་ཡར་དང་མར་བཙུགས་ག་དེ་སྦེ་བལྟ་ཡི་ལགས། བལྟ་སྦེ་འབད་རུང་ག་དེ་སྦེ་རྐྱབ་རུང་ང་བཅས་ར་ད་ཅི་ཞུ་དོ་བཟུམ་སྦེ་ར་ཨིན། རྒྱལ་ཁབ་ནང་ཀེཤ་ཕོ་ལོ་འདི་མེད་པ་ཅིན་ང་བཅས་ར་གི་ནང་ལུ་ཏི་རུ་འདི་མེད་པ་ཅིན་ཧོ་ཊེལ་ནང་ཏི་རུ་མེད་པས། ཏེ་ཏི་རུ་མེད་མི་འདི་ཏེ་ག་ཅི་བཟོཝ་སྨོ་ཟེར་བ་ཅིན་ཏེ་ང་བཅས་མགྱོནམ་མིན་ནུག་པ་ལགས། ཏེ་ཨ་ནི་མགྱོནམ་མེདཔ་ལས་དང་པ་ར་ཐབས་ཤེས་འདི་ག་ཅི་འབད་དགོ་ཟེར་བ་ཅིན་ང་བཅས་ཀྱིས་ཏེ་ག་དེ་སྦེ་རྐྱབ་རུང་ཏེ་ད་ལྟོ་མགྱོནམ་འདི་ཡར་སེང་རྐྱབ་ནི་འདི་ཏེ་གལ་ཆེ་ཟེར་ཞུ་ནི་ཨིན་ལགས། ཨ་ནི་འབདཝ་ལས་བརྟེན་ང་བཅས་ཀྱིས་ཏེ་ད་མ་པ་ང་བཅས་ཀྱིས་ད་མཁས་ཤོས་ཀྱི་ཏེ་རི་པོརཊ་འདི་ང་བཅས་ཀྱིས་སྒུག་པ་ར་ཨིན་ཟེར་ཞུ་དོ་ལགས། ད་ཁོ་གིས་ག་དེ་སྦེ་ད་ཨ་ནི་གསུམ་ག་དེ་འབད་ཐོན་འོང་ག་ཏེ་ང་བཅས་བསྟུན་གྲོས་ད་ལོག་འབད་ནི་སྦེ་ར་སྡོད་ཡི་ཟེར་ཞུ། བསྟུན་གྲོས་འབད་དེ་གིས་སྦེ་དེ་ལས་གཞུང་དང་འབྲེལ་བ་ཡོད་པའི་གི་དབང་འཛིན་ཚུ་དང་གཅིག་ཁར་བཅར་ཏེ་གིས་སྦེ་ལཱ་འབད་ནི་ཨིན་ཟེར། ད་བཀའ་དྲིན་ཆེ་ཟེར། ནཱ་ཅིག་ནཱ་ཁྲི་འཛིན་གནངམ་ལུ་ཞུ་དགོ་ནི་མས་ཟེར། ད་ད་ཅི་མ་པ་ནཱ་གིས་མ་བཏུབ་བཏུབ་སྦེ་གསལ་ཏེ་གིས་སྦེ་གསུངས་ཏེ་ཟེར། ད་ལོགས་ཅིག་ཁ་ལས་སྲིད་བྱུས་བརྟན་ཏོག་ཏོ་མེད་པའི་གི་བྱེམ་ཅིག་ནཱ་བུ་ལུ་ཕོག་ཅི་འདུག། ལོགས་ཅིག་ཁ་ལས་མགྱོནམ་འོང་ནི་མེད་ས་འོང་མི་ཚུ་ཡང་ག་ཏེ་ལས་ཕར་སྡོད་དོ་ག་ག་ཅི་འབད་དོ་ག་གི་ལྟ་རྟོག་དང་དབྱེ་ཞིབ་ཚུ་ཡང་འཐུས་ཤོར་དོ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། ལོགས་ཅིག་ཁ་ལས་ཁྱོད་ར་ཟ་ཁང་གི་ནང་དུ་ར་ཁྱད་ཅིག་ག་དེ་སྦེ་འཆམ་དོ་ག་ཟེར། ད་ལ་ལུ་ཅིག་གིས་རེ་བ་རེ་ཆེ་སྦོམ་སྦེ་བསྐྱེད་དེ་གིས་སྦེ་སྐྱིན་འགྲུལ་ཕར་ཕུལ་ཏེ་ལུ་གུ་ར་རེ་བ་རེ་ཆེ་སྦོམ་སྦེ་བསྐྱེད་མི་ཡོདཔ་སྨོ་ལགས། ལ་ལུ་ཅིག་གིས་འབད་བ་ཅིན་འདི་མེད་རུང་བཏུབ་པས། དེ་རུང་ནཱ་རྒྱལ་གཞུང་དངུལ་ལས་དབང་འཛིན་གྱི་ཁ་ཐུག་ལས་འདི་གི་བརྟག་ཞིབ་ཅིག་འགོ་འདྲེན་འཐབ་སྟེ་ཡོད་པའི་གི་སྙན་ཞུ་ཅིག་ཐོབ་ཅི་ལགས། ཨ་ནི་འབདཝ་ད་ལུ་སྐྱིན་འགྲུལ་ཕར་ཕུལ་ཏེ་དགོ་ག་ཟེརཝ་ད་ལུ་འདི་གི་ལམ་ལུགས་འདི་བཞག་དགོ་བཞག་ད་རུང་བཏུབ་ནི་མས་ཟེར་མི་339གི་ལམ་ལུགས་འདི་མ་དགོཔ་སྦེ་སླབ་ཨིན་པས་ཟེར། ཏེ་138ཀྱིས་རྐྱངམ་ཅིག་ད་སྐྱིན་འགྲུལ་ཕར་ཕུལ་འདི་ང་བཅས་ལུ་ཐད་ཀར་དུ་ཕན་ཐོགས་པའི་གི་ཐབས་ལམ་ར་ཨིན་པས། འདི་དགོ་པས་ཟེར། ཨ་ནི་འབདཝ་ད་ཟ་ཁང་གི་ནང་དུ་ལ་ལུ་གིས་འབད་ཚུགསཔ་སྦེ་ཐོན། ལ་ལུ་གིས་འབད་མ་ཚུགསཔ་སྦེ་ཐོན། འབདཝ་ད་འབད་མ་ཚུགསཔ་སྦེ་ནི་བྱ་སྐྱེ་ཤོར་ཡི་ར་ལུས་མི་ཚུ་རང་གི་ཁ་ཐུག་ལས་ར་ཚགས་ཁར་ཅིག་མ་ཚུད་པས་ན་ཟེར། ཏེ་སྲིད་བྱུས་དང་ད་ཏེ་ནཱ་ནི་གིས་གསུངས་མི་གནས་སྟངས་ཀྱི་སྟབས་མ་བདེ་བ་ར་ཨིན་ན་ཅིག་ཨ་ནི་ཅིག་ཁ་གསལ་རྐྱབ་གནང་ཟེར། ལགས་བཀའ་དྲིན་ཆེ་ལགས། ཏེ་ང་བལྟ་བ་ཅིན་ནཱ་དྲི་བ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ལགས། ད་ཨ་ནི་མ་ད་ད་ཅི་ནཱ་ལུ་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ད་ང་བཅས་ར་གིས་འབྲེལ་བ་འཐབ་ད་ད་ལྟོ་ནཱ་གི་ལུ་ཕུན་ཚོགས་ཀྱིས་གསུངས་མི་འདི་ད་ག་དེ་སྦེ་འབྲེལ་བ་འཐབ་ག་དེ་སྦེ་ཐོབ་ཅི་ག་ཏེ་ང་བཅས་ཀྱིས་གནམ་མེད་ས་མེད་མི་ཤེས་ལགས། ང་བཅས་འདི་ནང་འབྲེལ་བ་ཡང་མེད། ད་རུང་ཁོང་ར་སྦེ་འབད་འབདཝ་ཨིན་ན་ཨར་ཨེམ་ཨེ་གིས་མཛད་མཛདཔ་ཨིན་ན་དེ་ཚུ་ང་བཅས་ཧིང་སངས་ས་སྦེ་མི་ཤེས་ཟེར་ཞུ་ནི་སྦེ། བརྟག་ཞིབ་ནང་བཅའ་མར་གཏོགས་གཏོགས་མེད་ཟེར་ཨིན་ན་ལགས། ཨ་ནཱ་བཅའ་མར་གཏོགས་གཏོགས་མེད་ནི་འདི་གིས་འདི་ག་དེ་སྦེ་ག་ད་རུང་དང་ཆ་བཀའ་རྒྱ་གནང་ཞིནམ་ལས་ཏེ་སེ་ཝེན་མེ་ཞརསི་གུ་བཀའ་རྒྱ་གནང་ཞིནམ་ལས་ཏེ་ཁོང་ར་བེངཀ་ནང་འགྱོ་སྦེ་འབད་ཡང་གནས་བཞུགས་འབད་འབདཝ་ཨིན་ན་དེ་ཚུ་གནམ་མེད་ས་མེད་མི་ཤེས་ལགས། ད་ང་བཅས་ར་ཞལ་འཛོམས་གནང་སྟེ་གིས་སྦེ་ཏེ་ག་ར་ཨིན་མི་ནང་ལས་ག་ར་ང་བཅས་ཞལ་འཛོམས་གནངམ་ད་ཏེ་ཁག་ཆེ་མས། ཕར་ལོ་རྒྱུས་སླབ་ཚུགས་མས། ཏེ་ཞལ་འཛོམས་ནང་ཏེ་སྦྱིན་བདག་འདི་ཚུ་བྱོན་གནང་ཟེར། ཏེ་ག་ཅི་སྨོ་ཟེར་ཁོང་ཨིན་པ་ལགས་རུ་ཏོ་གུ་ཕོག་མི་འདི། ལགས། ཏེ་ཁོང་བྱོན་གནང་ཟེར་ཁོང་དང་གཅིག་ཁར་གསུང་གྲོས་གནང་འབདཝ་ད་ལུ་ཏེ་ཁ་ཙ་ཁ་ཉིནམ་བཟུམ་ཅིག་འབད་བ་ཅིན་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ལ་ལུ་ཅིག་འདི་སྟབས་མ་བདེཝ་འདི་ཡར་ཨར་ཨེམ་ཨེ་གི་ཁ་ཐུག་ལས་ཏེ་སེ་ཝེན་མེ་ཞར་ཟེར་དེ་སྦེ་བཏོན་གནང་། ཏེ་མར་བེངཀ་ནང་ཕུལ་ད་སྦེ་ཏེ་མར་བེངཀ་ནང་ཕུལ་ད་མར་མར་ལས་སོ་སོ་ཅིག་སྦེ་ཏེ་མི་མང་ཤོས་མགུ་འཐོམ་སྟེ་གིས་སྦེ་སྡོད་ནུག་ལགས་ད་ལྟོ། ལགས། ཏེ་མར་ལས་ཡར་ཨིན་ལོ་ཁོང་གིས་མར་ལྷོདཔ་ད་ལུ་ད་ཏེ་ང་གིས་ནཱ་ཞུ་མི་འདི་ང་བཅས་ར་གི་བཀོད་ཚོགས་ཀྱི་འཐུས་མི་ག་ར་གིས་ད་མེམ་བར་ཟེར་སླབ་མས་ལགས། ཨ་ནི་ཚུ་གིས་ཏེ་གནམ་མེད་ས་མེད་ཚ་གྱང་འདུག་ལགས། ཏེ་ཡར་ལས་དེ་སྦེ་གསུངས་ད་མར་འགྱོཝ་ད་ལུ་མར་ལས་ཏེ་བེངཀ་དང་འཁྲིལ་ཏེ་ཁོང་ར་གིས་ཅིག་འབད་སྡོད་པའི་སྒང་ལས་མི་གནམ་མེད་ས་མེད་བརྡབ་གསིག་རྐྱབ་དོ་ཧ་མ་གོ་འགྱོ་དོ། ཏེ་འདི་ག་དེ་སྦེ་ཨིན་ན་ཟེར་ང་བཅས་ལུ་དེ་སྦེ་དྲི་བ་བཀོདཔ་མས་ཟེར་ཞུ་ནི་སྦེ་ལགས། ད་ལ་ལུ་ཅིག་འདི་ཐུགས་ཡང་བདེན་དོ་འོང་ལགས། ལ་ལུ་ཅིག་ཧ་མ་གོ་བར་ག་ཅི་སྨོ་ཟེར་ཏེ་ད་ལྟོ་ཏོ་ཅིག་ཏེ་ང་བཅས་དེ་སྦེ་ཞལ་འཛོམས་སྦོམ་སྦེ་རྐྱབ་རྐྱབ་མི་ཨར་ཨེམ་ཨེ་ཁ་ཐུག་ཧོ་ཊེལ་ག་ར་འབོ་སྟེ་དེ་སྦེ་འབད་འབདཝ་མེད་པའི་སྒང་ལས་ཏེ་མི་གཅིག་ལས་གཅིག་སྤེལ་ཏེ་འགྱོ་སྒང་ལས་གོ་བ་ཕྱེ་འགྱོ་ནི་ཉེན་ཁ་འདུག། ཏེ་ད་རེས་དམིགས་ཡུལ་ངོ་མ་ར་ད་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཏེ་ང་བཅས་ར་བཀོད་ཚོགས་ཀྱི་འཐུས་མི་ཨེཆ་ཨར་ཨེ་བི་ནང་ལུ་མ་དངུལ་མེད་ལགས། ང་བཅས་ཨེསོ་སི་ཨེ་ཤཱན་ཅིག་ཨིན། མ་དངུལ་མེད་ཐོན་ཁུངས་མེད། ཨིན་དེ་འབད་ཟེར་ཅི་རུང་ད་ལྟོ་དམིགས་གཏད་འདི་ང་བཅས་ར་ཨེཆ་ཨར་ཨེ་བི་གི་མེམ་བརསི་འདི་ཚུ་ལུ་བཀལ་ཏེ་གིས་སྦེ་ང་བཅས་ཏི་རུ་སྤྲོད་དེ་གིས་སྦེ་ཀོན་སཱལ་ཊེནཊ་ཨེགསི་པརཊ་འཚོལ་ཏེ་གིས་སྦེ་ཡུན་བརྟན་ཏེ་སྦེ་ང་བཅས་ཀྱིས་གྲུབ་འབྲས་ཅིག་ང་བཅས་ཏི་རུ་སྤྲོད་མ་ཚུགས་མི་དོན་དག་ཨ་ནི་ཨིན་ཟེར། སྟབས་མ་བདེཝ་འདི་ཨ་ནི་ཡོད་ཟེར་ཏེ་ཕའི་ནེན་ཤལ་གྱི་ཨཔ་ཌེཊ་ཅིག་ལེགས་ཤོམ་སྦེ་རི་པོརཊ་བཟོ་སྟེ་གིས་སྦེ་ཏེ་པི་རེ་ཛེན་ཊེ་ཤཱན་ཟེར་ང་བཅས་པི་རེ་ཛེན་ཊེ་ཤཱན་དང་མེམ་བར་དང་དེ་ལས་སྦྱིན་བདག་ག་ར་ལུ་འབད་དེ་ཨ་ནི་སྦེ་ལག་ལེན་འཐབ་ནི་སྦེ་སྡོད་ཡི་ལགས། ཏེ་ཨ་ནི་ཚུ་ང་བཅས་འབད་དགོ་མི་དམིགས་གཏད་ངོ་མ་ར་ག་ར་གཅིག་ཁར་སྦེ་ལཱ་འབད་ནི་གི་དོན་ལཱ་འབད་ཞིནམ་ད་ག་ར་གིས་ཏེ་རང་རང་སོ་གི་བསམ་འཆར་འདི་ཚུ་བརྗེ་སོར་འབད་མཁས་མཆོག་དང་ག་ར་ལ་ཟེར་སྦེ་འབདཝ་སྒང་ལས་དེ་ནང་གྲུབ་འབྲས་ཅིག་ཐོན་མི་སྒང་ལས་ཏེ་ཨ་ནི་གྲུབ་འབྲས་འདི་ང་བཅས་པི་རེ་ཛེན་ཊེ་ཤཱན་མེམ་བར་ལུ་འབད་ཡར་ག་ཏེ་ལྷོད་ལྷོད་ཅིག་ང་བཅས་ཡར་ར་འབག་སྟེ་གིས་སྦེ་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་ཨིན་ཟེར་སི་ཊེནཌ་ཅིག་དགོ་པས་པ་ལགས། ལགས། ཏེ་ཨ་ནི་གུ་ང་བཅས་ཕྱག་ལཱ་ཤུགས་སྦེ་ར་མཛད་དོ། ཏེ་ར་ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ཨིན་ལགས། ཏེ་ང་བཅས་ཀྱིས་ཨ་ནི་འདི་མཛད་ཞིནམ་ལས་ཏེ་ག་དེ་སྦེ་འབྱུང་ག་ད་ལྟོ་མི་ཤེས་པས། དེ་འབདཝ་ད་ང་བཅས་ཁ་ཐུག་ལས་རྡོག་རྡོག་རིལ་རིལ་ཅིག་ང་བཅས་ཀྱིས་ང་བཅས་ར་གི་གི་རའུནཌ་རི་ཡ་ལི་ཊི་ཟེར་མར་འོག་ལས་ར་བལྟ་སྟེ་གིས་སྦེ་ཡར་ཕུལ་དགོཔ་ཅིག་འདི་ཁག་ཆེ་བས་ལགས། ཏེ་ཨ་ནི་གུ་བརྩོན་ཤུགས་བསྐྱེད་དེ་ལཱ་འབད་དོ་ལགས་ད་ལྟོ། ལགས། ད་དཀའ་ངལ་གྱི་ལོ་རྒྱུས་སླབ་པ་ཅིན་དཀའ་ངལ་འདི་ཐེམ་ཐེ་ཁ་ལས་ཕར་འདུག་ཟེར། ཨིན་རུང་ད་ནཱ་ལས་ཕར་གོམ་མདུན་དུ་སྤོ་སྟེ་གིས་སྦེ་འགྱོ་དགོཔ་འདི་ཁག་ཆེ་བས་ལགས། ཨ་ནི་འབདཝ་ད་ནཱ་ལས་ཕར་གྱི་ཐབས་ཤེས་གུ་ད་ད་རེས་ཞལ་བཞུགས་པའི་གི་གཞུང་གི་ཁ་ཐུག་ལས་འབད་རུང་ལྟ་བཤལ་འདི་ཡར་སེང་རྐྱབ་ནི་ཨིན་ཟེར། ལོ་རེ་ནང་འབུམ་གསུམ་གསུམ་བསྐྱེད་ནི་ཨིན་ཟེར་ཁོང་ར་གིས་ཁས་བླངས་གནང་བཞིན་དུ་འདི་དང་བསྟུན་ཏེ་སྦེ་གི་ཏེ་ཕྱག་ལཱ་ཡང་ང་བཅས་ཀྱིས་མཛད་ས་མཇལཝ་མས་ཟེར། ད་ང་བཅས་ར་གི་རྒྱལ་ཁབ་ནང་ལུ་འོང་འབབ་བཟོ་དགོ་ལོག་ཅི་ལྟ་བཤལ་ལཱ་ཨིན་པས་ཟེར། ཐེམ་ཐེ་ཁ་ལས་ཕར་ལོ་རྒྱུས་འདི་ར་སླབ་ཨིན་ལགས། དེ་བཟུམ་སྦེ་ཚོང་ལམ་ཅིག་ལེགས་ཤོམ་འགྱོ་དགོ་རུང་འདྲ་ཚོང་ཅིག་ལེགས་ཤོམ་རྐྱབ་དགོ་རུང་འདྲ་ལྟ་བཤལ་གྱི་ཁེ་ཕན་ཐེམ་ཐེ་ཁ་ལས་ཕར་ཡོད་ནི་དེ་གིས་ཏེ་ལྟ་བཤལ་ལས་སྡེ་ལུ་མ་དགའ་མི་ག་ཡང་མིན་འདུག་པ་ལགས། ཨིན་རུང་ལཱ་འབད་ས་གི་ས་གོ་ནང་ལྷོདཔ་ད་གཅིག་གིས་འབད་མི་འདི་གཅིག་ལུ་མ་བཏུབ། གཅིག་གིས་འབད་མི་འདི་སྲིད་བྱུས་གཅིག་ལུ་འགྱོ་མ་བཏུབ་པའི་སྒང་ལས་ཨ་ནི་བཟུམ་མའི་གི་དཀའ་ངལ་ཐོན་ལུསཔ་མས་ཟེར། ཨ་ནི་འབདཝ་ད་ནཱ་ལས་ཕར་ད་འབྲུག་ཟ་ཁང་མཐུན་ཚོགས་ཀྱི་བཀོད་ཚོགས་ཀྱི་ཁ་ཐུག་ལས་འབདན་ག་ར་སེམས་དང་མནོ་བསམ་གཅིག་ཁར་སྦེ་བཏང་སྟེ་གིས་སྦེ་དམིགས་ཡུལ་ཨ་ནི་བཟུམ་ཅིག་སྒྲུབ་དགོ་པ་ཅིན་ག་ར་གིས་མནོ་ཐངས་ཅིག་ག་ཅི་བསྒྱུར་བཅོས་འབད་དགོཔ་འདུག་ག་ཟེར་མི་ཅིག། ལགས། བཀའ་དྲིན་ཆེ། སློབ་དཔོན་ཕུན་ཚོགས། འདི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ད་ང་བཅས་རའི་རྒྱལ་ཁབ་ནང་ང་བཅས་ཀྱི་ཟ་ཁང་ཏེ་ད་དབྱེ་རིམ་ལྔ་པ་ཚུན་ཚོད་ཡོད་ལགས། དང་པ་གཉིས་པ་གསུམ་པ་བཞི་པ་ལྔ་པ་ཟེར་ལགས། ཏེ་ད་ནཱ་ལས་ཕར་ཏེ་ད་ག་ར་དེ་ནང་ལུ་དཀའ་ངལ་ཕོག་སྟེ་ཡོད་ག་ཟེར་བ་ཅིན་ཏེ་མི་བདེན་ཟེར་ཞུ་ནི་ཨིན་ལགས། ལ་ལུ་འདི་ལེགས་ཤོམ་སྦེ་འགྱོ་སྟེ་ཡོད། ད་ཅི་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། དེ་འབདཝ་ད་མང་ཤོས་ཅིག་ག་ཅི་ཕོག་སྟེ་འདུག་ཟེར་བ་ཅིན་ད་ང་བཅས་ར་ད་མར་ལས་ཀྱི་ང་བཅས་ར་གི་འཐུས་མི་འདི་ཚུ་གིས་ཏེ་ང་བཅས་ལུ་ཞུ་བ་ཕུལ་སྦེ་འབདཝ་ད་ལུ་ཏེ་བལྟཝ་ད་ལུ་མང་ཤོས་ཅིག་ར་ཏེ་དབྱེ་རིམ་གསུམ་པ་དང་པ་གཉིས་པ་འདི་ཚུ་3 star, 2 star, 1 star ཨ་ནི་ཚུ་གིས་ག་ཅི་ར་ཏེ་ནེམ་འབདཝ་སྨོ་ཟེར་བ་ཅིན་ཏེ་ད་མགྱོནམ་མེད་པ་ལས་བརྟེན་མགྱོནམ་འདི་མིན་ནུག། མགྱོནམ་མེདཔ་ལས་ཏི་རུ་མིན་ནུག། ཏི་རུ་མེདཔ་ལས་ཏེ་ག་དེ་སྦེ་སྤྲོད་ནི་ཟེར་ཁོང་གི་དཀའ་ངལ་འདི་ཨ་ནི་ར་ཐོན་དོ་མས་ཟེར་ཞུ་ནི་ལགས། ད་ང་བཅས་ཀྱི་མཐུན་ཚོགས་ཀྱི་ཁ་ཐུག་ལས་འབད་བ་ཅིན་དང་པ་ར་གཞུང་གིས་ལགས་ད་ང་བཅས་ར་རྩ་འགེངས་ཞིནམ་ལས་ཚར་གཅིག་མིག་ཏོ་བཙུམ་ཞིནམ་ལས་རོགས་རྒྱལ་ཁབ་གཞན་ཁར་ལས་ཕར་མཛད་དོ་བཟུམ་སྦེ་ཏེ་ཚར་གཅིག་མ་པ་ང་བཅས་རྒྱལ་ཁབ་འདི་གཞན་མི་འདྲ་ལགས། ཨིན་རུང་ར་རོགས་འབད་ས་ཚར་གཅིག་དཔེ་ཅིག་བལྟ་ཞིནམ་ལས་ལགས། ད་དཔྱེ་མ་ཤེས་པ་ཅིག་ཁ་ཙ་ཉིནམ་ང་བཅས་ར་ཕར་བེང་ཀོག་འགྱོ་སྦེ་འབདཝ་ད་ལུ་ཏེ་ཕར་ཐའི་ལེནཌ་ལུ་འདི་རོགས་ནང་ན་འཛུལ་ཅིག་བི་ཛ་ཕི་རི་མས་ལགས། དེ་ལས་མི་འཛུལ་ས་མེད་ས་སྦེ་འདུག་ལགས། དེ་འབདཝ་ད་ཕར་ནང་ན་འཛུལ་ལྷོདཔ་ཅིག་ཏེ་ག་ནོ་གོང་མཐོ་ཡ་ལགས། བཞེས་སྒོ་ཟ་དགོ་ན་བཞེས་སྒོ་གོང་མཐོ་ཡ། དེ་ལས་དེ་དང་ང་མེད་ཏེ་དེ་ནང་ལུ་ཧོ་ཊེལ་འདི་ཚུ་ཏེ་དེ་ནང་སྡོད་ས་འདི་ཚུ་གོང་མཐོ་ཡ་ལགས། དེ་འབདཝ་ད་ཕར་འཛུལ་ནི་གི་དོན་ལུ་རོགས་བི་ཛ་ཕི་རི། དེ་ཕར་ལས་ཏེ་ཁོང་ར་རོགས་ཡར་བེང་ཀོག་ལས་མར་ཕུ་ཀེཊ་ཟེར་མི་ནང་འགྱོ་དགོ་པ་ཅིན་ཏེ་དེ་ལས་ཡར་དང་མར་གནམ་གྲུ་ཊུ་རིསཊ་འབད་ཤེས་གནམ་གྲུ་ག་ར་ཏེ་རིན་མེད་སྟོངམ་སྦེ་ཏེ་འགྱོ་ད་ཆོག་པས་ལགས། ག་དེམ་ཅིག་འགྱོ་རུང་འགྱོ་ད་ཆོག་པས་ཟེར་ཞུ་ནི་ལགས། ཨ་ནི་བཟུམ་སྦེ་ཕར་ཇ་པཱན་རྒྱལ་ཁབ་ཀྱི་ཅའི་ན་གི་དེ་ལས་སི་རི་ལང་ཀ་གི་རོགས་ཐབས་ཤེས་ཐབས་ལམ་འདི་ཚུ་ཧ་ལམ་ཅིག་སྟོན་ཏེ་ལགས། ད་མགྱོནམ་འདི་ཚུ་མངམ་འབོ་ནི་གི་དོན་ལུ་ཨ་ནི་བཟུམ་སྦེ་ང་བཅས་ར་རྒྱལ་ཁབ་ཀྱི་ཨིན་ཅི་མིན་ཅི་ཏེ་ང་བཅས་ཀྱི་ནང་གི་སྲིད་བྱུས་འདི་མི་བཏུབ་པས་ཟེར་རྩ་ལས་སྤུ་ལས་ཞུཝ་མེན་ལགས། ཨ་ཙི་ཙི་ང་བཅས་ར་བསྒྱུར་བཅོས་ཅིག་ཡར་དང་མར་ཆུང་ཀུ་ཅིག་དུས་དང་བསྟུན་དུས་ཚོད་དང་བསྟུན་ང་བཅས་རའི་གནས་སྟངས་དང་བསྟུན་ཞིནམ་ལས་ང་བཅས་ཀྱིས་ཏེ་ཨ་ནི་ཨ་ཙི་ཙི་བསྒྱུར་བཅོས་ཆུང་ཀུ་ཅིག་ད་ཅི་མཉམ་རོགས་ཀྱིས་ཞུ་དོ་བཟུམ་སྦེ་ལགས། ཨེསི་ཌི་ཨེཕ་འདི་མི་དགོ་པས་ཟེར་མེན་ལགས། དགོ་ར་དགོ་ལགས། མ་འོངས་པ་ལུ་ང་བཅས་རའི་བུ་གཞི་གི་དོན་ལུ་ཨིན་ལགས་ཨེསི་ཌི་ཨེཕ་འདི་ཏེ། ཨ་ནི་འབདཝ་ད་ད་ལྟོ་ཐེངས་མ་ཅིག་ཨ་ཙི་ཕར་དང་ཚུར་ཅིག་ནེམ་འབད་ཞིནམ་ལས་ཏེ་ཨ་ཙི་ཙི་མགྱོནམ་ཅིག་ནང་ན་འོང་ཚུགས་པས། ནང་ན་གི་ཏེ་ང་བཅས་རའི་ཟ་ཁང་འདི་ཚུ་སྡོད་ཁང་འདི་ཚུ་ག་ར་ཏེ་མི་ཡོདཔ་ཅིག་སྟོང་ཕྲག་50 60སྦེ་ཏེ་ང་བཅས་ཀྱི་ཏེ་ཟ་ཁང་གི་ནེམ་ནང་ཡོད་ཟེར་ཞུ་ནི་ལགས། ཨ་ནི་ཚུ་ལུ་ག་ར་ཕན་ཐོགས་པས་ཟེར་ཞུ་ནི། ད་ཨ་ནི་བཟུམ་སྦེ་ང་བཅས་ར་སྐམ་ས་རྐྱབ་སྟེ་ར་ཏེ་ག་ཕར་ལོ་ཚུར་ལོ་ཟེར་ཏེ་ཟ་ཁང་འདི་ཚུ་མེད་དོ་བ་ཅིན་ཟ་ཁང་ནང་ང་བཅས་ཀྱིས་ཨ་ལུ་ག་དེམ་ཅིག་བཙུགསཔ་སྨོ་ལགས། སྟོང་ཕྲག་50 60ལྷགཔ་སྦེ། འདི་ཚུ་ཕྱེད་ཀ་གཡོག་མེདཔ་འགྱོཝ་མས་ཟེར་ཞུ་ནི་ལགས། དེ་དང་འདྲཝ་སྦེ་དེ་ལས་ང་བཅས་ར་གོ་སི་རི་ཚོང་བཙོང་མི་དེ་ནང་ལཱ་འབད་མི་འབྲེལ་བ་ཡོད་པའི་གི་ཏེ་མི་རློབས་ག་ར་ལུ་ཏེ་གནམ་མེད་ས་མེད་ཐོ་ཕོགཔ་མས་ཕོགཔ་མས། ད་ངེ་གི་ཞུ་ནི་ཟེར་རུང་ཏེ་ད་ང་བཅས་ར་ལེགས་ཤོམ་སྦེ་ཚར་ཅིག་བསྒྱུར་བཅོས་ཆུང་ཀུ་ཅིག་དེ་གིས་གནམ་མེད་ས་མེད་མི་འདྲཝ་ཟེར་མནོཝ་མེན་ལགས། བསྒྱུར་བཅོས་ཆུང་ཀུ་ཅིག་ཨ་ཙི་ཙི་ཏེ་ད་དྲག་སོང་ནུག་མནོ་བ་ཅིན་མར་ཕབ། ལགས། ཏེ་མར་ཞན་སོང་ནུག་མནོ་བ་ཅིན་ཡར་བཀལ་སྦེ་ཨ་ཙི་ཙི་རུང་སོ་སོ་གི་རྒྱལ་ཁབ་དང་སོ་སོ་གི་གནས་སྟངས་ག་དེ་སྦེ་འབད་དེ་ག་ཨ་ནི་བཟུམ་མའི་ཅིག་འབད་ཚུགས་པ་ཅིན་དེ་གིས་ཨ་ཙི་ཙི་ལེགས་ཤོམ་སྦེ་འགྱོ་ག་ཟེར་མནོཝ་མས་ལགས། ཏེ་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཁྲི་འཛིན་འོགམ་ལུ་ཅིག་ད་ཅི་ནཱ་ལས་ཐབས་ཤེས་གནས་སྐབས་གཉིས་གསུམ་དེ་ཅིག་ད་ཡུན་བརྟན་གོང་འཕེལ་གྱི་འཐུས་དགོ་པས་གསུངས་དེས་པ་ལགས། ལགས། ཨ་ནི་འབདཝ་ད་ལུ་དུས་ཚོད་དང་བསྟུན་ཡར་སེང་མར་ཕབ་ཅིག་རྐྱབ་ཚུགསཔ་ཅིག་ཡོད་པ་ཅིན་ཟེར། ད་རྐྱབ་ཚུགསཔ་ཅིག་ཡོད་པ་ཅིན་ཟེར་མི་འདི་ནཱ་བུ་ས་གོ་ནང་ལུ་ཕྱག་ལཱ་གནང་མི་གི་རེ་བ་རེ་ཆེ་ཨིན་པས། དཀའ་ངལ་དང་བསྟུན་བཏུབ་པའི་གི་ཐབས་ལམ་བཏོན་དགོ་པ་ཅིན་ཨ་ནི་སྦེ་བཏོན་དགོ་ནི་མས་ཟེར་ནཱ་བུ་གིས་ཏེ་ཐུགས་བཞེད་གནང་ཆེ་འདུག་ཟེར། ཨིན་རུང་ཧེ་མ་ང་བཅས་ཡུན་བརྟན་གོང་འཕེལ་གྱི་འཐུས་འདི་ཚར་གཅིག་209བཀལ་ད་རེས་100སྦེ་ལག་ལེན་འཐབ་དོ་བ་སྨོ་ལགས། ཨ་ནི་100གི་ནང་འཁོད་ནང་ལུ་དུས་ཚོད་དང་འཁྲིལ་གནས་སྟངས་དང་འཁྲིལ་ལག་ལེན་འཐབ་ངོ་དེ་ཧིང་ཅིག་ག་དེ་སྦེ་གཟིགས་ཅི་ག་ཟེར། དེ་ཚུ་བསྒྱུར་བཅོས་འབད་དགོ་གཞུང་གིས་སྦེ་མཛད་དགོ་ཡོད་པ་ལགས། ཨ་ནི་གཞུང་གི་ཁ་ཐུག་ལས་མཛད་ཐབས་ཅིག་ག་དེ་སྦེ་གཟིགས་ཅི་ག་ཟེར། ད་ཡུན་བརྟན་གོང་འཕེལ་གྱི་འཐུས་ཀྱི་ཐད་ཁར་ཡོདཔ་ད་ལུ་ད་ནཱ་གིས་འབད་བ་ཅིན་གཞུང་གི་ཁ་ཐུག་ལས་ག་དེ་སྦེ་གཟིགས་ག་ཟེར་ལགས། ཡར་སེང་མར་ཕབ་རྐྱབ་པ་ཅིན་བདེ་སྡུག་འབད་དགོ་པ་ཅིན་ལགས། ད་བདེ་སྡུག་འདི་ད་ཅི་མ་པ་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ད་ཨ་ཕི་ང་བཅས་ད་ལྟོ་100པ་འདི་ཏེ་དེ་མར་ཕབ་ན་ཟེར་ཐད་རི་བ་རི་སྦེ་ཏེ་ཞུཝ་མེན་པ་ལགས། ལགས། ང་བཅས་ཀྱིས་འདི་ཡུདཔ་ཅིག་ཁ་ལས་ད་ང་བཅས་མགྱོནམ་ད་འདི་ང་ར་གི་ཉམས་མྱོང་གི་ཐོག་ལས་སྦེ་ཞུ་ཡི་ལགས། ག་ཅི་སྨོ་ཟེར་ན་ད་ང་བཅས་ར་ནཱ་མགྱོནམ་འོང་པའི་སྐབས་སུ་ལུ་ང་བཅས་ནཱ་ལུང་ཕྱོགས་ཀྱི་མགྱོནམ་འབད་བ་ཅིན་ནཱ་ལུ་ཉིནམ་བཞི་བཞི་དེ་རེ་སྡོདཔ་མས་ལགས། མཐོ་ཤོས་ར། ད་ལས་རྒྱལ་སྤྱི་གི་འབད་བ་ཅིན་ཉིནམ་དྲུག་དྲུག་དེ་རེ། ཏེ་ཨ་ནི་སྦེ་སྡོད་ཁོང་དང་གཅིག་ཁར་འབྲེལ་བ་འཐབ་ཨ་ནི་སྦེ་བལྟ་འབད་བའི་སྒང་ལས་དེ་ལས་མངམ་སྦེ་སྡོད་ནི་གི་གོ་སྐབས་སྦེ་གནམ་མེད་ས་མེད་ལེནམ་མས། སྟབས་མ་བདེཝ་འདི་ར་ད་ ད་དྲུག་བདུན་བརྒྱད་ཟེར་བ་ལས་SDF ཡོད་མི་འདི་གིས་བརྒྱ་ཅིག་སྦེ་བཞག་ད་རུང་དེ་འབདཝ་ད་ལུ་མི་འདི་ཡུདཔ་ཅིག་ཉིནམ་བདུན་ལས་ཕར་འགྱོ་ག་ལས་ཡུདཔ་ཅིག་5་days ནང་ལས་ཡ་ནཱ་ལས་ཕར་འབདན་ཕི་རི་ཨིན་ཡ་ཟེར། SDF འདི་ཕི་རི་ཨིན་ཟེར། ད་མི་ཨམ་ཅིག་ལས་པེགསི་ཨམ་ཅིག་ལས་ཕི་རི་སྦེ་བཞག་པ་ཅིན་ཟེར་འབད་བ་ཅིན་ང་བཅས་ཀྱིས་ཨིན་ཅི་མིན་ཅི་SDF འདི་མར་ཕབ་དགོ་ཟེར། ད་ཅི་ཁྲི་འཛིན་གྱིས་ཞུ་དོ་བཟུམ་སྦེ་ང་བཅས་དེ་སྦེ་མེན་པས་ལགས། ད་འདི་ང་བཅས་གཞུང་གི་ཕན་རླབས་ལུ་ཡང་བལྟ་དགོ་པས། ད་ད་ལྟོ་ང་བཅས་ཞུ་མི་འདི་ཌུ་རེ་ཤཱན་ཌིསི་ཀའུནཊ་དང་པེགསི་ཌིསི་ཀའུནཊ་ནང་ལུ་ཕྱག་ལཱ་གྲུབ་འབྲས་ཅིག་མཛད་ཚུགས་པ་ཅིན་ང་བཅས་རྒྱལ་ཡོངས་ཀྱི་གྱངས་ཁ་འདི་མངམ་འགྱོ་མི་ཚུགས་ག་ཟེར། ད་རེས་དཀའ་ངལ་ག་ར་ང་བཅས་ལོན་གུ་བྱིཝ་འཐབ་དགོ་མི་འདི་ར་རྒྱལ་ཡོངས་གྱངས་ཁ་མེདཔ་ལས་བརྟེན་ཏེ་ཨིན་པས་ལགས། སོ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་གཅིག་འདི་དཀའ་ངལ་སྦོམ་ཤོས་འདི་ར་རྒྱལ་ཡོངས་གྱངས་ཁ་མེདཔ་ལས་བརྟེན་ཏེ་གིས་སྦེ་དཀའ་ངལ་གཞན་མི་འདི་ཚུ་ག་ར་རང་བཞིན་གྱིས་ཐོན་ཏེ་གིས་སྦེ་ཏེ་དེ་ནང་ལོ་རྒྱུས་གསུང་གྲོས་གནང་དགོཔ་ཐོནམ་མས་པ་ལགས། སོ་ཨ་ནི་ཅིག་ཨིན་ལགས། ང་བཅས་ཀྱིས་འབད་བ་ཅིན། ལགས་སོ། ང་མཇུག་བསྡུ་ནི་གི་གོ་སྐབས་སྐར་མ་རེ་རེ་ཕུལ་གེ་ལགས། ཏེ་མར་ཨེ་རིམ་དང་པ་གཉིས་པ་གསུམ་པ་ནང་པ་འདི་ཏེ་ང་བཅས་ལུང་ཕྱོགས་ཀྱི་ཏེ་ལྟ་བཤལ་པ་འདི་ཚུ་ཏེ་དེ་ནང་སྡོདཔ་སྨོ་ལགས། ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་Indian tourist ཟེར་ལགས། སོ་ཨ་ནི་ཚུ་ལུ་ཡང་ཏེ་ཁོང་གིས་སླབ་མས་ལགས། ཏེ་ད་ཨ་ཙི་ཙི་ཏེ་དེ་ནང་ལུ་ཏེ་1200མེན་པར་ནཱ་ལས་ཕར་ལོ་གཉིས་གསུམ་དེ་ཅིག་དོན་ལུ་ཨ་ཙི་མར་ཕབ་ཅིག་ཡང་ཅིན་འབདན་ཏེ་མར་ཕབ་ཟེར་རྐྱབ་མི་དགོ་པས་ལགས། ད་ཅི་ཞུ་དོ་བཟུམ་སྦེ་ར་ལགས། ང་བཅས་རའི་1200འདི་དེ་སྦེ་ར་བཞག་པ་ཤོན། ཏེ་དེ་ནང་ལུ་ཡ་ད་ཉིནམ་ལྔ་བྱིན་སོང་པ་ཅིན་ཁྱེད་སྟོངམ་ཨིན་སྨ་རེ་ཟེར། ཏེ་ཁྱེད་མི་10ལས་བརྒལ་སོང་པ་ཅིན་ཡང་ཅིན་ལྔ་ལས་བརྒལ་སོང་པ་ཅིན་ཁྱེད་ཨམ་ཅིག་ཌིསི་ཀའུནཊ་ཐོབ་ཟེར། ཨ་ནི་བཟུམ་ཅིག་ང་བཅས་ར་ཨ་ཙི་ཙི་ང་བཅས་རའི་སྲིད་བྱུས་འདི་གུ་ཨ་ཙི་ཙི་ཡར་དང་མར་ཨ་ཙི་རེ་ཤེས་འཐེན་ཚུགས། ཨ་ནི་འབད་བ་ཅིན་ཏེ་ང་བཅས་དཀའ་ངལ་འདི་ཏེ་སེལ་མི་ཚུགས་ག་ཟེར་མནོ་སྟེ་རེ་བ་སྦོམ་སྦེ་ར་ཡོད་ཟེར་ཞུ་དོ། བཀའ་དྲིན་ཆེ། ང་བཅས་ར་ད་ལྟོ་གནས་སྟངས་འདི་ག་དེ་སྦེ་ཡོད་ཟེར་བ་ཅིན་ད་ང་བཅས་ད་ཨིང་སྐད་ནང་འབད་བ་ཅིན་ཨན་ཌར་ཀ་ཊིང་མས་ལགས། ཨ་ནི་ཨན་ཌར་ཀ་ཊིང་འདི་རྒྱལ་ཡོངས་མ་ལངམ་ལས་བརྟེན་ཏེ་གིས་སྦེ་རྒྱལ་ཡོངས་ཕར་དང་ཚུར་ཕྱོགས་འབག་སྟེ་གིས་སྦེ་ཏི་རུ་ཉུང་དྲགས་གུ་སྦེ་ཡོདཔ་ཅིག་MAP ཟེར་མི་འདི་ལྟོ་དང་ག་ར་ཐོབ་སྡོད་ས་ག་ར་ཐོབ་མི་འདི་ལུ་འདི་གུ་སྟོང་ཕྲག་རེ་རེ་སྦེ་བཙོང་མི་ཐོན་ཏེ་ད་ཡོདཔ་ཅིག་སྟབས་མ་བདེཝ་ཐོན་དོ་ཟེར་ཞུ་ནི་སྦེ་ལགས། ཨ་ནི་ཐོན་པའི་སྒང་ལས་ང་བཅས་ཀྱི་high value low volume ཟེར་མི་འདི་ཏེ་མིསི་མེཆ་འགྱོ་དོ་ཟེར་ཞུ་ནི་སྦེ། ང་བཅས་རྒྱལ་ཁབ་འདི་ཏེ་མཱསི་ཊུ་རི་ཛམ་མ་བཟོ་ནི་དེ་ལས་ང་བཅས་ཨ་ཙི་ཙི་ལེགས་ཤོམ་སྦེ་རུང་འགོ་བཙུགས་གནང་ནུག་གཞུང་གིས། དེ་འབདཝ་ད་ང་བཅས་ཀྱི་སྟབས་མ་བདེཝ་ཡར་དང་མར་ཡོདཔ་ལས་བརྟེན་ཏེ་གིས་སྦེ་ཨ་ནི་ཨན་ཌར་ཀ་ཊིང་འདི་གིས་ཏེ་མི་འདི་ཚུ་གི་བར་ན་ལུ་ཏེ་ཁྱོད་ཀྱིས་ལོ་འབད་བྱིན་ང་གིས་ཏེ་དེ་བ་ཉུངམ་སྦེ་བྱིན་སྟབས་མ་བདེཝ་ཐོན། ཏེ་མགྱོནམ་འདི་ཚུ་གིས་ཏེ་ག་ཉུང་ས་བྱིན་མས། ཏེ་ཕྱི་ཁ་ལས་ཧོ་ཊེལ་འདི་ཚུ་གི་ཏེ་སྤུས་ཚད་འདི་ཚུ་ཡང་ཏེ་ཉམས་འགྱོ་ནིའི་ཉེན་ཁ་ཡང་ལེ་ཤ་འདུག། ལགས། འདི་ཚུ་ག་ར་སྟབས་མ་བདེཝ་ད་ཨ་ནི་ཚུ་ལས་བརྟེན་ཏེ་བྱུངམ་ལས་བརྟེན་ཏེ་གིས་སྦེ་ཏེ་ཡང་ཏེ་ག་ར་གིས་མཁྱེན་དགོཔ་ཁག་ཆེ་ནི་མས་ཟེར་ཞུ་ནི་ལགས། ཏེ་དེ་ཅིག་ང་གིས་ཏེ་དེ་གནམ་མེད་ས་མེད་ཁག་ཆེཝ་སྦེ་ར་མཐོངམ་མས་ལགས། ལགས་སོ། ད་ནཱ་བུ་ལུ་ཡོད་པའི་གི་སྟབས་མ་བདེཝ་ག་ཅི་ཡོད་ག་ཡང་ཧིང་སངས་ས་སྦེ་གསུངས་ཏེ་ཐབས་ཤེས་གནས་སྐབས་ནཱ་ལས་ཕར་ག་ཅི་མཛད་དགོཔ་ཡོད་ག་ཡང་མ་བཏུབ་བཏུབ་སྦེ་ཞུ་སྟེ་ཟེར། དེ་དང་འཁྲིལ་ཏེ་ར་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་ད་ལོགས་ཅིག་ཁ་ལས་ལྟ་བཤལ་གྱི་ལོ་རྒྱུས་ཐོན་འབདཝ་ད་ལུ་ལྟ་བཤལ་གང་མེད་ས་ཡོད་མི་ཚུ་གི་ལག་ལེན་ཡང་ནང་འཁོད་ནང་ལུ་བདེཝ་མ་བདེཝ་ལེ་ཤ་ཡོད་པས། ལོ་རྒྱུས་དེ་སྦེ་ར་ཐོནམ་མས་ཟེར། ཨ་ནི་འབདཝ་ད་ལྟ་རྟོག་འབད་མི་དང་དབྱེ་ཞིབ་གནང་མི་གི་གཙུག་སྡེ་ཚུ་གི་ཁ་ཐུག་ལས་འགན་ཁུར་ཐེབས་ཅིག་བཞེས་ནི་གི་དུས་ཚོད་མ་རན་ག་ཟེར་གྱི་ཏེ་དོགས་པ་རེ་ང་བཅས་ལུ་ཆགསཔ་ཨིན་པས་ཟེར། ཨ་ནི་གི་ད་རེས་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ནཱ་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་ལྟ་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་10གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་སྐྱེལ་ཆ་ཚང་རིན་མེདཔ་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་སྐྱེལ་ཆ་ཚང་དང་རེན་གཱཌ་ཚུ་རིན་མེདཔ་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་178857དང་7757དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་ bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་ཏེ་ད་ཚོད་འདི་འོ་བཞག་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་འདྲ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་དེ་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་7714752ཀྱི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། པ་པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཚོད་འདི་འོ་བཞག་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞུང་གྲྭ་ཚང་གི་མཚམས་དཀོན་མཆོག་གིས་འབག་པའི་ས་བབ་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞུ་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50་ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9་པའི་སྤྱི་ཚེས་22་ལས་སྤྱི་ཟླ་10་པའི་སྤྱི་ཚེས་10་ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་མཐུན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA་གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA་གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP་བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། RMA་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ལུ་སྦེ་ཟླ་གསར་གྱི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་གཅིག་ཁར་བརྩི་སྲུང་ཞུ་སྟེ་དེ་ཁར་འཛོམས་མི་ཚུ་ལུ་སྤྲི་དཀར་གནང་ཡོདཔ་ཨིན་མས། གསང་ཕུ་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིནམ་ལས་ཏེ་ཁོང་ར་གི་འགན་ཁུར་འདི་ལུ་གཙོ་རིམ་བཟུང་ཚུགས་ནི་ཨིན་མས། ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཆབ་གསང་རྐྱབ་ལས་བདའ་ཟུན་ཚུགས་ནི་གི་དོན་ལས་རྒྱལ་ཁབ་ནང་བརྟག་དཔྱད་འབད་ནི་གི་མཐུན་རྐྱེན་ཅིག་བཟོ་བའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ལུ་སྦེ་ཟླ་གསར་གྱི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་གཅིག་ཁར་བརྩི་སྲུང་ཞུ་སྟེ་ཏེ་དེ་ཁར་འཛོམས་མི་ཚུ་ལུ་སྤྲི་དཀར་གནང་ཡོདཔ་ཨིན་མས། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་ཐིམ་ཕུག་དེ་བི་པཉ་ཅ་ཡན་ལྷ་ཁང་ནང་ལུ་མི་100་ལས་བཅད་དེ་འཛོམས་ནུག། भवाय च नमः, शङ्कराय च महेश्वराय च नमः, शिवाय च शिवतराय च। ཏེ་འབྲུག་ལུ་ཧིན་དུ་གི་ཆོས་ལུགས་འཛིན་མི་ཚུ་གི་དོན་ལུ་ད་སའི་འདི་དུས་སྟོན་སྦོམ་ཅིག་ཨིན་མས། དུས་སྟོན་འདི་ནང་བཟའ་ཚང་ནང་གི་ཕམ་རྒན་ཤོས་འདི་གིས་ཁོང་རའི་ཨ་ལུ་ཚུ་ལུ་བྱིན་རླབས་དང་སྲུང་སྐྱོབ་འབད་བའི་བརྡ་མཚོན་སྦེ་ཊི་ཀ་གནང་སྲོལ་ཡོདཔ་ཨིན་མས། འབྲུག་ལུ་ད་སའི་འདི་ཕམ་དང་བུ་གཞི་དང་རྒྱལཔོ་དང་མི་སེར་གྱི་བར་ན་མཐུན་ལམ་བརྩི་སྲུང་འབད་ནིའི་ཉིནམ་ཅིག་སྦེ་ཡང་ཆ་བཞགཔ་ཨིན་པས་བཤད་ཅི། कपालिनी दुर्गा क्षमा शिवा धात्री स्वाहा स्वधा नमोऽस्तु ते। जयन्ती मङ्गला काली भद्रकाली कपालिनी दुर्गा क्षमा शिवा। རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་བཀྲ་ཤིས་ཆོས་རྫོང་ནང་ལོ་ལྟར་ཚེས་10་གནང་ས་ཏེ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཐིམ་ཕུག་ཚེས་10་འདི་སྤྱི་ལོ་1670་དོན་གྲངས་ནང་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་གུས་འདུད་ཞུ་ནི་གི་དོན་ལུ་གཞི་བཙུགས་གནང་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་ཐིམ་ཕུག་ཚེས་10་མཇལ་བར་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་ལྟ་བཤལཔ་ལེ་ཤ་ཅིག་ར་འོང་དོ་ཡོདཔ་སྦེ་བཤད་ཅི། ཏེ་ཚེས་10་འདི་གཟའ་ཉིམ་ལུ་མཇུག་བསྡུ་ནི་ཨིནམ་ད་ཏེ་དེ་ཁར་འོང་མི་ཚུ་གིས་རང་སོའི་ལས་སྒྲིབ་དག་ནི་དང་རྐྱེན་ངན་བཟློག་ཚུགས་པའི་ཡིད་ཆེས་བསྐྱེདཔ་ཨིན་མས། ཚེས་10་གི་སྐབས་མི་སྡེ་འགོ་ཁྲིདཔ་ཚུ་གིས་འགན་ཁུར་བཞེས་ཏེ་ཏེ་གསུང་ཆོས་ཀྱི་སྐབས་ལུ་ཕྱག་ཕུལ་ཏེ་རང་གི་རྒེད་འོག་གི་དོན་ལུ་སྨོན་ལམ་བཏབ་ནི་དང་གཅིག་ཁར་ཆིབས་གྲལ་ནང་གྲལ་ཁར་གཏོགས་ནི་འདི་ཨིན་མས། ཏེ་ཨིན་རུང་དབང་འདུས་ཕོ་བྲང་ལུ་རྒཔོ་ཅིག་གིས་འགན་ཁུར་འདི་ཚུ་ལས་ལྷག་སྟེ་འཆམ་རྐྱབ་མི་སྦེ་འཛུལ་ཏེ་མི་སེར་ཚུ་ལུ་དཔེ་བཟངམ་སྟོན་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་གནང་མི་དབང་འདུས་ཚེས་10་འདི་ད་རིས་མཇུག་བསྡུ་ཡོདཔ་ད་ཚེས་10་མཇལ་བར་མི་སྟོང་ཕྲག་ལས་བཅད་དེ་འཛོམས་ནུག། འཆམ་རྐྱབ་མི་ཚུ་མང་ཤོས་ཅིག་དགེ་སློང་འོངམ་ཨིན་རུང་ད་རེས་དྭངས་ཆུ་རྒཔོ་ཕུརཔ་རྡོ་རྗེ་གིས་ཡང་འཆམ་རྐྱབ་མི་སྦེ་འཛུལ་ཡོདཔ་ཨིན་མས། ཏེ་ཁོ་གིས་རཀྵ་དམག་འཆམ་གྱི་སྐུ་འཆམ་ནང་ལུ་གྲལ་སྣ་10་སྦེ་རྐྱབ་དོ་ཡོདཔ་མ་ཚད་འཆམ་སོ་སོ་ཅིག་ནང་ཡང་གྲལ་ཁར་གཏོགས་ཡོདཔ་ཨིན་མས། ང་བཅས་ར་གི་ཐུན་མོང་མ་ཡིན་པའི་གི་ལམ་སྲོལ་སྔོན་མའི་གི་ལམ་སྲོལ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་སྤྲོ་བ་ཡོད་མི་ཅིག་འབདཝ་ད་ལུ་དུས་ཅི་ནཱ་ཤར་ཟླ་བརྒྱད་ཀྱི་ཚེས་10་ནང་ལུ་ཏེ་བཅའ་མར་གཏོགས་དགོ་མི་གི་དམིགས་ཡུལ་དང་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། གཉིས་པའི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་ནཱ་མི་སྟོབས་ཀྱིས་འབད་དེ་འབད་ཞུ་རུང་ད་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འབདཝ་ད་ལུ་ད་མི་སྟོབས་ཀྱི་དཀའ་ངལ་ཐོནམ་ད་ར་ཏེ་ང་བཅས་ར་འཐུས་ཤོར་རྒས་ཤོར་འགྱོ་ནི་གི་ཉེན་ཁ་འདུག། ཨ་ནི་འབད་ནི་འདི་གིས་གཅིག་ང་ར་གིས་འབད་རུང་ཁས་བླངས་ཀྱི་ཐོག་ལས་སྦེ་ཏེ་དུས་ཅི་ཨ་ཅོ་དང་དུས་ནང་ཚུ་ནང་ལས་ཕར་ཏེ་ང་ར་གིས་ད་ཕྱག་ཞུ་ནི་སྦེ་དེ་སྦེ་ཏེ་ད་ཁ་བཟེད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། རྒཔོ་ཕུརཔ་རྡོ་རྗེ་གིས་ཧེ་མ་རང་ལུ་ཟློས་གར་དང་སྙན་ཆ་སྡེ་ཚན་ནང་འཆམ་རྐྱབ་མི་སྦེ་སྡོད་ཡོདཔ་ལས་ད་རེས་ཚེས་10་ནང་འཆམ་རྐྱབ་མི་གྲལ་ཁར་གཏོགས་པའི་སྐབས་སྦྱང་བ་ལུགས་སྲོལ་སྦེ་འབད་དགོཔ་མ་ཐོན་ཟེར་བཤད་ཅི། ཏེ་ཁོ་གིས་ཧེ་མ་ལས་ཐིམ་ཕུག་ཚེས་10་ནང་ཡང་འཆམ་རྐྱབ་ཡོདཔ་ཨིན་མས། ཏེ་ད་ང་ར་གི་འགན་ཁུར་ངོ་མ་འདི་ཤར་ཟླ་བརྒྱད་ཀྱི་འགོ་ཁྲིདཔ་རྒེད་འོག་15་གི་རྒཔོ་ཚུ་གི་འགན་ཁུར་ངོ་མ་འདི་ར་ཚེས་10་ནང་ལུ་གསུང་ཆོས་དང་སྤྱན་འདྲེན་འདི་ཚུ་ནང་ལས་ཕར་ཕྱག་ཕུལ། བསྔོ་བ་སྨོན་ལམ་ཞུ། སྨོན་ལམ་ད་རང་གི་རྒེད་འོག་གི་སྨོན་ལམ་བཏབ། ད་དེ་བཟུམ་སྦེ་ར་ཏེ་ད་ཆིབས་གྲལ་ནང་ལས་ཕར་བཅའ་མར་གཏོགས་ནི་འདི་ཨིན། འདི་ཚུ་ལུ་ང་ར་ཐོགས་ཆགས་ག་ནི་ཡང་མེད་པར་ཕྱག་ཞུ་དོ་ཟེར། ད་ང་ར་གི་ཐད་ཁར་ལྷོདཔ་ད་ལུ་འདི་ད་འདི་གི་དམིགས་བསལ་གྱི་སྦེ་ར་ཏེ་ད་འདི་ནང་ལུ་ད་ཆེད་དུ་མངགས་ཏེ་གིས་སྦེ་ར་ང་གིས་སྦྱང་བ་དང་འདི་ཚུ་འདི་ག་ནི་ཡང་འབད་འབདཝ་མེན་ཟེར་ཞུ་ནི་ལགས། རྒཔོ་ཕུརཔ་རྡོ་རྗེ་གིས་དེ་སྦེ་ཚེས་10་ནང་བཅའ་མར་གཏོགས་མི་དེ་གིས་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་སེལ་ནི་གི་དོན་ལས་སྲིད་བྱུས་ཀྱི་ཐབས་ལམ་རྐྱངམ་ཅིག་མེན་པར་ཉམས་མྱོང་ཡོད་མི་ཚུ་གིས་གདོང་ཁར་ཐོན་ཏེ་གྲོགས་རམ་འབད་ཚུགས་པའི་དཔེ་ཅིག་ཨིན་མས། རྒཔོ་ཕུརཔ་རྡོ་རྗེ་གིས་སྦེ་ཁས་བླངས་ཀྱི་ཐོག་ལས་འཆམ་རྐྱབ་མི་འདི་ནཱ་རྫོང་ཁག་ཚེས་10་གི་སྐབས་ལུ་རྐྱངམ་ཅིག་མེན་པར་ཞིནམ་ན་ཏེ་ཁོ་རའི་རྒེད་འོག་གི་ནང་ལས་ཕར་ཡང་ཚེས་10་གི་སྐབས་ལུ་ཁས་བླངས་ཀྱི་ཐོག་ལས་སྦེ་འཆམ་རྐྱབ་ནི་ནང་ལུ་བཅའ་མར་གཏོགས་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མི་སྡེ་ནང་ལས་ཕར་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་སེལ་ཚུགས་ནི་ནང་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། སང་ཕོད་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིནམ་ལས་ཏེ་ནདཔ་ཚུ་བལྟ་ནི་ལུ་དུས་ཚོད་མང་སུ་བྱིན་ཚུགས་ནི་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་དེ་སྦེ་བཟོ་མི་དེ་ཡང་ན་ཧིང་སྤྱི་ཟླ་8་པའི་ནང་ལུ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་གི་གསོ་བའི་གཞི་བསྒྱུར་དང་བསྟུན་ཏེ་ཨིན་ཟེར་གསུངས་ཡི། སྤྱི་ལོ་2023གྱི་གསོ་བའི་བརྟག་ཞིབ་ཅིག་འབད་མི་དང་འཁྲིལཝ་ད་གསོ་བའི་ཞབས་ཏོག་བྱིན་མི་བརྒྱ་ཆ་19དེ་ཅིག་གིས་ཁོང་རའི་ལཱ་འགན་ངོ་མ་དང་བདག་སྐྱོང་གི་ལཱ་གཉིསཔོ་འདི་ཁལ་མཉམ་མ་ཚུགས་མི་ལུ་སེམས་དང་མ་ལྡནམ་སྦེ་བཀོད་ནུག། ད་ལྟོ་འབད་བ་ཅིན་གསོ་བའི་འགོ་དཔོན་གོངམ་ཚུ་གིས་ནདཔ་བལྟ་ནི་ལས་ལྷག་སྟེ་བདག་སྐྱོང་གི་ལཱ་ཡང་འབད་དགོ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་འབད་བ་ཅིན་དེ་སྦེ་ལཱ་གཉིས་འབད་མི་འདི་གིས་ཞབས་ཏོག་བྱིན་ནི་དང་མི་མང་གསོ་བའི་གྲུབ་འབྲས་ཚུ་ལུ་ཐོ་ཕོག་སྟེ་ཡོདཔ་ལས་ལྷན་ཁག་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་གི་དོན་ལུ་རྫོང་ཁག་གསོ་བའི་འགོ་དཔོན་གསརཔ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཨིན་རུང་ད་ལྟོ་རྒྱལ་གཞུང་ཞི་གཡོག་ལྷན་ཚོགས་ལས་གནང་བ་སྒུག་པའི་བསྒང་ར་འདུག། ད་རེས་རྒྱལ་ཁབ་ནང་ཡོད་པའི་གསོ་བའི་ལྟེ་བ་ག་ར་རྒྱལ་ཡོངས་གསོ་བའི་ཞབས་ཏོག་གིས་བལྟ་དོ་ཡོད་རུང་ད་ལས་ཕར་ལུང་ཕྱོགས་གཙོ་བསྟེན་སྨན་ཁང་གཉིས་དང་སྨན་ཁང་10དེ་ལས་འབུ་ངན་ཅན་གྱི་རྒྱལ་འཛིན་ནད་རིགས་ལྟེ་བ་ཚུ་ལུ་གཙོ་རིམ་བཟུང་ནི་ཨིན་མས། ཨིན་རུང་གསོ་བའི་ལྟེ་བ་ག་ར་གིས་མི་སྟོབས་དང་གསོ་བའི་ཅ་ཆས་འཛིན་སྐྱོང་གི་ལཱ་ཚུ་རྒྱལ་ཡོངས་གསོ་བའི་ཞབས་ཏོག་གི་འོག་ལུ་ར་སྡོད་དགོ་ནི་ཨིན་མས། ཏེ་གཞི་བསྒྱུར་འདི་གི་ནང་གསེས་ནང་སྨན་གསོ་བའི་སྡེ་ཚན་འདི་རྒྱལ་ཡོངས་ནང་སྨན་ལྟེ་བ་ལུ་རྒྱ་སྐྱེད་འབད་ནི་དང་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལོག་སྟེ་ར་རང་སྐྱོང་སྦེ་ལཱ་འབད་ནི་ཚུ་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཆབ་གསང་རྒྱསཔ་ལས་བདའ་ཟུན་ཚུགས་ནི་གི་དོན་ལས་ཏེ་རྒྱལ་ཁབ་ནང་བརྟག་དཔྱད་འབད་ནི་གི་མཐུན་རྐྱེན་ཅིག་བཟོ་བའི་བསྒང་ར་འདུག། ཏེ་ནད་འབུབ་འདི་ལས་བརྟེན་ཏེ་ཕོཝ་གི་ཀེན་སར་ཐོབ་ནི་གི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་བརྟག་དཔྱད་ཀྱི་མཐུན་རྐྱེན་འདི་བཟོ་ནིའི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་དངུལ་ཀྲམ་ས་ཡ་300རྒྱབ་སྐྱོར་འབད་དེ་ཏེ་རྒྱལ་ཡོངས་ནད་གཞི་ཚད་འཛིན་ལྟེ་བ་ནང་ལུ་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། བརྟག་དཔྱད་ཀྱི་དོན་ལས་རྒྱ་གར་དང་ཏའི་ཝན་དེ་ལས་ཨིན་ཌོ་ནེ་ཤི་ཡ་ལས་ནང་འདྲེན་འབད་མི་ཨ་ནི་བཟུམ་གྱི་བརྟག་དཔྱད་ཤོག་ལེབ་འདི་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ལཱ་དེ་གི་དོན་ལས་འབྲུག་མི་གཉིས་ལུ་སྦྱོང་བརྡར་བྱིན་ཡོདཔ་ད་ད་རེས་འབདཝ་ད་ལྟེ་བ་དེ་ནང་གི་ལས་བྱེདཔ་བཞི་གིས་ཤོག་ལེབ་འདི་ཚུ་བཟོ་ནི་གི་རྒྱུ་ཆ་སྒྲིག་ནི་ཚུ་ཤེས་དོ་ཡོདཔ་ཨིན་མས། ཏེ་ཨ་ནི་ཤོག་ལེབ་འདི་ཚུ་ཨེཆ་པའི་ལོ་རི་གི་ནད་འབུབ་འདི་བདའ་ཟུན་ནི་གི་དོན་ལས་ཆབ་གསང་རྒྱསཔ་ཚུ་བརྟག་དཔྱད་འབད་ནི་ནང་ལག་ལེན་འཐབ་ནི་ཨིནམ་སྦེ་བཤད་ཅི། The assemble the kit to the validation into the ད་ལྟོ་བསྡུ་སྟེ་ཡོད་པའི་བརྟག་དཔྱད་ཀྱི་ཅ་ཆས་ཚུ་མགྱོགས་པ་ར་ཇ་པཱན་གྱི་ལས་སྡེ་ཅིག་ལུ་ཆ་འཇོག་གི་དོན་ལུ་བཏང་འོང་། སྤུས་ཚད་འདི་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་ཤུལ་ལས་འབད་བ་ཅིན་གནས་ཚད་ལེགས་ཤོམ་སྦེ་མང་སུ་སྦེ་བཟོ་ནི་གི་འཆར་གཞི་ཡོད། Continue and more become more high quality product. ཏེ་བརྟག་དཔྱད་མཐུན་རྐྱེན་འདི་ཚུ་སང་ཕོད་སྤྱི་ཟླ་དང་པའི་ནང་ཇ་པཱན་ལུ་བཏང་ནི་ཨིནམ་ད་དེ་ཡང་ཨེཆ་པའི་ལོ་རི་གི་ནད་འབུབ་ལས་ཤི་རྐྱེན་བྱུང་ནི་ལས་བཀག་ནི་གི་དོན་ལས་ཇའི་ཀ་གི་ལས་འགུལ་ཅིག་ཨིན་མས། ད་རེས་མི་ཚུ་གིས་ནད་གཞི་འདི་ཧ་སུབ་སྦེ་བདའ་ཟུན་ནི་གི་དོན་ལས་རང་སོའི་ཆབ་གསང་རྒྱསཔ་དང་དབུགས་གཏོང་ལེན་དེ་ལས་ཁྲག་གི་བརྟག་དཔྱད་དང་ཨེན་ཌོ་སི་ཀོ་པི་ཚུ་འབད་ཚུགས་ནི་ཨིན་མས། དུས་ཚོད་ཀྱིས་སྦེ་ཨ་ཙི་དཀའ་ངལ་ཐོབ་ནི་འདི་གིས་ང་བཅས་ནཱ་ཐིམ་ཕུག་ནང་འཁོད་ནང་རྐྱངམ་ཅིག་འབད་ཡི་པ་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱི་སར་ཝེ་འདི་1508ཀ་བར་འབད་ནུག་ལགས། སྨན་སོ་སོ་བཟའ་སྡོད་མི་མི་འདི་ཚུ་ལུ་འདི་ང་བཅས་ཀྱིས་ཊིཊ་མ་འབད་བ་ལགས། ད་མ་ད་རུང་ཀོམ་པི་ལི་ཀེ་ཤཱན་ཐོན་འོང་ཟེར། ཨ་ནི་གི་ནང་ན་ཨེགསི་ཀུ་ལུཌ་འབདཝ་ད་ང་བཅས་ཀྱི་པོ་ཟི་ཊིབ་རེཊ་འདི་ཅིག་མི་300དེ་ཅིག་ལུ་པོ་ཟི་ཊིབ་འདུག་ལགས། ཨིན་ན་ནི་ར་ཧེ་མ་འབད་བ་ཅིན་ང་བཅས་ཀྱིས་ཀེན་སར་ཐོབ་ཅི་ཕོ་འདི་བཀག་སྨོ་ལགས། དེ་ལས་ཕོ་བཀག་སྦེ་ཨ་ནི་ཀེན་སར་ཡོད་མི་ཕོ་འདི་བཏོག་དགོ་པས་ལགས། ད་ད་ལས་ཕར་ཁོ་ཌོག་ཊར་ལོག་འོང་ཞིནམ་ལས་འདི་ཨ་ནི་པའིཔ་གི་ཐོག་ལས་སྦེ་ཕོ་བཀག་མ་དགོཔ་སྦེ་ཨ་ནི་ཅིག་ཁོང་ཚུ་གིས་སྦྱོང་བརྡར་ང་བཅས་ལུ་ཆ་རོགས་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཀྱི་ནད་འབུབ་ཧེ་ལི་ཀོ་བེག་ཊར་ཟེར་མི་ཅིག་འདུག་པ་ལགས། ང་བཅས་ཀེན་སར་ཨ་ནི་གི་རྒྱུ་མཚན་ཅིག་འདི་ཨ་ནི་གི་དོན་དག་ལས་ཐོབ་པས་པ། ཏེ་ཨ་ནི་ང་བཅས་ཀྱིས་ག་དེ་སྦེ་ཌའི་ག་ནོ་སིས་འབད་ན་ཨ་ནི་སྨན་བཅོས་ག་དེ་འབད་ན་སྨན་ག་ཅི་བྱིན་པ་ཅིན་དྲག་ག། I need to more trainings and ད་ལྟོ་འབད་བ་ཅིན་འབྲུག་ལུ་ནད་གཞི་འདི་གོ་ལེ་སྦེ་རྐྱངམ་ཅིག་བདའ་ཟུན་དོ་ཡོདཔ་ལས་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་གསོ་བའི་ལས་བྱེདཔ་ཚུ་ལུ་སྦྱོང་བརྡར་བྱིན་དགོཔ་འདུག། དེ་མ་ཚད་འཕྲལ་འཕྲལ་སྦེ་ར་བརྟག་དཔྱད་འབད་དགོཔ་འདི་ཁག་ཆེ། Picture and the biopsy skill, and it is very important training. འབྲུག་ལུ་འབད་བ་ཅིན་ཕོཝ་གི་ཀེན་སར་འདི་ཕོ་རྒས་ཚུ་གི་ནང་འཁོད་ལུ་ཁྱབ་ཆེ་ཤོས་ཅིག་ཨིནམ་ད་ཨམ་སྲུ་ཚུ་གི་ནང་འཁོད་ལུ་འབད་བ་ཅིན་ཁྱབ་ཆེ་ཤོས་སྦེ་ཡོད་པའི་ཀེན་སར་གཉིས་པ་ཨིན་མས། ཏེ་ཤོག་ལེབ་འདི་ཚུ་བརྟག་དཔྱད་འབད་ཚར་བའི་ཤུལ་ལུ་སྤུས་ཚད་ཅན་ཅིག་སྦེ་ཐོན་སོང་པ་ཅིན་འབྲུག་རྒྱལ་ཁབ་ཀྱིས་ནང་འདྲེན་འབད་མི་ཤོག་ལེབ་དང་ཕྱདཔ་ད་གོང་ཚད་ཉུང་སུ་སྦེ་བཟོ་སྟེ་ལག་ལེན་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཇོ་མོ་གཙང་ཁ་ས་མཚམས་སྒོ་ར་འདི་ལྟ་བཤལ་གྱི་དོན་ལུ་སྒོ་ཕྱེ་ནི་སྦེ་ཁས་བླངས་འབད་མི་དང་བསྟུན་ཏེ་ས་གནས་དེ་ཁར་སྡོད་མི་ཚུ་ད་ལྟོ་ཡང་ཁས་བླངས་འདི་འགྲུབ་པའི་རེ་ཞིག་བསྐྱེད་དེ་ར་ཡོདཔ་ཨིན་མས། ཏེ་དེ་ཁར་བསྐུལ་བསྒྲགས་ཀྱི་སྐབས་གཞུང་གིས་ས་མཚམས་སྒོ་ར་འདི་གཞུང་འབྲེལ་གྱི་ལྟ་བཤལཔ་འོང་ས་དང་འགྱོ་ས་གི་ས་གོ་ཅིག་སྦེ་བཟོ་ནི་ཁས་བླངས་འབད་ཡོདཔ་ཨིན་མས། ད་རེས་ཇོ་མོ་གཙང་ཁ་གི་ས་མཚམས་སྒོ་ར་འདི་ལྟ་བཤལ་གྱི་དོན་ལུ་སྒོ་ཕྱེ་ནི་ལོ་རྒྱུས་ག་ནི་ཡང་མེདཔ་ལས་མི་སེར་ཚུ་གིས་གཞུང་ལུ་ཁས་བླངས་དང་འཁྲིལ་ཏེ་མགྱོགས་པ་ར་སྒོ་ཕྱེ་དགོ་པའི་ཞུ་བ་འབདཝ་ཨིན་མས། ད་ལྟོ་འོང་མི་འདི་ཚུ་འདི་ཀེ་ཞུ་ཨལ་བི་ཟི་ཊར་འབད་ལགས། ཉིནམ་གཅིག་གི་ལྟ་བཤལ་འབད་འབད་ནཱ་ཁྲོམ་ནང་ལས་ཕར་འོང་། དེ་ལས་ཨ་ཙི་རེ་ཕར་མན་དིར་གྱི་ནཱ་ས་ཁོངས་ནང་འགྱོ་ཨ་ནི་ཙམ་ཅིག་མས་ལགས། ལྟ་བཤལ་འདི་ཚུ་ནཱ་ལས་ར་འོང་ནི་ཡོདཔ་འབད་བ་ཅིན་ཏེ་ང་བཅས་ནཱ་ས་ཁོངས་ནང་ལུ་ད་ཐད་ཀར་དུ་མི་སེར་གྱི་འོང་འབབ་འབད་རུང་ར་སྦོམ་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ད་ལྟོ་ནཱ་ལས་སྦེ་ལའུ་རི་ལའུ་རི་ནང་ལས་ཡར་མེ་རག་འཐོན་ནི་གི་ཡང་གོ་སྐབས་སྦོམ་སྦེ་ར་ཡོད། पार्कहरू अलिक त्यो राम्रो। ལྟ་བཤལཔ་ཚུ་གི་དོན་ལུ་གླིང་ག་དང་ས་ཁ་ཚུ་བཅའ་འོང་། ཏེ་ས་གནས་འདི་གོང་འཕེལ་འགྱོ་ནི་གི་དོན་ལུ་ནཱ་ལུ་འོང་མི་མི་ལེ་ཤ་དགོ་པས། དེ་འབདཝ་ལས་ལྟ་བཤལཔ་ཚུ་འོང་ཚུགས་པ་ཅིན་གོང་འཕེལ་འགྱོ་ནི་ལུ་ཕན་ཐོགས་ནི་མས། बाहिरको टुरिस्टहरू आयो भने अलिक གཞུང་གིས་བཀོད་མི་ནང་ཇོ་མོ་གཙང་ཁ་འདི་ལྟ་བཤལ་འོང་ས་དང་འགྱོ་སའི་ས་གོ་ཅིག་སྦེ་བཟོ་ནིའི་ལཱ་འདི་གཙོ་རིམ་ཅན་ཅིག་སྦེ་ར་ཡོད་ཟེར་བཤད་ཅི། ཨིན་རུང་ལཱ་འདི་གི་དོན་ལུ་གཞི་རྟེན་མཁོ་ཆས་མ་ལ་ལངམ་སྦེ་དགོཔ་མ་ཚད་ལྟ་བཤལ་གྱི་གྱངས་ཁ་ཡང་ལེ་ཤ་དགོ་ཟེར་ཨིནམ་ད་ད་རེས་ཁྱད་ཚད་འདི་ཚུ་མི་ཚང་པས་ཟེར་ཨིན་མས། ད་རང་ག་བཟུམ་སྦེ་ར་ཏེ་ད་བཟོ་ནི་གི་ཏེ་ད་རེ་བ་ཡང་དེ་ར་ཨིན། དམིགས་གཏད་དེ་ར་ཨིན། ཨིན་རུང་ཡང་ཁྱེད་ར་གིས་མཁྱེན་དགོཔ་འདི་འཛུལ་སྒོ་དེ་སྦེ་བཟོ་བ་ལུ་དང་པ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཕི་ནང་ལས་འཛུལ་མི་གི་ཏེ་ད་ལྟ་བཤལ་པ་འབད་རུང་མི་དགོ་པས། ཚོང་རྐྱབ་མི་ལྟ་བཤལ་པ་གི་ཏེ་ད་ཕར་ལུ་ཕར་ལས་འཛུལ་སྒོ་ལག་ལེན་འཐབ་མི་གི་མི་དགོ་པས། དེ་བཟུམ་སྦེ་ཕར་ལུ་གཞི་རྟེན་མཁོ་ཆས་ཚུ་ཡང་བཙུགས་དགོ་པས། ཨ་ནི་སྦེ་འབདཝ་ད་ལུ་ད་ཨ་ནི་ཚུ་ག་ར་འོས་འབབ་དང་ལྡན་མི་གི་ཏེ་ད་གནས་སྟངས་ཅིག་ཤར་དུས་ཚོད་ཁར་ལྷོད་པའི་ངང་ལས་ཏེ་ཇོ་མོ་གཙང་ཁ་གི་དེ་མ་པ་ལས་ར་གཙོ་རིམ་ནང་ལུ་ཏེ་རང་བཞིན་གྱིས་ར་འགྲིག་ཐོན་འོང་ཟེར་ཞུ་ནི་ལགས། ཨིན་རུང་ས་གནས་དེ་ཁའི་མི་སེར་ཚུ་གཞུང་གི་ཁས་བླངས་འདི་གྲུབ་སྟེ་ལྟ་བཤལ་ལས་བརྟེན་དཔལ་འབྱོར་ཡར་དྲག་བཏང་སྟེ་ཁོང་གི་འཚོ་བའི་གནས་སྟངས་ཡར་དྲག་འགྱོ་བའི་རེ་བ་བསྐྱེད་དེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ལས་ཕར་འབྲུག་པའི་གློག་བརྙན་ནང་ལུ་བཟོ་བཟོ་ནི་གི་ཐད་ཁར་འགྱུར་བཅོས་སྦོམ་སྦེ་ར་མཐོང་ཚུགས་པའི་གོ་སྐབས་ཡོདཔ་ཨིན་མས། དེ་ཡང་ཐིམ་ཕུག་ལུ་སྦེ་རྒྱ་གར་ལས་བཟོ་བཟོ་ནི་ནང་རྟགས་མ་ཐོབ་མི་ཅིག་གིས་འགོ་འདྲེན་ཐོག་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་མི་ཉིནམ་13གྱི་སྦྱོང་བརྡར་ལས་རིམ་འདི་ཡང་འབྲུག་གློག་བརྙན་ཚོགས་པ་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། བདུན་ཕྲག་གཉིས་མ་ལངམ་ཅིག་གི་རིང་ལུ་འབྲུག་པའི་བཟོ་བཟོ་མི་ཚུ་གིས་གློག་བརྙན་ཚུ་སྤྲོ་བ་ཆེ་ཏོག་ཏོ་སྦེ་བཟོ་ནི་གི་དོན་ལས་བཟོ་བཟོ་ནི་གི་ཐབས་ལམ་དང་རིག་རྩལ་མ་འདྲཝ་ལེ་ཤ་ཅིག་ར་ལྷབ་སྦྱང་འབད་ནུག། ད་ནཱ་བུ་གིས་གཟིགས་མི་གི་ཨ་ནི་ང་གི་མགུ་ཏོ་འདི་ཨ་ནི་ང་གིས་བཅའ་དགོཔ་མེད་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་ཁྲིད་ཁྲིད་བཟོ་དགོཔ་ཐོནམ་མས་པ་ལགས། ཏེ་ད་ལྟོ་ང་རའི་གུ་རྐྱབ་བལྟ་མི་འདི་ལོག་ཤུལ་ལས་རོགས་ང་གིས་ཕར་འཁྲབ་རྩེདཔ་འདི་གུ་མ་འབད་བའི་ཧེ་མ་རང་གིས་འབད་བལྟ་དགོ་པས་པ་ལགས། ཉམས་མྱོང་ཐོབ་པས་པ། ཏེ་ད་ཨ་ནི་འདི་དབུ་བ་ཅིན་འཁྲབ་རྩེདཔ་འདི་གུ་ག་དེ་སྦེ་འབད་ནི་མས་ག། ལྗིད་འོངམ་མས་ག། བདེ་ཏོག་ཏོ་འོང་ནི་མས་ག། ཨ་ནི་ཉམས་མྱོང་ག་ར་ང་གིས་ཐོབ་ཅི་ཟེར་ཞུ་ནི། མེག་ཨཔ་ཨར་ཊིསཊ་ཚུ་ལེགས་ཤོམ་ཡོད་རུང་ར་ཅ་ཆས་ལེགས་ཤོམ་མེད་དེ་གིས་ཏེ་གནམ་མེད་ས་མེད་གནས་སྟངས་དང་འཁྲིལ་འཁྲིལཝ་གིས་སིན་དང་འཁྲིལ་འཁྲིལཝ་གིས་ང་བཅས་ཀྱིས་ལེགས་ཤོམ་ཅིག་མ་ཚུགས། སོ་ད་རིས་འབདཝ་ད་ཏེ་ཨ་ནི་ཀི་ལཱསི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་ཨ་ནཱ་ལས་ཕར་ད་འབད་བ་ཅིན་ང་བཅས་ཀྱི་ཕིལམ་ཨིན་ཌསི་ཊི་རི་ནང་ལུ་ག་དེམ་ཅིག་མེག་ཨཔ་གི་ཐོག་ཁར་སི་པེ་ཤ་ལི་པོརོསི་ཐེ་ཊིཀ་མེག་ཨཔ་གི་ཐོག་ཁར་ལྷོདཔ་ད་ལུ་ག་དེམ་ཅིག་ལེགས་ཤོམ་སྦེ་མཐོང་ཚུགསཔ་ག་གནས་སྟངས་དང་འཁྲིལ་འཁྲིལཝ་གིས། སོ་ཨ་ནི་འདི་ད་རིས་ང་བཅས་ལེན་པས་ལགས། སྦྱོང་བརྡར་བྱིན་མི་གིས་བཤད་མི་ནང་འབྲུག་པའི་བཟོ་བཟོ་མི་ཚུ་ལུ་རིག་རྩལ་དང་ལྕོགས་གྲུབ་ཚུ་ཡོདཔ་ལས་ད་རིས་བཟུམ་གྱི་སྦྱོང་བརྡར་ལས་བརྟེན་ལྕོགས་གྲུབ་གོང་འཕེལ་བཏང་ཚུགས་པའི་འོས་འབབ་སྦོམ་འདུག་ཟེར་བཤད་ཅི། And they used to put lots of questions. ཁོང་ཚུ་གིས་སྤྲོ་བའི་ཐོག་ལས་ལྷབ་སྦྱང་ཚུ་འབད་ཡི། དེ་མ་ཚད་དེ་ཚུ་ཧ་གོ་ནི་གི་དོན་ལས་དྲི་བ་དང་དོགས་པ་ཚུ་ཡང་ལེ་ཤ་ཅིག་ར་བཀོད་དེ་གནམ་མེད་ས་མེད་ལེགས་ཤོམ་སོང་ཡི། ཏེ་ང་གིས་དེ་ཚུ་གི་སྐོར་ལས་བཤད་བྱིན་པའི་སྐབས་ཁོང་ཚུ་གིས་ལག་ལེན་དངོས་སུ་སྦེ་འཐབ་ནི་འགོ་བཙུགས་ཅི། Teaching about the prosthetic makeup. འབྲུག་གློག་བརྙན་ཚོགས་པ་དང་འཁྲིལཝ་ད་གློག་བརྙན་ནང་ལས་ཕར་བཟོ་བཟོ་ནི་གི་གནས་ཚད་འདི་ཡར་རྒྱས་གཏང་ནི་གི་དམིགས་གཏད་བསྐྱེད་དོ་ཡོདཔ་ཨིན་མས། ཁོ་གིས་སྟོན་མི་གིས་ལེགས་ཤོམ་སྦེ་སྟོན་ཡི། ཏེ་ད་ལྷབ་མི་གིས་ལེགས་ཤོམ་སྦེ་ལྷབ་ཅི་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ཁོང་ཆ་ཁྱབ་ཀྱིས་ཏེ་ད་གློག་བརྙན་བཟོཝ་ད་ལུ་དེ་ནང་ལུ་བཅའ་མར་གཏོགས་ཏེ་གིས་ཏེ་གློག་བརྙན་གྱི་ད་ཨིང་སྐད་ནང་ལས་འབད་བ་ཅིན་ལེ་བཱལ་ཟེར་སླབ་མས་ལགས། ཏེ་ལེ་བཱལ་འདི་ར་ཡར་འཐུ་ཚུགསཔ་སྦེ་ལགས། ང་བཅས་ནཱ་ལུ་ཏེ་ད་ཨ་ཙི་ཙི་ཡར་ད་ལྷོད་མ་ཚུགས་པར་ཡོད་ལགས། སོ་ཨ་ནི་ལྷོད་མ་ཚུགས་མི་འདི་ང་བཅས་ཀྱིས་ལྷོད་ཚུགསཔ་སྦེ། ཁོང་བཅའ་མར་གཏོགས་མི་ཚུ་གིས་འབད་རུང་འབྲུག་པའི་གློག་བརྙན་ནང་ལུ་ཐབས་ལམ་མ་འདྲཝ་གི་ཐོག་ལས་བཟོ་བཟོ་ནི་གི་རིག་རྩལ་ཚུ་ལྷབ་ཡོདཔ་ཨིན་མས། དེ་མ་ཚད་འབྲུག་གློག་བརྙན་ཚོགས་པ་གིས་ཁྱད་རིག་གོང་འཕེལ་གྱི་དོན་ལུ་དེ་བཟུམ་མའི་སྦྱོང་བརྡར་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ལུ་སྦེ་ད་སའི་གི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་གཅིག་ཁར་བརྩི་སྲུང་ཞུ་སྟེ་འདི་ཁར་འཛོམས་མི་ཚུ་ལུ་སྤྲི་དཀར་གནང་ཡོདཔ་ཨིན་མས། སང་ཕོད་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིན་མས། ཏེ་ཁོང་རའི་འགན་ཁུར་འདི་ལུ་གཙོ་རིམ་བཟུང་ཚུགས་ནི་ཨིན་མས། ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཆབ་གསང་རྒྱབ་ལས་བདའ་ཟུན་ཚུགས་ནི་གི་དོན་ལས་རྒྱལ་ཁབ་ནང་བརྟག་དཔྱད་འབད་ནི་གི་མཐུན་རྐྱེན་ཅིག་བཟོ་བའི་བསྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཤན་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཤན་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་གཉན་ཕོགཔ་ལས་ཏེ་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་བཤད་གྲྭ་གསརཔ་འགོ་བཙུགས་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ལོ་ན་གི་སྒྲིབ་བཅོས་ཚུ་མཛད་དགོ་ནི་ཨིན་པས། དེ་བཞིན་རབ་གནས་འབད་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་མགྱོནམ་སྐྱེལ་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་དར་འཕྱར་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་འབད་བ་ཅིན་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་མི་མང་གསལ་བསྒྲགས་དང་ཁྱབ་བསྒྲགས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་ཟེར་ནཱ་ཟེར་ཞུ་གེ། བཀའ་དྲིན་ཆེ། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐྱིད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱིད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨོ་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་གྱོན་ཆས་ཚོང་ཁྲོམ་འདི་བརྒྱ་འཁོར་སི་སི་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་50%ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་སྟོན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུའི་གྲས་ལས་རང་གིས་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོག་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་དང་པ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་སྟོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་གྲགས་ཀྱིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ཏེ་འཕྲལ་ཁམས་ཅིག་ཁར་ང་བཅས་ར་སྤྱི་ཚོགས་ཀྱི་འཐུས་མི་ཚུ་དང་ང་བཅས་བརྡ་བརྒྱུད་ཚུ་གི་བར་ན་སྦེ་ཉིནམ་གསུམ་གྱི་གོ་བསྡུར་ཞལ་འཛོམས་ཅིག་སྤྱི་ཚོགས་ཟེར་རུང་ཏེ་རྒྱལ་ཡོངས་ཚོགས་འདུ་གི་ཁ་ཐུག་ལས་ཏེ་འགོ་འདྲེན་འཐབ་སྟེ་གི་སྦེ་ཡོད་ཟེར། ད་གོ་བསྡུར་ཞལ་འཛོམས་འདི་ནང་ལུ་ཏེ་གསུང་གྲོས་ཀྱི་རིམ་པ་ཚུ་དེ་ནང་གྲོས་བསྡུར་གྱི་རིམ་པ་ཚུ་ག་ཅི་ར་བྱུང་ཡི་ཟེར་བ་ཅིན་བརྡ་བརྒྱུད་དང་སྤྱི་ཚོགས་ཀྱི་འཐུས་མི་ཚུ་གི་བར་ན་གི་འབྲེལ་བ། སྤྱི་ཚོགས་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་ཁྲིམས་བཟོ་གི་ཕྱག་ལཱ་ཨིན་པས། ལྟ་རྟོག་གི་ཕྱག་ལཱ་ཨིན་པས། སྲིད་བྱུས་བསྐྱར་ཞིབ་ཀྱི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་གོ་བརྡ་སྤེལ་ནི་དང་ཏེ་མི་མང་ལུ་གནས་ཚུལ་སྤེལ་ནི་འདི་ང་བཅས་བརྡ་བརྒྱུད་ཚུ་གི་འགན་ཁུར་ཨིན་པས་ཟེར་ཞུ་ནི། ཨིན་རུང་ཏེ་གཙུག་སྡེ་ཚུ་གི་བར་ན་མཉམ་འབྲེལ་ ལེགས་ཤོམ་མེདཔ་ལས་བརྟེན་ཏེ་གིས་སྦེ་བརྡ་དོན་ཚུ་ང་བཅས་ཀྱིས་དུས་ཚོད་ཁར་སྤེལ་མ་ཚུགས་པའི་གི་དཀའ་ངལ་ཡང་ཐོནམ་ཨིནམ་ལས་རིམ་གཟིགས་མི་ག་ར་གིས་མཁྱེན་ཟེར་ཞུ་ནི་ལགས། དཀའ་ངལ་འདི་ཚུ་སེལ་དགོ་པ་ཅིན་སྤྱི་ཚོགས་ཀྱི་ཁ་ཐུག་ལས་འགན་ཁུར་ག་ཅི་བསྣམ་དགོ་པས་ག། ང་བཅས་བརྡ་བརྒྱུདཔ་ཚུ་གིས་ནཱ་ལས་ཕར་ས་ཆ་དང་འགན་ཁུར་ཐེབས་འབག་སྟེ་གིས་སྦེ་ཧེ་མ་འབད་ནི་མེད་མི་འདི་ཐབས་ཤེས་གནས་སྐབས་གསརཔ་བཏོན་ཏེ་གིས་སྦེ་ག་ཅི་འབད་དགོཔ་ཡོད་ག་ཚུ་གུ་ཏེ་གསུང་གྲོས་ཀྱི་རིམ་པ་ཚུ་དེ་སྦེ་བྱུང་ཡི་ཟེར་ཞུ་ནི་ལགས། དེ་སྦེ་བྱུང་བ་གིས་མ་ཚད་ནཱ་ལས་ཕར་ག་ཅི་འབད་དགོཔ་འབད་བ་ཅིན་སྟབས་མ་བདེཝ་འདི་ཚུ་སེལ་ཏེ་གིས་སྦེ་མི་མང་ལུ་ཕན་ཐོགས་ཚུགསཔ་སྦེ་འགྱོ་བའི་ཁར་དམངས་གཙོའི་རིང་ལུགས་ལུ་ལྷན་ཐབས་འབད་ཚུགས་པའི་གི་འོས་འབབ་འདི་ཚུ་ཡང་བལྟ་སྟེ་གིས་སྦེ་གསུང་གྲོས་ཀྱི་བཅུད་འདི་ཚུ་དེ་སྦེ་ཐོན་ཏེ་གིས་སྦེ་ཡོད་ཟེར། ད་འདི་གུ་གཞི་བཟུང་སྟེ་གིས་སྦེ་ང་ར་གི་ཁ་ཐུག་ལས་ཁོང་སྤྱི་ཚོགས་ཀྱི་འཐུས་མི་དང་བརྡ་བརྒྱུདཔ་དེ་ལས་བཅའ་མར་གཏོགས་མི་གཞན་དང་གཅིག་ཁར་ལུ་བསམ་འཆར་བསྡུ་ལེན་གྱི་ལས་རིམ་ཅིག་བསྡུ་སྒྲིག་འབད་དེ་གིས་སྦེ་ནཱ་ལས་ཕར་གཟིགས་འབུལ་ཕུལ་འོང་ཟེར་ཞུ་ནི་ལགས། ག་ར་གིས་ཐུགས་སྤྲོ་བའི་སྒོ་ལས་སྦེ་གཟིགས་གནང་ཟེར་ཞུ་ནི། དོན་དག་གཉིས་འདུག་ལགས། དང་པམ་འདི་ད་སྤྱི་ཚོགས་དང་བརྡ་བརྒྱུད་ཀྱི་བར་ན་ལུ་ཁོང་གཉིས་བར་ན་ལུ་ཨིན་ནི་འདི་ད་གཅིག་ཁ་ཐུག་ལས་མནོ་བསམ་བཏང་སྦེ་བལྟ་བ་ཅིན་ཨོ་ཝར་སའིཊ་ཕང་ཤཱན་ཟེར་འདུག་པ་ལགས། སྤྱི་ཚོགས་ཀྱི་ད་གཞུང་གི་ཕྱག་ལཱ་མཛད་མི་འདི་ཚུ་གུ་གཟིགས་དགོ་པས་པ་སྨོ་ལགས། ཏེ་སོ་སོ་ཁ་ཐུག་ལས་མནོ་བསམ་བཏང་བལྟ་བ་ཅིན་གཞུང་གི་ཕྱག་ལཱ་མཛད་མི་འདི་ཚུ་འདི་བརྡ་བརྒྱུད་ཀྱིས་བལྟཝ་མས་པ་ལགས། ཏེ་གཞན་ཨ་ནི་ཁ་ཐུག་ལས་མནོ་སྦེ་བལྟ་བ་ཅིན་གཞན་འདི་བརྡ་བརྒྱུད་དང་སྤྱི་ཚོགས་འདི་རུང་ལཱ་གཅིག་ཁར་འབད་ནི་གི་གོ་སྐབས་སྦོམ་འདུག་པ་ལགས། ཏེ་དེ་སྦེ་འབདཝ་ད་ལུ་ད་ལྟོ་ང་བཅས་ཁ་ཙ་ཁ་ཉིནམ་གོང་དུ་ཚུ་ཚར་ཅིག་སར་ཝེ་ཅིག་འབད་སྦེ་བལྟཝ་ད་ལུ་ལཱ་ག་དེམ་ཅིག་ཁར་འབད་ནི་མིན་ནུག་ཟེར་མཐོང་ཡི་ལགས། འབད་ནི་འདི་འདུག་ལགས་རོགས། བརྡ་བརྒྱུད་ཀྱི་མི་འདི་ཚུ་གིས་སླབ་སྟེ་འབད་དེ་འབད་རུང་ནཱ་གིས་གསུངས་ཡི་སྨོ་ལགས། སྤྱི་ཚོགས་ཀྱི་ཡི་གུ་བྱིན་ནི་གི་དང་མི་འདི་ཚུ་དང་གཅིག་ཁར་བློ་སླབ་ནི་གི་ནང་ལུ་འདི་སྤྱི་ཚོགས་འདི་ཨང་དང་པ་མས་པ་ལགས། རོགས་གནམ་མེད་ས་མེད་ལེགས་ཤོམ་སྦེ་ར་འབདཝ་མས། ཨིན་དེ་ར་འབད་དེ་འབད་རུང་སྤྱི་ཚོགས་དང་བརྡ་བརྒྱུད་འདི་གཅིག་ཁར་སྒྲིང་སྒྲི་སྦེ་ལཱ་འབད་ཚུགས་པ་ཅིན་དེ་བ་འདི་ལྷགཔ་སྦེ་འབད་ནི་གོ་སྐབས་ལེ་ཤ་འདུག་ཟེར། གཅིག་འདི་ཨ་ནི་ལགས། ཏེ་གཉིས་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ཨིང་ལིཤ་ནང་འབད་བ་ཅིན་སི་ཝིཀ་ཨེ་ཇུ་ཀེ་ཤཱན་ཟེར་སླབ་ཨིན་སྨོ་ལགས། སི་ཝིཀ་ཨེ་ཇུ་ཀེ་ཤཱན་ཟེར་བ་ཅིན་ཤེས་རིག་གི་སྐོར་ལས་ཀྱི་ཨ་ནི་ཤེས་དགོཔ་འདི་ཚུ་ལེ་ཤ་འདུག་པ་ལགས། ཏེ་ཨ་ནི་ཤེས་དགོཔ་འདི་ངོ་མ་ར་ག་སྨོ་ཟེར་བ་ཅིན་ང་བཅས་ཀྱི་མི་འདི་ཚུ་ག་ར་ལུ་ཨིན་མས་པ་ལགས། ཏེ་ད་མི་འདི་ཚུ་གིས་སི་ཝིཀ་ཨེ་ཇུ་ཀེ་ཤཱན་གྱི་སྐོར་ལས་ཧ་གོ་མ་ཚུགས་པ་ཅིན་ག་ཅི་སྦེ་ཚོགས་རྒྱན་བཙུགས་དགོཔ་ཨིན་ན། ཚོགས་རྒྱན་བཙུགས་ཚར་སྦེ་སྦེ་བཙག་འཐུ་གྲུབ་སྦེ་སྦེ་ཡར་ལུ་འདེམས་ཁོངས་ཅིག་ཡར་ལུ་སྤྱི་ཚོགས་ནང་ལུ་བསྐྱལ་ཚརཝ་ད་ལུ་ཁོང་གིས་ལཱ་ག་ཅི་ར་འབད་དགོཔ་ཡོད་ག། ད་ཨ་ནི་འདི་ཚུ་ད་ང་བཅས་མི་སེར་གྱིས་ཏེ་ཨ་ནི་འདི་ཚུ་ག་ར་ཧ་གོ་ཚུགས་པ་ཅིན་ཨེམ་པི་གི་གོ་གནས་འདི་ག་ཅི་ཨིན་ན་ལཱ་ག་ཅི་ག་ཅི་ཨིན་ན་ལེགས་ཤོམ་སྦེ་ཧ་གོ་ཚུགས་པ་ཅིན་ཏེ་དེ་ལས་རོགས་ཨེམ་པི་འདི་ཚུ་གིས་ཝ་ཁྱོད་ཨ་ནི་འབད་དགོཔ་ཅིག་འདུག་འབད་ནི་མིན་ནུག་ཟེར་མི་སེར་གྱིས་ཁོ་ལུ་ཞུ་ནི་གི་ས་གོ་ཅིག་འདུག་པ་ལགས། ཏེ་དེ་འབདཝ་ད་ད་ལྟོ་གི་ནང་ལུ་འབད་བ་ཅིན་ཞིབ་འཚོལ་ང་བཅས་རྐྱངམ་ཅིག་འབདཝ་མེན་ལགས། རོགས་གཞན་མི་གིས་འབད་དེ་ར་བལྟ་སྟེ་འབད་དེ་འབད་རུང་ང་བཅས་འབྲུག་རྒྱལ་ཁབ་དང་འབྲུག་པའི་མི་སེར་འདི་ཚུ་གི་ནང་ལུ་ཨ་ནི་སི་ཝིཀ་ཨེ་ཇུ་ཀེ་ཤཱན་གྱི་ལེ་ཝེལསི་འདི་ཨ་ཙི་ཙི་ཉུང་དྲགས་སྦེ་དེ་ར་འདུག་ཟེར་མས་ལགས། ང་བཅས་རྒྱབ་སྐྱོར་ཅིག་འབད་བ་ཅིན་འདི་ད་ལྟོ་ང་བཅས་པྲོ་ཇེཀཊ་མཉམ་འབྲེལ་ཟེར་ཡུ་རོ་པི་ཡན་ཡུ་ནི་ཡན་གྱི་ནང་ལས་པྲོ་ཇེཀཊ་ཅིག་ཡོད་ལགས། ཨ་ནི་གི་རྒྱབ་སྐྱོར་གྱི་ཐོག་ལས་སྦེ་ད་འགོ་འདྲེན་འཐབ་སྟེ་ཟེར། ད་ནཱ་ལས་ཕར་འདི་ང་བཅས་ཀྱི་དམིགས་ཡུལ་ངོ་མ་འདི་ར་ད་ཨ་ནི་ཀོ་ལེ་བོ་རེ་ཤཱན་འདི་ཀོན་ཊི་ནིའུ་འབད་ནི་སྦེ་ཨིན་པས་ལགས། སོ་ང་བཅས་ཀྱི་པི་ལེན་ནང་འབད་བ་ཅིན་འཆར་གཞི་འབད་བ་ཅིན་འདི་ལོ་རེ་ནང་ཚར་རེ་ཨ་ནི་འགོ་འདྲེན་འཐབ་ནི་སྦེ་ཨིན་ལགས། བརྡ་བརྒྱུད་དང་ང་བཅས་འདི་ཚུ་གཅིག་ཁར། ད་ང་བཅས་བརྡ་བརྒྱུད་དང་སྤྱི་ཚོགས་ཀྱི་འཐུས་མི་ཚུ་ད་གཅིག་དང་གཅིག་དང་པ་ར་ང་བཅས་ར་བློ་གཏད་ཡིད་ཆེས། དེ་ལས་ང་བཅས་ཀྱིས་ད་གནས་ཚུལ་སྤེལཝ་ད་ལུ་ད་གནས་ཚུལ་སྤེལ་ཐངས་ད་དེ་ལས་ང་བཅས་དམངས་གཙོ་གི་རིང་ལུགས་འདི་གཞི་འགྱམ་ལེགས་ཤོམ་སྦེ་བཙུགས། དེ་ལས་མི་སེར་ཚུ་གིས་ཡང་འདི་གུ་ད་སྤྱི་ཚོགས་ཀྱི་ཕྱག་ལཱ་གནང་མི་ཚུ་ཏེ་ག་དེ་སྦེ་གནང་མི་ན། དེ་ལས་གནང་ཐངས་ག་དེ་སྦེ་འདུག་ག། བརྡ་བརྒྱུད་སྤེལཝ་ད་ལུ་སྤེལ་ཐངས་ག་དེ་སྦེ་འབད་དགོ་པས་ག། འདི་ཚུ་གནམ་མེད་ས་མེད་ཁག་ཆེ་བས་ཟེར་ཏེ་ང་བཅས་ཀྱིས་འགོ་བཙུགས་དགོ་མི་འདི་ཨིན་ཟེར་ཞུ་ནི་ལགས། ཏེ་འདི་ནང་ལུ་ད་བསམ་འཆར་བརྗེ་སོར་འབད་འབདཝ་ད་ལུ་ད་ད་རིས་ནངས་པ་བརྡ་བརྒྱུདཔ་འདི་མང་ཤོས་ད་གཞོནམ་ཨིན་པས་ལགས། ཏེ་དེ་ཁར་རུང་ཉམས་མྱོང་ཡོད་མི་ཨ་ནི་འདི་ཚུ་ཏེ་ད་གནས་སྟངས་ཀྱིས་སྦེ་ལ་ལུ་སྟབས་བདེཝ་མ་བདེཝ་གིས་སྦེ་ལ་ལུ་རང་སོའི་གི་ཏེ་ཚོང་གི་ཏེ་གོ་སྐབས་གཞན་མི་ཐོབ་སྦེ་སྦེ་དགོངས་ཞུ་སྦེ་བྱོན་འབདཝ་ད་ལུ་ང་བཅས་ཀྱིས་ད་ང་ར་ཉམས་མྱོང་གང་མེད་ཨིན་རུང་ད་ལྟོ་སྤྱི་ཚོགས་ཀྱི་འཐུས་མི་སྦེ་ལོ་གཉིས་ལང་མ་ལང་ཅིག་གི་རིང་ཁར་ལུ་ཕྱག་ཞུ་བའི་དུས་སྐབས་ལུ་ཐེ་ཐེ་གནས་ཚུལ་འདི་མི་མང་ལུ་གསལ་ཏོག་ཏོ་སྦེ་ཕུལཝ་མས་ཟེར་མནོཝ་ད་ར་ཐེ་ཐེ་ར་ཏེ་ད་ཨ་ཙི་ཅིག་ཏེ་འདི་ནང་ལུ་ང་བཅས་ར་ནང་ན་གི་གཏིང་ཏེ་ཁྲིམས་བཅའ་ཁྲིམས་སྒྲིག་གཞི་ལམ་ལུགས་འདི་ཚུ་ག་དེ་སྦེ་ཡོདཔ་ཨིན་ན་ཧིང་སངས་ས་ཅིག་སྦེ་མ་བལྟ་བར་ལེགས་ཤོམ་སྦེ་མ་མཇལ་བར་འབད་ཞིན་ན་ཏེ་གོ་བརྡ་སྤེལཝ་ད་ལུ་ང་བཅས་ར་ད་རིས་ནངས་པ་ད་དུས་ཀྱི་འགྱུར་བ་དང་བསྟུན་ཞིན་ན་སྦེ་ཏེ་འཛམ་གླིང་སྤ་རི་སྦུག་ལུ་ཨིན་པས་ལགས། ཨ་ནི་སྦེ་འབདཝ་ད་ལུ་འདི་ནང་ལུ་མེན་སི་ཊིམ་མི་ཌི་ཡ་ཟེར་འདི་རྐྱངམ་ཅིག་གིས་མ་དོ་བར་ད་མི་མང་ག་ར་ད་བརྡ་བརྒྱུདཔ་ཡར་སོ་ནུག་པ་ལགས། ད་ང་བཅས་ཏེ་གཞུང་འབད་དེ་འབད་རུང་འདྲ་ཁྲིམས་བཟོ་གི་ཕྱག་ལཱ་གནང་མི་འབད་དེ་འབད་ས་ཅིག་རུང་འདྲ་འདི་ནང་ལུ་ཕྱག་ལཱ་གནང་མི་དང་ཏེ་མི་སྡེ་བརྡ་བརྒྱུད་ནང་ལུ་མི་གི་བསམ་འཆར་འདྲ་མིན་སྣ་ཚོགས་སྤེལ་མི་འདི་གི་སྦུག་ན་ལུ་ གཞན་དེ་ནང་ལུ་རྒྱབ་སྐྱོར་ངོ་མ་འདི་ཨིན་ག་མེན་ག་བརྟག་དཔྱད་འབད་དེ་གིས་སྦེ་གནས་ཚུལ་གསལ་སྟོན་འབད་དགོ་མི་འགན་ཁུར་འདི་ཏེ་བརྡ་བརྒྱུད་ངོ་མ་འདི་ཚུ་ལུ་ཕོགཔ་མས་ཟེར་ཞུ་ནི་སྦེ་ཨིན། ད་ཨ་ནི་སྦེ་འབདཝ་ད་ལུ་ད་བརྡ་བརྒྱུད་མེན་སི་ཊིམ་མི་ཌི་ཡ་ལ་ལུ་གིས་ཏེ་དེ་ནང་ལུ་ཧིང་སངས་ས་སྦེ་འབདཝ་མས། ཏེ་ད་ག་ར་གིས་འབདཝ་མས་ཟེར་ཏེ་ཞུཝ་མེན། ཏེ་རིག་རྩ་གཉིས་ཆ་གིས་འབདཝ་ད་ལུ་ཏེ་ཨ་ཙི་རེ་ཐང་ཐུང་ཤོར་དོ་བཟུམ་སྦེ་ཏེ་ད་མ་ང་ར་རང་ཅག་གི་བསམ་འཆར་ཨིན། བརྡ་བརྒྱུད་ཚུ་གི་ཐད་ཁར་ལུ་ད་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་གནས་ཚུལ་འདི་ཚུ་བཏང་པའི་སྐབས་ལུ་ལགས་ད་ཚོགས་འཛོམས་ཀྱི་སྐབས་ལུ་འབད་བ་ཅིན་ང་བཅས་བརྡ་དོན་འདི་ཚུ་དུས་ཚོད་ཁར་ཐོབ་ཚུགས་པས། དེ་ལས་མར་ཚོགས་ཁང་ཆེན་མོ་ནང་ལུ་ག་ཅི་ར་གྲོས་བསྡུར་བྱུང་དོ་ག་ག་དེ་སྦེ་ར་གྲོས་ཐག་ཚུ་བཅད་དོ་ག་འདི་ཚུ་འདི་དུས་ཚོད་ཁར་གནས་ཚུལ་བཏང་ཚུགས་པས་པ་ལགས། ཏེ་དེ་འབདཝ་ད་ལུ་ད་མི་སེར་འདི་ཚུ་གིས་མནོཝ་མས་སྨོ་ལགས། ད་ཚོགས་འཛོམས་ཀྱི་སྐབས་ལུ་རྐྱངམ་ཅིག་ང་བཅས་ར་འཐུས་མི་འདི་ཚུ་ཕྱག་ལཱ་གནངམ་འདྲས་ཟེར་ཚོགས་འཛོམས་འདི་མཇུག་བསྡུ་ཅི་ཁོང་ལཱ་ག་ནི་ཡང་མིན་འདུག་ཟེར་དེ་བཟུམ་གྱི་བརྒྱུད་འཕྲིན་འདི་ཚུ་ལྷོདཔ་གི་ལོ་རྒྱུས་འདུག་ལགས་ཁོང་ལུ། ཏེ་དེ་འབདཝ་ལས་ད་ང་བཅས་བརྡ་བརྒྱུད་འདི་ཚུ་གིས་ད་ཚོགས་འཛོམས་ཀྱི་སྐབས་ལུ་གནས་ཚུལ་འདི་ཚུ་ཁ་གསལ་སྦེ་བཏང་སྟེ་ར་འབད་རུང་ད་ཁོང་ཨ་ནི་ཚོགས་འཛོམས་མེན་པའི་གི་དུས་ཚོད་ནང་ལུ་འབད་བ་ཅིན་འདི་ད་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་ཁོང་ར་ཚོགས་ཆུང་འདི་ཚུ་གིས་ཕྱག་ལཱ་འདི་ཚུ་ག་དེ་སྦེ་ར་གནང་དོ་ག་འདི་ཚུ་གི་བརྡ་དོན་ཐོབ་ནི་གི་དོན་ལུ་ཨ་ཙི་ཅིག་ང་བཅས་འདི་ལུ་ཡང་གདོང་ལེན་སྦེ་ར་བྱུང་སྟེ་ཡོད། ད་ཞལ་འཛོམས་ཀྱི་རིང་ད་རིང་ལུ་ང་བཅས་ད་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ད་གཅིག་འདི་ད་ཁོང་སྤྱི་ཚོགས་ཀྱི་ད་ང་བཅས་བརྡ་བརྒྱུད་འདི་ཚུ་བསྡོམས་སྦེ་ད་ང་བཅས་ད་སྡེ་ཚན་ཅིག་ད་ཡང་སྤྱི་ཚོགས་དང་འབྲེལ་བའི་གི་གནས་ཚུལ་འདི་ཚུ་ད་འཕྲལ་དང་འཕྲལ་ར་ད་བཏང་ཚུགསཔ་གི་ད་བཟོ་ནི་གི་དོན་ལུ་ད་བརྡ་བརྒྱུད་ངོ་ད་བརྟན་ཏོག་ཏོ་ངོ་ཚབ་ཅིག་ད་བསྐོ་བཞག་འབད་ཞིནམ་ལས་ད་ཁོང་ར་གི་ཁ་ཐུག་ལས་ད་བརྡ་དོན་འདི་ཚུ་ད་ལེགས་ཤོམ་སྦེ་སྤྲོད་ཚུགས་ནི་གི་དོན་ལུ་ཨ་ནི་ད་ཚོགས་པ་སྤྱི་ཚོགས་འདི་གིས་སྦེ་ད་ཤུལ་ལས་ཕར་ལེགས་ཤོམ་འགྱོ་ནི་གི་དོན་ལུ་ཨ་ནི་ཅིག་ང་བཅས་ད་འཆར་གཞི་ད་སྒྲིག་པའི་སྒང་ཨིན། ད་ད་ལྟོ་གི་གནས་སྟངས་ནང་ལུ་ད་ངོ་མ་འདི་ར་ང་བཅས་ཀྱི་བརྡ་བརྒྱུད་ཚུ་གིས་ཕྱག་ལཱ་མི་མཛད་པས་ཟེར་མེན། ཕྱག་ལཱ་མཛད་ནི་འདི་མཛད་པས། དེ་འབདཝ་ད་ལུ་ད་བརྡ་བརྒྱུད་ཀྱིས་ཕྱག་ལཱ་མཛདཔ་ད་ལུ་ད་ཨ་ནེམ་ཅིག་ལུ་ད་སྙན་ཞུ་ཕར་མ་ཕུལ་བའི་སྔོན་མ་ལུ་ཞིབ་འཚོལ་འདི་རྒྱ་ཆེ་དྲགས་སྦེ་གནང་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ཞིབ་འཚོལ་འབད་ཞིནམ་ལས་དེ་ལས་ཨ་ནི་སྙན་ཞུ་འདི་ཕར་མ་ཕུལ་བའི་སྔོན་མ་ལུ་དེ་གི་དམིགས་པ་ག་ཅི་ཨིན་ན་ཕན་པ་ག་ཅི་ཡོདཔ་ཨིན་ན་གནོད་པ་ག་ཅི་འོང་ནི་མས་ག་ཨ་ནི་འདི་ཚུ་ང་བཅས་ར་གིས་བསམ་དཔྱད་ལེགས་ཤོམ་སྦེ་མནོ་བསམ་བཏང་སྟེ་གིས་སྦེ་ཏེ་ཨ་ནི་འདི་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན། དེ་ལས་རྐྱངམ་ཅིག་སྙན་ཞུ་འབད་བ་ཅིན་ཏེ་རང་གི་མི་སེར་ཆ་ཁྱབ་ལུ་ཡང་སྙན་ཞུ་ལེགས་ཤོམ་སྦེ་ཕུལ་ཚུགས་ནི་མས། རྒྱལ་ཁབ་ཀྱི་དོན་ལུ་ཡང་ཕན་ནི་མས། ཚོགས་སྡེ་ཆ་ཁྱབ་ཡང་ལེགས་བཅོས་འབད་ནི་ལུ་གནམ་མེད་ས་མེད་ཕན་ནི་མས་པ་ལགས། བརྡ་བརྒྱུད་ནང་ལཱ་འབད་མི་ཅིག་སྦེ་གནས་ཚུལ་བསྡུ་ལེན་པ་ཅིག་སྦེ་སྒང་ལས་འདི་གནས་ཚུལ་འདྲ་མི་འདྲ་ག་བཟུམ་ཅིག་འབྲི་དགོ་པས་སྨོ་ལགས། ཏེ་གཞུང་གི་ཐད་ཁར་འབྲི་དགོཔ་གི་དུང་ཁ་ནང་ལུ་ལྷོདཔ་ད་འདི་ང་བཅས་མ་པ་ལས་ཁོང་དང་ར་རེ་དགོ་པས་པ་ལགས། སོ་ང་བཅས་ད་བརྡ་བརྒྱུད་ཀྱི་མི་འདི་ཚུ་ད་ང་བཅས་དུས་ཚོད་གུ་སྨོ་ལགས། དུས་ཚོད་གུ་ང་བཅས་དྲི་བ་ལྟར་དུ་སྦེ་ལན་མ་ཐོབ། ཏེ་དཀའ་ངལ་འདི་མང་ཤོས་ར་ཨ་ནི་འདུག་ཟེར་ཞུ་དོ་ལགས། ཏེ་ང་བཅས་ཀྱིས་འདི་དུས་ཚོད་གུ་ལན་ཐོབ་མི་ཚུགས་པས། ཏེ་ནཱ་བུ་ཡང་བཅར་ནི་གི་སེམས་ཡོད་རུང་ཏེ་ང་བཅས་ཡང་བཅར་མི་ཚུགས་པས་སྨོ་ལགས། ཨ་ནི་གིས་ད་ང་བཅས་ལུ་ཡོད་མི་གི་ད་དཀའ་ངལ་ཨ་ནི་དང་ཨ་ནི་ཡོད་ཟེར་ཏེ་ག་ར་ང་བཅས་ཞུ་ཡི་ཟེར་ཞུ་དོ་ལགས། ཏེ་འདི་ལྟར་དུ་སྦེ་ཏེ་ཁོང་ཁོང་ར་གིས་སྨོ་ལགས། ད་ང་བཅས་ར་གི་ལཱ་འགན་གྱི་ལྷོདཔ་ད་འདི་སྟབས་བདེ་ཧེ་ག་དེ་སྦེ་ཡོད་ག། ཏེ་ཁོང་ར་གི་ལཱ་འགན་གྱི་ལྷོདཔ་ད་སྟབས་བདེ་ཧེ་ག་དེ་སྦེ་ཡོད་ག། ཏེ་ག་ར་སྤྱི་རུབ་ཀྱི་ཐོག་ལས་སྦེ་འཛོམས་འདུ་གི་ཐོག་ལས་སྦེ་ག་ར་ང་བཅས་གཅིག་གིས་གཅིག་ནང་དུ་སྦེ་བསྟུན་གྲོས་འབད་འབདཝ་ད་འདི་སེལ་མ་ཚུགས་པའི་དཀའ་ངལ་འདི་ག་ནི་ཡང་མིན་འདུག་ཟེར་ཞུ་དོ་ལགས། གཅིག་འདི་སྤྱི་ཚོགས་ཀྱི་འཐུས་མི་ཚུ་གི་འགན་ཁུར་རྩ་ཆེ་ཏོག་ཏོ་ཅིག་འདི་ཁྲིམས་བཟོ་གི་འགན་ཁུར་ཨིནམ་ལས་བརྟེན་ཏེ་གིས་སྦེ་དགག་བཤེར་དང་ཚད་མཉམ་འདི་ཁག་ཆེཝ་སྦེ་ཨིན་པས་ཟེར། ད་བརྡ་བརྒྱུདཔ་ར་འབད་རུང་དམངས་གཙོའི་རིང་ལུགས་འདི་སྒྲིང་སྒྲི་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་ལྷན་སྡེ་བཞི་པ་གི་འགན་ཁུར་འབག་སྟེ་གིས་སྦེ་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར། ཨ་ནི་འབདཝ་ད་ལུ་བརྡ་བརྒྱུད་པའི་གིས་འབད་རུང་དགག་བཤེར་དང་ཚད་མཉམ་གྱི་སྒོ་ལས་ཏེ་གྲོས་འཛོམས་འདི་ནང་ལུ་གྲོས་བསྡུར་གྱི་རིམ་པ་ཚུ་མ་བཏུབ་བཏུབ་སྦེ་བྱུང་ཡི་ཟེར། མ་བཏུབ་བཏུབ་སྦེ་བྱུང་མི་གི་བཅུད་འདི་ག་ཅི་ཐོན་ཡི་ཟེར་བ་ཅིན་ད་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་ཨིན་པ་ཅིན་ང་བཅས་བརྡ་བརྒྱུདཔ་ཚུ་གིས་ཧེ་མ་བ་དྲག་སྦེ་ཏེ་བརྡ་དོན་འདི་ཚུ་དབྱེ་བ་དཔྱད་ནི་འབད་རུང་འདྲ། གནས་ཚུལ་གོ་བརྡ་སྤེལ་ནི་གི་འབད་རུང་འདྲ། ལས་རིམ་བཟོ་སྟེ་གིས་སྦེ་འབད་རུང་འདྲ། དབྱེ་ཞིབ་དང་ཞིབ་འཚོལ་འདི་མཐིལ་ཕྱིནམ་སྦེ་གནང་དགོཔ་འདུག་ཟེར་བའི་གི་དྲན་གསོ་འདི་ཏེ་ང་བཅས་ལུ་གནངམ་ཨིན་པས་ཟེར། ད་ང་བཅས་བརྡ་བརྒྱུདཔ་ཚུ་གི་ཁ་ཐུག་ལས་འབད་རུང་ཏེ་བརྡ་དོན་འདི་ཚུ་ཕྱི་གསལ་ནང་གསལ་རྐྱབ་ཞིནམ་ད་ཏེ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ངོ་རྟགས་འདི་ཚུ་ལུ་ཐོ་མ་ཕོག་པའི་གི་བརྡ་དོན་འདི་ཚུ་ཡོདཔ་འདྲཝ་ཅིག་འབད་བ་ཅིན་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་སྦ་གསང་མེད་པར་གནང་དགོ་པས། ཏེ་བརྡ་བརྒྱུདཔ་ཚུ་གི་ཁ་ཐུག་ལས་སྤྱི་ཚོགས་ཀྱི་འཐུས་མི་ཚུ་ལུ་དེ་སྦེ་ཞུཝ་ཨིན་པས་ཟེར་ཞུ་ནི་ལགས། དམངས་གཙོ་གི་རིང་ལུགས་འདི་སྒྲིང་སྒྲི་འགྱོ་དགོ་པ་ཅིན་ཁག་ཆེ་ཤོས་ཅིག་འདི་བརྡ་བརྒྱུད་འདི་གནམ་མེད་ས་མེད་སྒྲིང་སྒྲི་འགྱོ་དགོ་ལགས། ད་དེ་མེནམ་འདྲཝ་ཅིག་འབད་བ་ཅིན་དམངས་གཙོ་གི་རིང་ལུགས་འདི་འཐུས་ཤོར་ནི་ཉེན་ཁ་ཡོད་ཟེར་ཞུ་ནི་ལགས། ང་བཅས་རྒྱལ་ཁབ་ནང་ལུ་ད་ལྟོ་དམངས་གཙོ་གི་རིང་ལུགས་འདི་ཉིནམ་གཅིག་བ་ཉིནམ་གཅིག་སྒྲིང་སྒྲི་འགྱོ་སྟེ་འབད་རུང་ད་ཡན་ལག་གཅིག་སྦེ་སྒྲིང་སྒྲི་འགྱོ་སྟེ་འབད་རུང་བརྡ་བརྒྱུད་འབདཝ་ཅིག་ཁ་ལས་རྒྱབ་ལུས་སུ་ཅིག་ལུསཔ་སྦེ་མེན་ན་ཟེར་ཏེ། ཏེ་ཨ་ནི་འབདཝ་ད་ལུ་ད་ཚ་གྱང་ཅན་ཨིན་མས་པ་ལགས། མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་མི་སེར་གྱི་རེ་འདོད་དམངས་གཙོ་གི་རིང་ལུགས་ཀྱི་ཞི་འཇམ་འདི་སྒྲིང་སྒྲི་འགྱོ་དགོ་པ་ཅིན་ ཨིན་ཅི་མིན་ཅི་བརྡ་བརྒྱུདཔ་འདི་ཏེ་ཀ་ཆེན་བཞི་པ་སྦེ། ད་ང་བཅས་ཀྱི་ད་བརྡ་བརྒྱུདཔ་དང་གཅིག་ཁར་ང་བཅས་འབྲེལ་བ་འཐབ་ཐངས་ད་ལྟོ་ཚུན་ཚོད་འདི་ང་བཅས་ཀྱི་སྐབས་ལུ་ད་འགོ་བཙུགས་པའི་གི་ཉིནམ་འདི་ནང་ལས་ཡིག་ཚང་ནང་འཛུལ་བའི་གི་ཉིནམ་འདི་ནང་ལས་འགོ་བཙུགས་ཏེ་ག་དེ་དྲག་དྲག་བརྡ་བརྒྱུདཔ་དང་ང་བཅས་བར་ན་འབྲེལ་བ་འཐབ་ནི་གི་ལམ་ལུགས་འདི་ཚུ་ལམ་སྟོན་འདི་ཚུ་སྒྲིང་སྒྲིང་འགྱོ་སྟེ་འབད་རུང་ད་ལྟོ་ཚུན་ཚོད་ང་བཅས་ད་བརྡ་བརྒྱུདཔ་གིས་འབད་བ་ཅིན་ད་ང་བཅས་ཀྱིས་གནམ་མེད་ས་མེད་དམ་ཁི་ཁི་སྦེ་ལམ་ལུགས་གནམ་མེད་ས་མེད་དམ་ཁི་ཁི་ཡོདཔ་བཟུམ་ཅིག་སྦེ་ང་བཅས་ཀྱིས་གནས་ཚུལ་འདི་ཚུ་དུས་ཚོད་ཁར་བརྡ་བརྒྱུདཔ་ལུ་ཕུལ་མ་ཚུགསཔ་བཟུམ་ཅིག་སྦེ་ང་བཅས་འབད་བ་ཅིན་ཏེ་བརྡ་བརྒྱུདཔ་འདི་ཚུ་གིས་ར་ང་བཅས་དང་གཅིག་ཁར་གནམ་མེད་ས་མེད་འབྲེལ་བ་མ་འཐབ་བཟུམ་ཅིག་སྦེ། ཏེ་ཨ་ནི་ལམ་ཨ་ཙི་རེ་སེལ་དགོཔ་ཅིག་དེ་ཨིན་ཟེར་ཞུ་ནི་ལགས། ཏེ་འདི་ཚུ་སེལ་དགོཔ་འབདཝ་ད་ལུ་ཨ་ནི་པི་ལེཊ་ཕོམ་འདི་ད་རེས་བཟུམ་ཅིག་གིས་ང་བཅས་ར་གཅིག་ཁར་སྡོད་ས་ད་ད་འདི་བརྡ་བརྒྱུདཔ་ལག་པར་ལེན་ནི་གི་ཐབས་ཤེས་མེན་པར་འབད་ཞིནམ་ད་བརྡ་བརྒྱུདཔ་ལུ་དབང་ཚད་ལྷོདཔ་སྦེ་ཕུལ་ཞིནམ་ད་ང་བཅས་ཀྱིས་འདི་ག་ཅི་ར་འབད་དེ་འབད་རུང་དངོས་མཐོང་སྦེ་མི་སེར་གྱིས་ཤེསཔ་སྦེ་མཁྱེནམ་སྦེ་བཟོ་དགོཔ་འདི་གནམ་མེད་ས་མེད་ཁག་ཆེ། འདི་ནང་ལུ་བརྡ་བརྒྱུདཔ་འདི་གནམ་མེད་ས་མེད་ཁག་ཆེ་དྲགས་ཨིན། བརྡ་བརྒྱུདཔ་ཀྱི་ཕྱག་ཞུ་ཐངས་ཀྱི་ཐད་ཁར་ལྷོདཔ་ད་འདི་ཏེ་མ་པ་ད་དེ་སྒང་དམངས་གཙོ་གི་རིང་ལུགས་འགོ་བཙུགསཔ་ད་ང་བཅས་མི་སྡེ་བརྡ་བརྒྱུད་དང་དེ་ཚུ་ག་ནི་ཡང་མ་འདུག་པས་སྨོ་ལགས། ཡོད་དེ་ར་འབད་རུང་མི་དེ་ཚུ་འདི་གནམ་མེད་ས་མེད་རྒྱ་ཆེཝ་སྦེ་དཔྱད་མ་ཤེསཔ་སྦེ་འབདཝ་ད་ཏེ་ད་ད་རུང་སྤྱི་ཚོགས་ཀྱི་འཐུས་མི་ཚུ་དང་ང་བཅས་བརྡ་བརྒྱུད་ཀྱི་བར་ན་འབྲེལ་བ་ར་ཟེར་རུང་ད་གནས་ཚུལ་གྱི་དོན་ལུ་འབད་རུང་འདྲ་ལས་རིམ་གྱི་དོན་ལུ་འབད་རུང་འདྲ་དེ་ལས་ང་བཅས་ར་གསར་ཤོག་གི་དོན་ལུ་འབད་རུང་འདྲ་ཏེ་ཕྲང་ཕྲང་ས་ད་འགྲུལ་འཕྲིན་བཏང་སྟེ་ར་ཨིན་རུང་འབད་ཞལ་འཛོམས་ནང་ལས་ཕར་ཕྱེ་སྟེ་ར་ཨིན་རུང་འབད་ཏེ་གནས་ཚུལ་གྱི་དོན་ལས་དེ་སྦེ་ཕྲང་ས་འབྲེལ་བ་འཐབ་མ་གཏོགས་མི་སྡེ་བརྡ་བརྒྱུད་བརྒྱུད་དེ་གིས་སྦེ་དེ་སྦེ་ཁོང་གི་བསམ་འཆར་བཀོད་ས་གི་ས་གོ་ཅིག་ཡོད། ང་བཅས་ཀྱི་བརྡ་བརྒྱུད་ཀྱི་སྦེ་བརྒྱུད་དེ་གིས་སྦེ་སྟོན་མི་གི་གནས་ཚུལ་དེ་ཚུ་མི་སྡེ་བརྡ་བརྒྱུད་ནང་གནམ་མེད་ས་མེད་བཙུགས་ས་གི་ས་གོ་མེད་འབད་ནི་དེ་གིས་ལཱ་འབད་ས་གི་ས་གོ་དེ་གཅིག་སྦེ་སྡོད་ནུག་པ་ལགས། ཏེ་གནས་ཚུལ་ནང་ཐོན་མ་གཏོགས་ཡང་ཅིན་ད་ང་བཅས་རྒྱང་མཐོང་ནང་ལུ་སྤྱི་ཚོགས་ཀྱི་ད་གནམ་བྱཱར་དང་དགུན་གྱི་སྤྱི་ཚོགས་ཀྱི་ལས་རིམ་ཚུ་ག་ར་དངོས་སུ་སྦེ་བྱིན་མ་གཏོགས་གཞན་མི་ལོགས་སུ་སྦེ་ལཱ་འབད་ས་གི་ས་གོ་ཅིག་མ་སྡོད་པ་ལགས། ཁྲིམས་འདི་ངེས་ཏེ་དགོཔ་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་བརྡ་བརྒྱུདཔ་ཚུ་གིས་འདི་འབད་སྦེ་ས་གོ་ནང་འབད་བའི་སྒང་ལས་ཏེ་ཁོང་ཚུ་གནད་དོན་ཚུ་ད་བརྡ་དོན་ཚུ་ཆེ་བ་འབྱུངམ་མས་ལགས་ཟེར་ཞུ། ལྷན་ཁག་ནང་འབད་དེ་འབད་རུང་གཞན་ནང་ག་དེ་ར་འབད་རུང་ཏེ་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ད་གསང་བ་གི་ཏེ་ཟེར་ཀོན་ཕི་ཌེན་ཤ་ལི་ཊི་ཨིན་ཟེར་སྒང་ལས་བརྡ་དོན་མ་ཐོབ་པར་ཅིག་ཨ་ནི་སྦེ་ལུསཔ་མས་ཟེར་ཞུ་ནི་སྦེ་ཨིན་ལགས། ཏེ་བྱིན་མ་ཚུགས་པར་ག་དེམ་ཅིག་སྦེ་མི་རེ་གཞུང་གཡོགཔ་རེ་རེ་གཉིས་ཀྱིས་བྱིན་ཏེ་འབད་རུང་དེ་ལུ་ཉེས་ཁྲིམས་བཀལ་ཏེ་འབད་འབདཝ་ལེ་ཤ་འདུག་ལགས། ཨ་ནི་འབད་སྒང་ལས་ཏེ་ཨ་ནི་འབད་སྒང་ལས་ཏེ་མི་ཚུ་གིས་ཁོང་ར་གི་གནད་དོན་འདི་ལེགས་ཤོམ་སྦེ་ཤེས་ཏེ་འབད་རུང་ཏེ་བྱིན་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ཅིག་ཏེ་འགན་འཁྲི་ག་ཅི་ཨིན་ན་བརྡ་བརྒྱུད་ཚུ་གིས་ག་དེ་མཛད་པ་ཅིན་ཏེ་འགན་འཁྲི་ག་ཅི་བཀལ་དགོཔ་ཨིན་ན། དེ་མ་ཚད་ལས་སྡེ་དང་མི་ཚུ་གིས་ཏེ་མཛད་པ་ཅིན་ག་དེ་སྦེ་ཨིན་ན། ཏེ་མི་སེར་ལུ་དགོཔ་འདི་བརྡ་དོན་ཨིན་མས་ལགས། ཨིན་ཕོར་མེ་ཤཱན་འདི་ཨིན་མས། གནད་དོན་འདི་ཨིན་མས། ཏེ་འདི་ཐད་རི་བ་རི་བྱིན་དགོཔ་འདུག་ཟེར་ཞུ་ནི། བརྡ་བརྒྱུད་ཀྱི་ཁྲིམས་བཟོ་ནི་གི་འདི་ནང་གསུང་གྲོས་ཅིག་གནང་ཡི་ཟེར་ཞུ་ནི། ད་གསུང་གྲོས་གནང་འབདཝ་ད་ལུ་འདི་ཧེ་མ་ཡང་ཏེ་བརྡ་བརྒྱུད་ཀྱི་ཏེ་ང་བཅས་ར་གི་རའིཊ་ཊུ་ཨིན་ཕོར་མེ་ཤཱན་ཟེར་མི་འདི་ཏེ་གསུང་གྲོས་གནང་ནུག། ད་ཨ་ནི་ཚུ་ཡང་ག་དེ་སྦེ་ཏེ་ནཱ་ལས་ཕར་ག་དེ་སྦེ་འབད་དགོཔ་ཨིན་ན། ཨ་ནི་ཚུ་ཡང་ཚར་གཅིག་ང་བཅས་ཁ་ཐུག་ལས་མནོ་བསམ་ཅིག་བཏང་གསུང་གྲོས་ཅིག་གནང་འབད་རུང་གཞུང་དང་གཅིག་ཁར་ཡང་འབྲེལ་བ་འཐབ་སྟེ་འབད་དགོཔ་འདི་ཡང་ཁག་ཆེ་ཟེར་མནོཝ་མས་ལགས། ཏེ་གཙོ་མི་གཙོ་ར་ང་བཅས་འདི་ཚུ་སྤྱི་རུབ་ཀྱི་ཐོག་ལས་སྦེ་ལཱ་འབད་བ་ཅིན་མ་པ་ང་བཅས་བརྡ་བརྒྱུད་འདི་ཚུ་འདི་གཞུང་དང་མི་སེར་གྱི་བར་ན་སྨོ་ལགས་ཟམ་སྦེ་ཕྱག་ཞུ་བའི་གི་ཞུཝ་ཨིནམ་འདི་ག་ར་གིས་མ་མཁྱེནམ་ཅིག་ག་ཡང་མེད་སྨོ་ལགས། ཨ་ནི་འབད་ནི་དེ་གིས་ཏེ་ཤུལ་ལས་འབད་བ་ཅིན་ད་ཁོང་ར་སྤྱི་ཚོགས་ཀྱི་འཐུས་མི་འདི་ཚུ་གིས་འབད་རུང་ད་ང་བཅས་ལུ་དུས་ཚོད་དང་ལྟར་དུ་སྦེ་ད་ཁོང་གིས་ནམ་ད་ང་བཅས་ལུ་ལན་འདི་ཚུ་ནམ་ཡར་ལས་གནང་ཚུགས་ག་ཨ་ནི་སྐོར་ལས་འདི་ཚུ་ག་ར་ང་བཅས་འདི་སྐོར་ལས་བསྟུན་གྲོས་རྐྱབ་ཅི་ཟེར་ཞུ་དོ་ལགས། ད་ལྟོ་ཚུན་ཚོད་ང་བཅས་མ་གཞི་རྒྱལ་ཁབ་ནང་ལུ་ང་བཅས་ད་ལྟ་བུ་ན་བུ་ཞུ་ཞུ་ཟེར་ཨིན། ད་བརྡ་དོན་མ་ཐོབ་པའི་གི་དཀའ་ངལ་འདི་ད་ག་ར་གིས་ད་མཁྱེན་དང་མཁྱེན་བཞིན་པ་སྦེ་ཡོད། ཏེ་རོགས་གཞན་མི་རྒྱལ་ཁབ་བཟུམ་སྦེ་ད་གནམ་མེད་ས་མེད་བཏང་མ་ཚུགས་རུང་ལ་ལུ་ནང་ད་བརྡ་དོན་ཐོབ་མ་ཚུགསཔ་འདི་ད་གནམ་མེད་ས་མེད་དཀའ་ངལ་ཆེ་དྲགས་ཅིག་ད་ཨིན་ས་ཅི་རུང་ང་བཅས་རྒྱལ་ཁབ་ནང་ལུ་འདི་ད་འདི་བཟུམ་ཅིག་ར་འདི་ད་མེད། ཨིན་ས་ཅི་རུང་ད་འཕྲལ་འཕྲལ་རོགས་ད་ལས་ཁུངས་དང་ལས་སྡེ་ཁག་གིས་ད་ལཱ་འབད་ཐངས་རོགས་ཕྱག་ལཱ་གནང་ཐངས་དང་འཁྲིལ་ཏེ་གིས་སྦེ་ཨ་ཙི་བརྡ་དོན་ཐོབ་མ་ཚུགས་པའི་གི་དཀའ་ངལ་ཨ་ནི་སྦེ་འཕྲོདཔ་མས། ད་ཨིན་ས་ཅི་རུང་ད་ལྟོ་ད་རུང་སྤྱི་ཚོགས་ཀྱི་འཐུས་མི་ཁ་ཐུག་ལས་ཏེ་ད་ལྟོ་ཚུན་ཚོད་འདི་ཁོང་གི་ཁ་ཐུག་ལས་ཏེ་ག་དེ་དྲག་དྲག་ཁོང་གིས་ད་ཕྱག་ཞུ་གནང་མས། གནས་ཚུལ་ད་ང་བཅས་ཀྱིས་ད་ག་ཅི་ཞུ་ས་ཅི་རུང་ད་གནང་དང་གནང་བཞིན་པ་སྦེ་ཡོད། ཨིན་ས་ཅི་རུང་འཕྲལ་འཕྲལ་ད་བརྒྱ་ལམ་རེ་ཨ་ཙི་རེ་ང་བཅས་ཀྱིས་ད་ཁོང་གི་ཁ་ཐུག་ལས་ཏེ་ང་བཅས་ཀྱི་ལཱ་འབད་ཐངས་ཧ་མ་གོ། ཏེ་ང་བཅས་ཁ་ཐུག་ལས་ད་ཁོང་གི་ད་བྱ་བའི་ནུས་ཤུགས་འདི་ཚུ་ཧ་མ་གོ། ཨ་ནི་འབདཝ་ད་ལུ་ཨ་ཙི་རེ་ཏེ་སྟབས་མ་བདེཝ་ད་ང་བཅས་ཀྱིས་ད་ ད་གོ་བ་ཨ་ཙི་སོ་སོ་སྦེ་ལེན། ཏེ་ཁོང་གིས་མ་པ་ལས་ར་ད་གནས་ཚུལ་ད་སྤྲོད་མ་བཏུབ་པས་ཨིན་ན། ཡང་ད་སྤྱི་ཚོགས་ཀྱི་འཐུས་མི་ཁ་ཐུག་ལས་ཀྱི་འབད་རུང་ཡང་ད་གནས་ཚུལ་སྤྲོདཔ་ད་ལུ་ད་ང་བཅས་ཀྱིས་ཨ་ཙི་ནོར་བ་འཁྲུལ་བ་རེ་ཐོན་འབདཝ་ད་ལུ་ང་བཅས་ལུ་ཨ་ཙི་དོགས་པ་རེ་ཟ་འབདཝ་ད་ལུ་ཁོང་གིས་ང་བཅས་ལུ་བློ་གཏད་མ་ཚུགས་པའི་ཨ་ནི་སྦེ་དཀའ་ངལ་ཐོནམ་མས་པ། ཏེ་ཨ་ནི་གི་ཐད་ཁར་ཡོདཔ་ད་ལུ་ད་ང་བཅས་ད་བསྟུན་གྲོས་སྦུག་ན་ཚུད་སྦེ་ཨ་ནི་གི་ད་དཀའ་ངལ་འདི་ཚུ་ག་དེ་སྦེ་སེལ་ནི་ཨིན་ན་ཟེར་བའི་གི་ང་བཅས་འདི་ད་ཅི་ཞུ་དོ་བཟུམ་སྦེ་ད་ཨ་ནི་གི་ཐབས་ལམ་ཅིག་ད་སྒྲིག་པའི་སྒང་ཨིན་ཟེར་ཞུ་དོ་ལགས། ད་རུང་ད་རིས་ནཱ་ལུ་ང་བཅས་ལུ་ད་སེམས་དགའ་ཏོག་ཏོ་འདི་ར་ཏེ་ག་ཅི་རུང་བརྡ་བརྒྱུདཔ་འདི་ཚུ་གིས་ག་ཅི་གསུངས་དེས་ཟེར་བ་ཅིན་ཁྲིམས་བཟོ་ལྷན་སྡེ་གཅིག་ཁར་ལུ་འདི་སྟབས་མ་བདེཝ་མིན་ནུག་ཟེར་མི་ཅིག་ད་རིས་ཏེ་ད་སེམས་དགའ་ཏོག་ཏོ་ཅིག་ར་ཏེ་རུང་བརྡ་བརྒྱུདཔ་འདི་ཚུ་གིས་ཨ་ནི་གསུངས་དེས་ཟེར་ཞུ་ནི་མས་ལགས། ག་ཅི་ཡང་ག་ཅི་ར་མཛད་ས་ཅི་རུང་ཡང་ཏེ་དེ་བརྡ་བརྒྱུདཔ་འདི་ཚུ་ལུ་གནས་ཚུལ་འདི་ཚུ་ཧིང་སངས་ས་སྦེ་སྤེལཝ་མས་ཟེར། དེ་གི་ནང་དེ་ཉིད་ལས་འཐུས་མི་འདི་ཚུ་གིས་རུང་ཏེ་ནམ་ར་འབྲེལ་བ་འཐབ་ས་ཅི་རུང་ཏེ་ཁོང་ར་ཤེས་ཤེས་མཐོང་མཐོངམ་འདི་ཁོང་ར་མནོ་མི་འདི་རུང་ཁོང་བརྡ་བརྒྱུདཔ་འདི་ཚུ་ལུ་ཧིང་སངས་ས་སྦེ་ར་ཞུཝ་མས་ཟེར། ཁོང་ལུ་གདོང་ལེན་ཆེ་ཤོས་ཆེ་ཤོས་སྟབས་མ་བདེཝ་འདི་ར་ཏེ་འཛིན་སྐྱོང་དང་དྲང་ཁྲིམས་ནང་ཕར་འབདཝ་ད་ལུ་ཏེ་དེ་ནང་ལུ་སྟབས་མ་བདེཝ་ཅིག་ཏེ་ཁོང་ལུ་ཨ་ནི་སྦེ་མཇལ་ཡི་ཟེར། ད་ལྟོ་གི་གནས་སྟངས་ད་ང་བཅས་ཀྱིས་ཐད་ཀར་དུ་ད་འབྲེལ་བ་འཐབ་ཐངས་ཀྱི་སྐོར་ལས་གཅིག་འདི་ང་གིས་བལྟ་བ་ཅིན་ཁྲིམས་ཀྱི་ཡང་མེན་པར་གཅིག་དང་གཅིག་འདི་ཨ་ནི་བཟུམ་གསུང་གྲོས་མ་གནང་པ་ཨིན་མས་ཟེར་མནོཝ་མས། ད་གཙུག་སྡེ་དང་བརྡ་བརྒྱུདཔ་ཚུ་འདི་ཁ་སླབ་དགོཔ་འདི་ཁག་ཆེ་བས་ལགས། གསུང་གྲོས་གནང་དགོཔ་འདི་ཁག་ཆེ་བས། ཏེ་ཁ་སླབ་ད་ལུ་ད་ང་བཅས་གསུང་གྲོས་གནང་འབདཝ་ད་ལུ་ད་འདི་ནང་ལུ་ག་དེ་འབད་དགོཔ་འདུག་གོ་ཟེར་བ་ཅིན་ཏེ་ད་རིས་བཟུམ་སྦེ་བལྟཝ་ད་ལུ་ཧེ་མ་བརྡ་བརྒྱུདཔ་འདི་ཕྱདཔ་ད་ཏེ་ང་བཅས་ཀྱིས་མནོ་བསམ་ཅིག་བཏངམ་མས་པ། ད་རིས་ག་ཅི་དྲི་བ་ཅིག་དྲི་འོང་ག་ཟེར། དེ་ལས་བརྡ་བརྒྱུདཔ་ཚུ་གིས་འབད་དེ་འབད་རུང་ཁོང་གིས་ལན་ག་དེ་ཡར་ལས་མར་ལན་ཅིག་ག་དེ་སྦེ་བྱིན་འོང་ག་ཟེར། ཨ་ནི་གཅིག་དང་གཅིག་གིས་ད་ཡིད་ཆེས་བློ་གཏད་མེད་པའི་གི་ཨ་ནི་ཅིག་འདུག་པ་ད་ལྟོ་ལགས། ད་ཡིད་ཆེས་དང་བློ་གཏད་འདི་ར་སྦུག་ན་ད་ང་བཅས་ར་གིས་ལེགས་ཤོམ་སྦེ་གསུང་གྲོས་གནང་སྦེ་འབད་བ་ཅིན་ད་འདི་ནང་ལུ་སྟབས་མ་བདེཝ་མིན་འདུག་ཟེར། ད་བརྡ་བརྒྱུད་ཚུ་གིས་ཕྱག་ལཱ་མི་མཛད་པས་ཟེར་ད་ཅི་ཞུ་ཚུགས་མས། ཕྱག་ལཱ་མི་མཛད་པས་ཟེར་མེན། དེ་འབདཝ་ད་ལུ་ལེགས་བཅོས་འབད་དགོཔ་འདི་བརྡ་བརྒྱུད་འདི་ཚུ་ལུ་གནམ་མེད་ས་མེད་འདུག་ཟེར་ཞུ་ནི་སྦེ་ཨིན་ལགས། ད་བརྡ་བརྒྱུད་མང་ཤོས་འདི་ར་ད་ལྟོ་ད་རིས་ནངས་པ་ང་བཅས་ར་གི་མི་སྡེ་ནང་ལས་ཕར་ད་སོ་ཤལ་མི་ཌི་ཡ་ཟེར་ཨ་ནི་ལེ་ཤ་ཐོན་པའི་སྒང་ལས་ད་མི་ག་ར་གིས་བསམ་པ་བསམ་འཆར་འདི་བཀོད་དགོ་ལགས། དེ་འབདཝ་ད་ལུ་བསམ་འཆར་བཀོདཔ་ད་ལུ་བཀོད་ཤེས་མི་མི་དགོ་པས་པ་ལགས། ཨ་ནི་བཀོདཔ་ད་ལུ་ཕར་སླབ་ཤེས་མི་མི་ཅིག་དགོ་པས་ལགས། ཏེ་རང་གིས་སླབ་མི་འདི་དེ་གིས་ཕན་པ་ག་ཅི་འོང་ག་སྨོ་ལོ་ཟེར། དེ་གིས་གནོད་པ་ག་ཅི་འོང་ག་སྨོ་ཟེར། ཨ་ནི་བཟུམ་གྱི་གནས་སྟངས་ལེ་ཤ་ཅིག་ར་བཏང་དགོཔ་འདུག་ཟེར་ཞུ་དོ་སྦེ་ཨིན་ལགས། ཏེ་མི་སྡེ་ནང་ལུ་བཞུགས་མི་ཆ་ཁྱབ་ཀྱིས་ད་སོ་ཤལ་མི་ཌི་ཡ་ནང་ལས་ཕར་ཐོན་མི་ཆ་ཁྱབ་ཨ་ནི་གི་ནང་ལུ་ལེགས་བཅོས་འབད་ནི་འདི་ཚུ་ཡང་ཏེ་ང་བཅས་ར་གི་མེན་སི་ཊིམ་མི་ཌི་ཡ་ཟེར་བི་བི་ཨེསི་དང་ཨ་ནི་ཚུ་མས་སྨོ་ལགས། ཨ་ནི་ཚུ་གིས་བཅོ་ཁ་རྐྱབ་ནི་འདི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། མི་སྡེ་བརྡ་བརྒྱུད་ཀྱི་ལོ་རྒྱུས་སླབ་སྦེ་འབདཝ་ད་ད་ང་བཅས་སྤྱིར་བཏང་གི་བརྡ་བརྒྱུད་ཀྱི་ད་འབྲུག་རྒྱང་བསྒྲགས་འབད་རུང་འདྲ། ཀུན་གསལ་གྱི་གསར་ཤོག་དང་གཞན་མི་གསར་ཤོག་ཚུ་འབད་རུང་འདྲ། ད་གནད་དོན་ཅིག་མི་སྡེ་བརྡ་བརྒྱུད་ནང་ལུ་ཐོན་སྦེ་ཝ་ཨིན་པས་མས་ཟེར་གནས་ཚུལ་བཏུབ་ནི་མས་མས་ཟེར་འབད་ཞིནམ་ད་དེ་ཐད་རི་བ་རི་ཨིན་པས་ག་མེན་པས་ག་དོན་གཅོད་འབད་ས་ས་མི་ཚུ་ལས་དྲི་བ་དྲིས་ལན་འབད་བརྡ་དོན་ཚུ་ཐོབ་ས་ས་གི་བར་ན་ཨ་ནི་མི་སྡེ་བརྡ་བརྒྱུད་ནང་ལུ་བཀོད་མི་ཚུ་ག་ར་འབད་ས་མས་པ་ལགས། མི་སྡེ་བརྡ་བརྒྱུད་ནང་ད་ཕུན་ཚོགས་ཁྱོད་ར་ཞུ་དོ་བཟུམ་སྦེ་ཨིན། མི་སྡེ་བརྡ་བརྒྱུད་ནང་མི་ཚུ་གིས་གནམ་མེད་ས་མེད་དབྱེ་བ་མ་ཕྱེ། གོ་བ་གནམ་མེད་ས་མེད་ལེན་མ་ཤེས་སྦེ་འབད་སྒང་ལས་རོགས་ག་གནམ་མེད་ས་མེད་ལེགས་ཤོམ་སྦེ་བྲིས་སྦེ་བཙུགས་ཚུགས་མི་ཅིག་ཐོན་པ་ཅིན་དེ་བ་པི་ཙ་སྦེ་པི་ཙ་སྦེ་བྲིས་ནུག་ཟེར་སྒང་ལས་ཨ་ཙི་བདེན་འཛིན་རེ་འགྱོཝ་མས་པ། ག་ཅི་སྨོ་ཟེར་བ་ཅིན་ང་བཅས་བརྡ་བརྒྱུད་ཀྱི་གོ་བ་དང་ཡོན་ཏན་གནམ་མེད་ས་མེད་མེད་སྦེ་འབད་སྒང་ལས་ཕྱི་གསལ་ནང་གསལ་ལེགས་ཤོམ་སྦེ་རྐྱབ་མ་ཤེས་སྦེ་སྒང་ལས་ཉེན་ཁ་འདི་ར་ཨ་ནི་ཨིན་མས་ལགས། ང་བཅས་ཀྱིས་ནད་གཞི་འདི་ཤེས་ཅི་པ་སྨོ་ལགས། ཏེ་ནད་གཞི་འདི་ག་ཅི་ལས་བྱུང་བྱུངམ་ཨིན་ན། ད་ཨ་ནི་འདི་ག་གིས་ད་ལྟོ་ཚུན་ཚོད་བརྟག་ཞིབ་མ་འབད་ཟེར་ཞུ་ནི་ལགས། ད་ལྟོ་ང་བཅས་ར་ང་གིས་ཁ་ཙ་འགོ་བཙུགས་པའི་གི་ཉིནམ་འདི་ནང་ལུ་ཡང་ཞུ་ཡི་ལགས་མ། ཨ་ནི་ད་ལྟོ་ཚུན་ཚོད་ང་བཅས་ར་གི་ལཱ་འདི་འབད་འབད་འོངམ་ད་ལུ་དམངས་གཙོ་གི་རིང་ལུགས་གཞི་བཙུགས་འབད་ས་རྒྱལ་ཁབ་ནང་ལུ་འགྱུར་བ་མ་འདྲཝ་ཅིག་མངའ་བདག་རྒྱལ་པོའི་གི་ཐུགས་ཀྱི་དགོངས་བཞེད་འབད་རུང་ར་མ་དགེ་ལེགས་ཕུག་དྲན་ཤེས་ཁྲོམ་འདི་བཟུམ་ཅིག་མ་འདྲཝ་ཅིག་སྦེ་ཐུགས་བཞེད་གནང་ཚུགསཔ་ད་ལུ་ང་བཅས་ར་གི་ནང་ལུ་ལཱ་འབད་ཐངས་ལ་ལུ་ཅིག་འདི་དང་ཕུ་ག་ཨིནམ་སྦེ་ལུས་སོ་ནུག་པ་ལགས། ད་ཨ་ནི་འགྱུར་བཅོས་འགྱོ་དགོཔ་འདྲཝ་ཅིག་འབད་བ་ཅིན་བསམ་པ་བསམ་བསྐྱེད་ལས་འབད་དེ་འབད་རུང་འགྱུར་བཅོས་འགྱོ་དགོ་ནི་མས། འབད་ཐངས་བཅའ་ཐངས་ལས་འབད་རུང་འགྱུར་བཅོས་འགྱོ་དགོ་ནི་མས། གཞུང་འབད་རུང་མི་སེར་གྱི་གཞུང་ཨིན། ཏེ་དྲང་ཁྲིམས་འབད་རུང་མི་སེར་གྱི་དྲང་ཁྲིམས་ཨིན། ང་བཅས་ར་སྤྱི་ཚོགས་འབད་རུང་མི་སེར་གྱི་སྤྱི་ཚོགས་འབད་དེ་པ་ལགས། ད་འགན་འཁྲི་འདི་ང་བཅས་ལུ་ཡོད་པ་ལགས། ད་གསང་རྒྱ་སྦེ་ང་བཅས་ཀྱིས་ཡིབ་སྟེ་གི་སྦེ་འབད་ནི་གི་ལཱ་འདི་ག་ནི་ཡང་མེད། ཏེ་མེད་པ་ཅིན་མི་སེར་གྱི་གདོང་ཁར་སྟོན་ད་མ་ཁྱད་མེད་པ་ད་ལགས། ད་ང་བཅས་ར་ནཱ་ལུ་ཚོགས་ཏེ་ཡོད་མི་ཉིནམ་གསུམ་གྱི་གོ་བསྡུར་ཞལ་འཛོམས་ནང་འབད་བ་ཅིན་ལགས་སྤྱི་ཚོགས་དང་བརྡ་བརྒྱུད་ཚུ་གི་བར་ན་ལུ་འབྲེལ་བ་འདི་ཚུ་ག་དེ་སྦེ་ལེགས་ཤོམ་བཟོ་ན་དེ་ལས་བརྡ་དོན་འདི་ཚུ་དུས་ཚོད་ཁར་སྤྲོད་ནི་གི་དོན་ལུ་ག་དེ་སྦེ་ར་ལེགས་བཅོས་འབད་ན་འདི་ཚུ་གི་སྐོར་ལས་ བྱ་སྒོའི་རིམ་ལུགས་ཅིག་ཡང་བཟོ་ནི་སྦེ་ཡོད་ལགས། ཏེ་འདི་ཚུ་ཡང་ང་བཅས་ཁ་འདི་ཚུ་མ་བཏུབ་བཏུབ་སྦེ་སླབ་ཅི། ཏེ་དེ་ལས་གཅིག་གིས་གཅིག་ཧ་གོ་དགོཔ་ཁག་ཆེ་བས་ལགས། ལཱ་འབད་བའི་ནམ་དེ་ལུ་འབྲེལ་བ་འཐབ་པ་ནི་འབདཝ་ད་ལུ་དེ་ཚུ་གི་སྐོར་ལས་ང་བཅས་ར་བརྡ་བརྒྱུདཔ་ཚུ་གི་ཧོངས་ལས་འབད་རུང་སྟབས་བདེཝ་དང་མ་བདེཝ་ཚུ་ག་དེ་སྦེ་ཡོད་ག། དེ་ལས་སྤྱི་ཚོགས་ཀྱི་ཧོངས་ལས་འབད་རུང་ཁོང་གིས་བརྡ་བརྒྱུདཔ་ཚུ་ལུ་ད་བརྡ་བརྒྱུདཔ་ཚུ་གི་ལཱ་འབད་ཐངས་འདི་ཧེ་མ་ལས་ལྷགཔ་ལེགས་ཤོམ་བཟོ་ནི་གི་ནང་ལུ་ག་དེ་སྦེ་ཁོང་གིས་ཆ་རོགས་འབད་ཚུགས་ག། འདི་ཚུ་ག་ར་ང་བཅས་ཀྱིས་གྲོས་བསྡུར་འབད་ཞིནམ་ད་ལས་བྱ་སྒོའི་རིམ་པ་ཅིག་བཟོ་དོ་ལགས། ཁོང་གི་ད་ཁ་ཐུག་ལས་འབད་རུང་ཐུགས་འདོད་འདི་ག་དེ་སྦེ་འདུག་གོ་ཟེར་བ་ཅིན་ད་ཁོང་གིས་ད་གྲོས་གཞི་གྲོས་འབུལ་ད་ག་དེ་སྦེ་གྲོས་ཐག་ཆོད་ཅི་ག་ཨ་ནི་རྐྱངམ་ཅིག་མེན་པར་ད་ང་བཅས་བརྡ་བརྒྱུདཔ་འདི་ཚུ་གིས་འགན་ཁུར་ཐེབས་ཅིག་འབག་སྟེ་གི་སྦེ་ཨ་ཙི་ཅིག་ད་ནོར་ནི་བལྟ། ཏེ་ང་ཨ་ཙི་ཅིག་སྤྲོ་བ་ལེན། ད་སྙན་ཞུ་བ་ལྷགཔ་སྦེ་དེ་གི་ཕན་པ་ནུས་པ་ཨ་ཙི་མི་མང་ལུ་ད་གོ་བ་སྤྲོད་ཚུགས་པ་ཅིན་ཟེར་བའི་གི་ད་ཁོང་གི་ད་ཐུགས་འདོད་ཨ་ནི་སྦེ་བསྐྱེདཔ་མས་ལགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་ད་ཨ་ནི་ད་སྙན་ཞུ་རྐྱངམ་ཅིག་མེན་པར་ཡང་ད་ལས་རིམ་གྱི་གནས་ཚུལ་རྐྱངམ་ཅིག་མེན་པར་ང་བཅས་ཀྱིས་ཡང་ད་ཨ་ཙི་དེ་བ་ལྷགཔ་སྦེ་ཨ་ཙི་སྤྲོ་བ་ཆེ་ཏོག་ཏོ་ད་ནང་འཁོད་ནང་འཛུལ་ཏེ་གི་སྦེ་ད་གནས་ཚུལ་སྤྲོད་ཚུགས་པ་ཅིན་ཟེར་བའི་གི་རོགས་གནས་ཚུལ་ད་གསན་མི་གི་མི་མང་འབད་རུང་ཡང་ད་གནས་ཚུལ་གསར་ཤོག་ད་ལྷག་མི་འབད་རུང་གཟིགས་མི་འབད་རུང་ཡང་ཏེ་ཨ་ནཱ་ལུ་ད་སྤྲོ་བ་འབྱུང་ནི་ད་རུང་ཤེས་ཐེབས་ཐོབ་ནི་གི་དོན་ལུ་ཨ་ནི་ཨ་ཙི་ཅིག་ད་རྩ་འགེངས་དགོཔ་འདུག་ཟེར་གི་ཁོང་གི་ཁ་ཐུག་ལས་ཨ་ནི་སྦེ་ཨིན་མས། ཏེ་ང་བཅས་ཀྱི་ཁ་ཐུག་ལས་ར་ད་ང་བཅས་ཀྱི་སྤྲོ་བ་འབད་རུང་ཨ་ནི་སྦེ་ཡོད་ཟེར་ཨིནམ་ད་ལུ་ཨ་ཙི་ད་བརྡ་དོན་འདི་མ་ཐོབ་པའི་གི་ཡང་ད་ཨ་ཙི་ཅིག་འཕྲལ་འཕྲལ་སྐབས་ད་ང་བཅས་ཀྱི་འགན་ཁུར་ད་ག་ནི་བ་ཐེབས་འབག་དགོཔ་འདི་རྒྱལ་ཁབ་ཀྱི་ད་ཉེན་སྲུང་འདི་ཚུ་ང་བཅས་ཀྱིས་ད་སེམས་ཁར་བསྐྱེད་དགོཔ་འདི་ད་ཁག་ཆེ་བས། ཨ་ནི་ད་འདི་གིས་སྦེ་ཨ་ཙི་ཅིག་ད་འཛེམ་དགོཔ་ད་འདི་ཚུ་ཏེ་འགན་ཁུར་འབག་དགོཔ་འདི་ཚུ་ཨ་ནི་མཇལཝ་མས། ཨིན་ས་ཅི་རུང་ང་བཅས་ཁ་ཐུག་ལས་ད་མི་འབད་མི་བྱ་མི་འགྲིག་ཟེར་བའི་གི་འདི་ང་བཅས་ད་རྒྱབ་བཤུད་རྐྱབ་རྐྱབ་འདི་རྩ་ལས་མེན། ད་གཙོ་བོ་ར་ང་བཅས་ཀྱིས་ད་བརྡ་དོན་མ་ཐོབ། ད་བརྡ་དོན་མ་ཐོབ་ཟེརཝ་ད་ལུ་ད་བརྡ་དོན་འདི་གཞི་ག་ཅི་ལུ་ད་བཞག་དགོ་པས་ཟེར་བ་ཅིན་གཙོ་བོ་ར་ང་བཅས་གནད་བསྡུས་བརྡ་དོན་དེ་ལས་ཞིབ་འཚོལ་འབད་འབདཝ་འདི་ཚུ་གིས་ང་བཅས་ཐོབ་དགོ་པས་ལགས། ཨ་ནི་ཐོབ་ད་རྐྱངམ་ཅིག་ང་བཅས་ཀྱིས་གནས་ཚུལ་འདི་ཞིབ་ཞིབ་སྦེ་ཕར་སྤྲོད་ཚུགས་པས། གཅིག་འདི་ད་དཀའ་ངལ་ཨ་ནི་འདུག་ལགས། ད་ཞིབ་འཚོལ་གྱི་ད་གནད་བསྡུས་འདི་ཚུ་མ་ཐོབ། ད་ཞིབ་འཚོལ་འབད་བའི་གི་རྒྱབ་ཁུངས་འདི་ཚུ་མ་ཐོབ། ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཨ་ནི་ཐོབ་ཚུགས་པ་ཅིན་ང་བཅས་ཀྱིས་ད་གནས་ཚུལ་འདི་ད་སྙན་ཞུ་བ་ལྷགཔ་སྦེ་སྤེལ་ནི་གི་ཏེ་ཨ་ནི་འགན་ཁུར་འདི་ད་འབག་སྟེ་གི་ད་ད་ལྟོ་ཚུན་ཚོད་ད་འབག་དང་འབག་བཞིན་པ་ར་ཡོད། ད་ད་ལས་ཕར་ཡང་ཨ་ནི་སྦེ་ད་ཕྱག་ཞུ་ནི་གི་ད་ལོ་འདོད་ཡོད་ཟེར་ཨ་ནི་སྦེ་ཞུ་ཡི་ལགས། ད་ལྟོ་ང་བཅས་ཀྱི་གསུང་གྲོས་ནང་ད་ལྟོ་ད་རིས་ཀྱི་ཉིནམ་གསུམ་གྱི་ཏེ་ང་བཅས་ཀྱི་གྲུབ་འབྲས་བལྟཝ་ད་འདི་ད་ཐབས་ལམ་ད་ནཱ་ལས་ཕར་ལེགས་ཤོམ་ཅིག་འོང་ནི་མས་ཟེར་ཏེ་ང་བཅས་ཁ་ཐུག་ལས་འདི་ད་བསམ་པ་བཟོ་ཅི་ཟེར་ཞུ་ནི་ལགས། ད་འདི་བཟུམ་སྦེ་ནཱ་གིས་གསུང་དོ་བཟུམ་སྦེ་རོགས་བཙུགས་ཏེ་གཞན་མི་ཚུ་གཅིག་ཁར་ཡང་ད་ང་བཅས་ར་ཁ་ཐུག་ལས་བརྡ་བརྒྱུདཔ་ཚུ་གི་ཁ་ཐུག་ལས་སྦེ་ཏེ་རོགས་བཙུགས་ཏེ་ད་གཅིག་ཁར་བཙུགས་ཏེ་ད་ང་བཅས་ར་ཁྲིམས་བཟོ་ལྷན་སྡེ་འབད་དེ་འབད་རུང་གཞུང་སྐྱོང་ལྷན་སྡེ་འབད་དེ་འབད་རུང་ད་ལྟོ་འབྲེལ་བ་འཐབ་ས་ཡང་འདུག། དེ་འབདཝ་ད་ལུ་གཅིག་དང་གཅིག་ཨ་ནི་བཟུམ་གྱི་འབྲེལ་བ་འཐབ་པ་ཅིན་ཏེ་ང་བཅས་ར་གི་ད་གོ་བ་དེ་ལས་གཅིག་དང་གཅིག་ལུ་ཡིད་ཆེས་བློ་གཏད་དེ་ལེགས་ཤོམ་སྦེ་འགྱོ་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི། ད་མ་པ་ང་བཅས་ག་ཅི་ནང་ཕྱག་ལཱ་གནང་སྟེ་འབད་དེ་འབད་རུང་ལགས། ད་ང་བཅས་ར་གཙུག་སྡེ་རེ་རེ་རང་གི་འགན་ཁུར་འདི་འབག། རང་གི་འགན་ཁུར་འདི་ར་གཙོ་བོ་བཏོན་ཏེ་སྡོད་ནི་མེན་པར་ཕྱག་ལཱ་གནངམ་ད་གཞན་མི་གཙུག་སྡེ་ཚུ་གཅིག་ཁར་ཡང་ཏེ་ང་བཅས་ར་འབྲེལ་བ་འཐབ་དགོཔ་འདི་ཁག་ཆེ་བས་ལགས། ད་འབྲེལ་བ་འཐབ་སྦེ་གཅིག་དང་གཅིག་གི་སྐོར་ལས་ལེགས་ཤོམ་སྦེ་ཧ་གོ་དགོཔ་འདི་ཁག་ཆེ་ཟེར་མནོཝ་མས་ལགས། ལྷག་པར་དུ་བརྡ་བརྒྱུདཔ་ཚུ་ལུ་ད་ང་བཅས་ནཱ་ལས་ཕར་འབདཝ་ད་ལུ་བརྡ་བརྒྱུདཔ་ཚུ་ཁྲིམས་བཟོ་ཐངས། དེ་ལས་ང་བཅས་ཀྱི་ཕར་སྤྱི་ཚོགས་ནང་གསུང་གྲོས་གནང་ཐངས། དེ་ལས་ཁྲིམས་ཀྱི་ཏེ་ང་བཅས་ར་གི་ད་བྱ་བའི་གནས་ཚུལ་ཚུ་ག་དེ་སྦེ་ཡོདཔ་ཨིན་ན་ཨ་ནི་ཚུ་ད་ནཱ་ལས་ཕར་ང་བཅས་ཀྱི་བརྡ་བརྒྱུདཔ་ཚུ་གཅིག་ཁར་ད་འབྲེལ་བ་འཐབ་སྦེ་དེ་ལས་ང་བཅས་ཀྱིས་ཨ་ནི་ཚུ་གོ་བརྡ་སྤྲོད་དགོཔ་འདི་ཁག་ཆེ་བས་ལགས། ལགས་སོ། ད་ཐུགས་འཆར་འདི་ཚུ་ཉན་འབདཝ་ད་ལུ་བརྡ་བརྒྱུདཔ་ཚུ་གི་ཁ་ཐུག་ལས་འབད་བ་ཅིན་བརྡ་བརྒྱུདཔ་ཀྱི་ལྷན་སྡེ་བཞི་པ་སྦེ་ཕྱག་ཞུ་སྟེ་གི་སྦེ་དམངས་གཙོའི་རིང་ལུགས་ལུ་ལྷན་ཐབས་འབད་དགོ་པ་ཅིན་ཏེ་བརྡ་བརྒྱུདཔ་ཚུ་ལུ་བཅའ་ཁྲིམས་ཅིག་དགོ་པའི་གི་ཞུ་བ། བཅའ་ཁྲིམས་འདི་གནས་ཚུལ་ཐོབ་དབང་གི་བཅའ་ཁྲིམས་འདི་དེ་སྦེ་གི་སྤྱི་ཚོགས་ཚུ་ནང་གསུང་གྲོས་བྱུང་སྟེ་གི་སྦེ་འབད་རུང་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་ནི་མེདཔ་ལས་བརྟེན་ཏེ་གི་སྦེ་ང་བཅས་བརྡ་བརྒྱུདཔ་ཚུ་ལུ་ཐབས་ཆག་དོ་ཟེར་ཏེ་བརྡ་བརྒྱུདཔ་ཚུ་གི་བསམ་འཆར་དེ་སྦེ་བཤདཔ་ཨིན་པས་ཟེར། དེ་དང་འབྲེལ་ཏེ་གི་སྦེ་མི་རྗེ་ཚོགས་དཔོན་གྱིས་གཙོས་པའི་སྤྱི་ཚོགས་ཀྱི་འཐུས་མི་ཚུ་གི་ཁ་ཐུག་ལས་འབད་རུང་ད་བརྡ་བརྒྱུདཔ་ཚུ་ལུ་དབྱུག་པ་བཤེད་ས་གི་ཁྲིམས་ཅིག་གཞི་བཞག་ས་ཅིག་འདི་དགོ་ར་དགོ་པས་ཟེར་ནཱ་ལས་ཕར་ཁོང་གི་ཁ་ཐུག་ལས་ཐུགས་བཞེད་གནང་སྟེ་གི་སྦེ་འདི་ཕྱག་ཞུ་ནི་གི་འོས་འབབ་གཟིགས་འོང་ཟེར་དེ་སྦེ་ཞལ་གྱིས་བཞེས་གནང་ཡི་ཟེར་ཞུ་ནི་ལགས། དེ་ལས་བརྟེན་ཏེ་གི་སྦེ་ང་བཅས་བརྡ་བརྒྱུདཔ་ཚུ་ལུ་བཅའ་ཁྲིམས་ཅིག་ཡོདཔ་འདྲཝ་ཅིག་འབད་བ་ཅིན་ང་བཅས་ར་བརྡ་བརྒྱུདཔ་ཚུ་གིས་ཕྱག་ཞུཝ་ད་ལུ་གནས་ཚུལ་སྤེལཝ་ད་ལུ་ལས་རིམ་བཟོཝ་ད་ལུ་བརྡ་དོན་སྤྲོད་ལེན་ག་ཅི་ར་འབད་དགོ་རུང་ཕྱི་འདི་གུ་བཟུང་སྦེ་ཤོན་དམངས་གཙོའི་རིང་ལུགས་འདི་ལོ་གཅིག་བ་ལོ་གཅིག་ཚར་གཅིག་བ་ཚར་གཅིག་ཞིབ་འཇམ་སྒྲིང་སྒྲི་དང་ རྩ་བརྟན་སྦེ་ཐོན་ཚུགས་ནི་ལུ་ལྷན་ཐབས་ཕུལ་ཚུགས་པའི་གི་རེ་བ་དང་སྨོན་ལམ་ཡོད་ཟེར་ཞུ་ནི་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་བཀོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་བཀོད་ཁྱབ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884057 དང་777642ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3 སི་ཊར་དང་4 སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་འདྲ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་དེ་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752ཀྱི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། པ་པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྒོ་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གི་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ལུ་སྦེ་དར་ས་གི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་གཅིག་ཁར་བརྩི་སྲུང་ཞུ་སྟེ་འདི་ཁར་འཛོམས་མི་ཚུ་ལུ་དྲི་བཀའ་གནང་ཡོདཔ་ཨིན་མས། སང་ཕོད་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིནམ་ལས་ཏེ་ཁོང་རའི་འགན་ཁུར་འདི་ལུ་གཙོ་རིམ་བཟུང་ཚུགས་ནི་ཨིན་མས། ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཆབ་གསང་རྒྱབ་ལས་བདའ་ཟུན་ཚུགས་ནི་གི་དོན་ལས་རྒྱལ་ཁབ་ནང་བརྟག་དཔྱད་འབད་ནི་གི་མཐུན་རྐྱེན་ཅིག་བཟོ་བའི་བསྒང་ར་འདུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ལུ་སྦེ་དར་ས་གི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་གཅིག་ཁར་བརྩི་སྲུང་ཞུ་སྟེ་ཏེ་འདི་ཁར་འཛོམས་མི་ཚུ་ལུ་དྲི་བཀའ་གནང་ཡོདཔ་ཨིན་མས། མི་དབང་རྒྱལ་བཙུན་རྣམ་གཉིས་དང་གཅིག་ཁར་དུས་སྟོན་འདི་བརྩི་སྲུང་ཞུ་ནི་གི་དོན་ལས་ཐིམ་ཕུག་དེ་བི་པཉ་ཅ་ཡན་ལྷ་ཁང་ནང་ལུ་མི་བརྒྱ་ལས་བཅད་དེ་འཛོམས་ནུག། भवाय च नमः, शङ्कराय च महेश्वराय च नमः, शिवाय च शिवतराय च। ཏེ་འབྲུག་ལུ་ཧིན་དུ་གི་ཆོས་ལུགས་འཛིན་མི་ཚུ་གི་དོན་ལུ་དཱ་སའི་འདི་དུས་སྟོན་སྦོམ་ཅིག་ཨིན་མས། དུས་སྟོན་འདི་ནང་བཟའ་ཚང་ནང་གི་ཕམ་རྒན་ཤོས་འདི་གིས་ཁོང་རའི་ཨ་ལུ་ཚུ་ལུ་བྱིན་རླབས་དང་སྲུང་སྐྱོབ་འབད་བའི་བརྡ་མཚོན་སྦེ་ཊི་ཀ་གནང་སྲོལ་ཡོདཔ་ཨིན་མས། འབྲུག་ལུ་དཱ་སའི་འདི་ཕམ་དང་བུ་གཞི་དང་རྒྱལཔོ་དང་མི་སེར་གྱི་བར་ན་མཐུན་ལམ་བརྩི་སྲུང་འབད་ནིའི་ཉིནམ་ཅིག་སྦེ་ཡང་ཆ་བཞགཔ་ཨིནམ་སྦེ་བཤད་ཅི། कपालिनी दुर्गा क्षमा शिवा धात्री स्वाहा स्वधा नमोऽस्तु ते। जयन्ती मङ्गला काली भद्रकाली कपालिनी दुर्गा क्षमा शिवा। རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་བཀྲ་ཤིས་ཆོས་རྫོང་ནང་ལོ་ལྟར་གྱི་ཚེས་བཅུ་གནང་སར་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ནུག། ཏེ་ཐིམ་ཕུག་ཚེས་བཅུ་འདི་སྤྱི་ལོ་1679ནང་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་གུས་འདུད་ཞུ་ནིའི་དོན་ལུ་གཞི་བཙུགས་གནང་ཡོདཔ་ཨིན་མས། ཏེ་ལོ་ལྟར་བཞིན་དུ་ར་ཐིམ་ཕུག་ཚེས་བཅུ་མཇལ་བར་རྒྱལ་ཁབ་ནང་འཁོད་ཀྱི་མ་དོ་བར་ཕྱིའི་ལྟ་བཤལཔ་ལེ་ཤ་ཅིག་ར་འོང་དོ་ཡོདཔ་སྦེ་བཤད་ཅི། ཏེ་ཚེས་བཅུ་འདི་གཟའ་ཉིམ་ལུ་མཇུག་བསྡུ་ནི་ཨིནམ་ད་དེ་ཁར་འོང་མི་ཚུ་གིས་རང་སོའི་ལས་སྒྲིབ་དག་ནི་དང་རྐྱེན་ངན་བཟློག་ཚུགས་པའི་ཡིད་ཆེས་བསྐྱེདཔ་ཨིན་མས། ཚེས་བཅུ་གི་སྐབས་མི་སྡེ་འགོ་ཁྲིདཔ་ཚུ་གིས་འགན་ཁུར་ཅིག་འདི་ཏེ་གསུང་ཆོས་ཀྱི་སྐབས་ལུ་ཕྱག་ཕུལ་ཏེ་རང་གི་རྒེད་འོག་གི་དོན་ལུ་སྨོན་ལམ་བཏབ་ནི་དང་གཅིག་ཁར་ཏེ་ཆིབས་གྲལ་ནང་ལུ་གྲལ་ཁར་གཏོགས་ནི་འདི་ཨིན་མས། ཨིན་རུང་དབང་འདུས་ཕོ་བྲང་ལུ་ཏེ་རྒཔོ་ཅིག་གིས་འགན་ཁུར་དེ་ཚུ་ལས་ལྷག་སྟེ་འཆམ་རྐྱབ་མི་སྦེ་འཛུལ་ཏེ་མི་སེར་ཚུ་ལུ་དཔེ་བཟངམ་སྟོན་དོ་ཡོདཔ་ཨིན་མས། ཉིནམ་གསུམ་གྱི་རིང་གནང་མི་དབང་འདུས་ཚེས་བཅུ་འདི་ད་རིས་མཇུག་བསྡུ་ཡོདཔ་ད་ཚེས་བཅུ་མཇལ་བར་མི་སྟོང་ཕྲག་ལས་བཅད་དེ་འཛོམས་ནུག། འཆམ་རྐྱབ་མི་ཚུ་མང་ཤོས་ཅིག་དགེ་སློང་འོངམ་ཨིན་རུང་ད་རེས་དྭངས་ཆུ་རྒཔོ་ཕུརཔ་རྡོ་རྗེ་གིས་ཡང་འཆམ་རྐྱབ་མི་སྦེ་འཛུལ་ཡོདཔ་ཨིན་མས། ཏེ་ཁོ་གིས་རཀྵ་དམག་འཆམ་གྱི་སྐུ་འཆམ་ནང་ལུ་གྲལ་སྣ་བཅུ་སྦེ་རྐྱབ་དོ་ཡོདཔ་མ་ཚད་འཆམ་སོ་སོ་ཅིག་ནང་ཡང་གྲལ་ཁར་གཏོགས་ཡོདཔ་ཨིན་མས། ང་བཅས་ར་གི་ཐུན་མོང་མ་ཡིན་པའི་གི་ལམ་སྲོལ་སྔོན་མའི་གི་ལམ་སྲོལ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་སྤྲོ་བ་ཡོད་མི་ཅིག་འབདཝ་ད་ལུ་དུས་ཅི་ནང་ཤར་ཟླ་བརྒྱད་ཀྱི་ཚེས་བཅུ་ནང་ལུ་ཏེ་བཅའ་མར་གཏོགས་དགོ་མི་གི་དམིགས་ཡུལ་དང་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ཨིན་ལགས། གཉིས་པའི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ར་ནཱ་མི་སྟོབས་ཀྱིས་འབད་དེ་འབད་ཞུ་རུང་ད་ལོ་གཅིག་བ་ལོ་གཅིག་ཉུང་སུ་ཉུང་སུ་འབདཝ་ད་ལུ་ད་མི་སྟོབས་ཀྱི་དཀའ་ངལ་ཐོནམ་ད་ར་ཏེ་ང་བཅས་ར་འཐུས་ཤོར་རྒས་ཤོར་འགྱོ་ནི་གི་ཉེན་ཁ་འདུག། ཨ་ནི་འབད་ནི་འདི་གིས་ཅིག་ང་ར་གིས་འབད་རུང་ཁས་བླངས་ཀྱི་ཐོག་ལས་སྦེ་ཏེ་དུས་ཅི་ཨ་ཅོ་དང་དུས་ནང་ཚུ་ནང་ལས་ཕར་ཏེ་ང་ར་གིས་ད་ཕྱག་ཞུ་ནི་སྦེ་དེ་སྦེ་ཏེ་ད་ཁ་བཟེད་དེ་གིས་སྦེ་ཡོད་ཟེར་ཞུ་ནི་ཨིན་ལགས། རྒཔོ་ཕུརཔ་རྡོ་རྗེ་གིས་ཧེ་མ་རང་ལུ་ཟློས་གར་དང་སྙན་ཆ་སྡེ་ཚན་ནང་འཆམ་རྐྱབ་མི་སྦེ་སྡོད་ཡོདཔ་ལས་ད་རེས་ཚེས་བཅུ་ནང་འཆམ་རྐྱབ་མི་གྲལ་ཁར་གཏོགས་པའི་སྐབས་སྦྱང་བ་ལུགས་སྲོལ་སྦེ་འབད་དགོཔ་མ་ཐོན་ཟེར་བཤད་ཅི། ཏེ་ཁོ་གིས་ཧེ་མ་ལས་ཐིམ་ཕུག་ཚེས་བཅུ་ནང་ཡང་འཆམ་རྐྱབ་ཡོདཔ་ཨིན་མས། ཏེ་ད་ང་ར་གི་འགན་ཁུར་ངོ་མ་འདི་ཤར་ཟླ་བརྒྱད་ཀྱི་འགོ་ཁྲིདཔ་རྒེད་འོག་15གི་རྒཔོ་ཚུ་གི་འགན་ཁུར་ངོ་མ་འདི་ར་ཚེས་བཅུ་ནང་ལུ་གསུང་ཆོས་དང་སྤྱན་འདྲེན་འདི་ཚུ་ནང་ལས་ཕར་ཕྱག་ཕུལ། བསྔོ་བ་སྨོན་ལམ་ཞུ། སྨོན་ལམ་ད་རང་གི་རྒེད་འོག་གི་སྨོན་ལམ་བཏབ། ཏེ་དེ་བཟུམ་སྦེ་ར་ཏེ་ད་ཆིབས་གྲལ་ནང་ལས་ཕར་བཅའ་མར་གཏོགས་ནི་འདི་ཨིན། དེ་ཚུ་ལུ་ང་ར་ཐོགས་ཆགས་ག་ནི་ཡང་མེད་པར་ཕྱག་ཞུ་དོ་ཟེར། ད་ང་ར་གི་ཐད་ཁར་ལྷོདཔ་ད་ལུ་འདི་ད་འདི་གི་དམིགས་བསལ་གྱིས་སྦེ་ར་ཏེ་ད་འདི་ནང་ལུ་ད་ཆེད་དུ་མངགས་ཏེ་གིས་སྦེ་ར་ང་གིས་སྦྱང་བ་དང་འདི་ཚུ་འདི་ག་ནི་ཡང་འབད་འབདཝ་མེན་ཟེར་ཞུ་ནི་ལགས། རྒཔོ་ཕུརཔ་རྡོ་རྗེ་གིས་དེ་སྦེ་ཚེས་བཅུ་ནང་བཅའ་མར་གཏོགས་མི་དེ་གིས་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་སེལ་ནི་གི་དོན་ལས་སྲིད་བྱུས་ཀྱི་ཐབས་ལམ་རྐྱངམ་ཅིག་མེན་པར་ཉམས་མྱོང་ཡོད་མི་ཚུ་གིས་གདོང་ཁར་ཐོན་ཏེ་གྲོགས་རམ་འབད་ཚུགས་པའི་དཔེ་ཅིག་ཨིན་མས། རྒཔོ་ཕུརཔ་རྡོ་རྗེ་གིས་སྦེ་ཁས་བླངས་ཀྱི་ཐོག་ལས་འཆམ་རྐྱབ་མི་དེ་ནཱ་རྫོང་ཁག་ཚེས་བཅུ་གི་སྐབས་ལུ་རྐྱངམ་ཅིག་མེན་པར་ཞིནམ་ན་ཏེ་ཁོ་རའི་རྒེད་འོག་གི་ནང་ལས་ཕར་ཡང་ཚེས་བཅུ་གི་སྐབས་ལུ་ཁས་བླངས་ཀྱི་ཐོག་ལས་སྦེ་འཆམ་རྐྱབ་ནི་ནང་ལུ་བཅའ་མར་གཏོགས་དོ་ཡོདཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་མི་སྡེ་ནང་ལས་ཕར་འཆམ་རྐྱབ་མི་མ་ལང་པའི་དཀའ་ངལ་ཚུ་སེལ་ཚུགས་ནི་ནང་ལུ་ཕན་ཐོགས་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དབང་འདུས་ཕོ་བྲང་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། སང་ཕོད་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་ཏེ་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིནམ་ལས་ནདཔ་ཚུ་བལྟ་ནི་ལུ་དུས་ཚོད་མངམ་བྱིན་ཚུགས་ནི་ཨིན་མས། ཏེ་གསོ་བའི་བློན་པོ་གིས་གསུངས་མི་ནང་དེ་སྦེ་བཟོ་མི་དེ་ཡང་ན་ཧིང་སྤྱི་ཟླ་བརྒྱད་པའི་ནང་ལུ་ལྷན་རྒྱས་གཞུང་ཚོགས་ཀྱིས་ཆ་འཇོག་གནང་མི་གསོ་བའི་གཞི་བསྒྱུར་དང་བསྟུན་ཏེ་ཨིན་ཟེར་གསུངས་ཡི། སྤྱི་ལོ་2023གྱི་གསོ་བའི་བརྟག་ཞིབ་ཅིག་འབད་མི་དང་འཁྲིལཝ་ད་གསོ་བའི་ཞབས་ཏོག་བྱིན་མི་བརྒྱ་ཆ་19དེ་ཅིག་གིས་ཁོང་རའི་ལཱ་འགན་ངོ་མ་དང་བདག་སྐྱོང་གི་ལཱ་གཉིསཔོ་འདི་ཁལ་མཉམ་མ་ཚུགས་མི་ལུ་སེམས་དང་མ་ལྡནམ་སྦེ་བཀོད་ནུག། ད་ལྟོ་འབད་བ་ཅིན་གསོ་བའི་འགོ་དཔོན་གོངམ་ཚུ་གིས་ནདཔ་བལྟ་ནི་ལས་ལྷག་སྟེ་བདག་སྐྱོང་གི་ལཱ་ཡང་འབད་དགོ་དོ་ཡོདཔ་ཨིན་མས། ཏེ་གསོ་བའི་བློན་པོ་གིས་འབད་བ་ཅིན་དེ་སྦེ་ལཱ་གཉིས་འབད་མི་འདི་གིས་ཞབས་ཏོག་བྱིན་ནི་དང་མི་མང་གསོ་བའི་གྲུབ་འབྲས་ཚུ་ལུ་ཐོ་ཕོག་སྟེ་ཡོདཔ་ལས་ལྷན་ཁག་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་གི་དོན་ལུ་རྫོང་ཁག་གསོ་བའི་འགོ་དཔོན་གསརཔ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ཨིན་རུང་ད་ལྟོ་རྒྱལ་གཞུང་ཞི་གཡོག་ལྷན་ཚོགས་ལས་གནང་བ་སྒུག་པའི་བསྒང་ར་འདུག། ད་རེས་རྒྱལ་ཁབ་ནང་ཡོད་པའི་གསོ་བའི་ལྟེ་བ་ག་ར་རྒྱལ་ཡོངས་གསོ་བའི་ཞབས་ཏོག་གིས་བལྟ་དོ་ཡོད་རུང་ད་ལས་ཕར་ལུང་ཕྱོགས་གཙོ་བསྟེན་སྨན་ཁང་གཉིས་དང་སྨན་ཁང་10་དེ་ལས་འབུ་ངན་ཅན་གྱི་རྒྱལ་འཛིན་ནད་རིགས་ལྟེ་བ་ཚུ་ལུ་གཙོ་རིམ་བཟུང་ནི་ཨིན་མས། ཨིན་རུང་གསོ་བའི་ལྟེ་བ་ག་ར་གིས་མི་སྟོབས་དང་གསོ་བའི་ཅ་ཆས་འཛིན་སྐྱོང་གི་ལཱ་ཚུ་རྒྱལ་ཡོངས་གསོ་བའི་ཞབས་ཏོག་གི་འོག་ལུ་ར་སྡོད་དགོ་ནི་ཨིན་མས། ཏེ་གཞི་བསྒྱུར་འདི་གི་ནང་གསེས་ནང་སྨན་གསོ་བའི་སྡེ་ཚན་འདི་རྒྱལ་ཡོངས་ནང་སྨན་ལྟེ་བ་ལུ་རྒྱ་སྐྱེད་འབད་ནི་དང་རྒྱལ་ཡོངས་གཙོ་བསྟེན་སྨན་ཁང་འདི་ལོ་འདི་ར་རང་སྐྱོང་སྦེ་ལཱ་འབད་ནི་ཚུ་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཆབ་གསང་རྒྱབ་ལས་བདའ་ཟུན་ཚུགས་ནི་གི་དོན་ལས་ཏེ་རྒྱལ་ཁབ་ནང་བརྟག་དཔྱད་འབད་ནི་གི་མཐུན་རྐྱེན་ཅིག་བཟོ་བའི་བསྒང་ར་འདུག། ཏེ་ནད་འབུབ་འདི་ལས་བརྟེན་ཕོཝ་གི་ཀེན་སར་ཐོབ་ནི་ཉེན་ཁ་སྦོམ་སྦེ་ར་ཡོདཔ་ཨིན་མས། ཏེ་བརྟག་དཔྱད་ཀྱི་མཐུན་རྐྱེན་འདི་བཟོ་ནི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་དངུལ་ཀྲམ་ས་ཡ་300རྒྱབ་སྐྱོར་འབད་དེ་ཏེ་རྒྱལ་ཡོངས་ནད་གཞི་ཚད་འཛིན་ལྟེ་བ་ནང་ལུ་མཐུན་རྐྱེན་ཚུ་བཙུགས་ཡོདཔ་ཨིན་མས། བརྟག་དཔྱད་ཀྱི་དོན་ལས་རྒྱ་གར་དང་ཏའི་ཝན་དེ་ལས་ཨིན་ཌོ་ནེ་ཤི་ཡ་ལས་ནང་འདྲེན་འབད་མི་ཨ་ནི་བཟུམ་གྱི་བརྟག་དཔྱད་ཤོག་ལེབ་དེ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ལཱ་དེ་གི་དོན་ལས་འབྲུག་མི་གཉིས་ལུ་སྦྱོང་བརྡར་བྱིན་ཡོདཔ་ད་ད་རེས་འབདཝ་ད་ལྟེ་བ་དེ་ནང་གི་ལས་བྱེདཔ་བཞི་གིས་ཤོག་ལེབ་དེ་ཚུ་བཟོ་ནི་གི་རྒྱུ་ཆ་སྒྲིག་ནི་ཚུ་ཤེས་དོ་ཡོདཔ་ཨིན་མས། ཏེ་ཨ་ནི་ཤོག་ལེབ་དེ་ཚུ་ཨེཆ་པའི་ལོ་རི་གི་ནད་འབུབ་དེ་བདའ་ཟུན་ནི་གི་དོན་ལས་ཆབ་གསང་རྒྱབ་ཚུ་བརྟག་དཔྱད་འབད་ནི་ནང་ལག་ལེན་འཐབ་ནི་ཨིནམ་སྦེ་བཤད་ཅི། The assemble the kit to the validation into the ད་ལྟོ་བསྡུ་སྟེ་ཡོད་པའི་བརྟག་དཔྱད་ཀྱི་ཅ་ཆས་ཚུ་མགྱོགས་པ་ར་ཇ་པཱན་གྱི་ལས་སྡེ་ཅིག་ལུ་ཆ་འཇོག་གི་དོན་ལུ་བཏང་འོང་། སྤུས་ཚད་འདི་ཡང་ལེགས་ཤོམ་སྦེ་ར་ཐོན་ཡི། ཏེ་ཤུལ་ལས་འབད་བ་ཅིན་གནས་ཚད་ལེགས་ཤོམ་སྦེ་མང་སུ་སྦེ་བཟོ་ནི་གི་འཆར་གཞི་ཡོད། Continue and more become more high quality product. ཏེ་བརྟག་དཔྱད་མཐུན་རྐྱེན་དེ་ཚུ་སང་ཕོད་སྤྱི་ཟླ་དང་པའི་ནང་ཇ་པཱན་ལུ་བཏང་ནི་ཨིནམ་ད་དེ་ཡང་ཨེཆ་པའི་ལོ་རི་གི་ནད་འབུབ་ལས་ཤི་རྐྱེན་བྱུང་ནི་ལས་བཀག་ནི་གི་དོན་ལས་ཇའི་ཀ་གི་ལས་འགུལ་ཅིག་ཨིན་མས། ད་རེས་མི་ཚུ་གིས་ནད་གཞི་འདི་ཧ་སུབ་སྦེ་བདའ་ཟུན་ནི་གི་དོན་ལས་རང་སོའི་ཆབ་གསང་རྒྱབ་དང་དབུགས་གཏོང་ལེན་དེ་ལས་ཁྲག་གི་བརྟག་དཔྱད་དང་ཨེན་ཌོ་སི་ཀོ་པི་ཚུ་འབད་ཚུགས་ནི་ཨིན་མས། དུས་ཚོད་ཀྱིས་སྦེ་ཨ་ཙི་དཀའ་ངལ་ཐོབ་ནི་དེ་གིས་ང་བཅས་ནཱ་ཐིམ་ཕུག་ནང་འཁོད་ནང་རྐྱངམ་ཅིག་འབད་ཡི་པ་ལགས། ཏེ་ད་ལྟོ་ཚུན་ཚོད་ང་བཅས་ཀྱིས་སར་ཝེ་འདི་1508ཀ་བར་འབད་ནུག་ལགས། སྨན་སོ་སོ་བཟའ་སྡོད་མི་མི་འདི་ཚུ་ལུ་འདི་ང་བཅས་ཀྱིས་ཊིཊ་མ་འབད་བས་ལགས། ད་མ་ད་རུང་ཀོམ་པི་ལི་ཀེ་ཤཱན་ཐོན་འོང་ཟེར། ཨ་ནི་གི་ནང་ན་ཨེགསི་ཀུ་ལུཌ་འབདཝ་ད་ང་བཅས་ཀྱི་པོ་ཟི་ཊིབ་རེཊ་འདི་ཅིག་མི་300་དེ་ཅིག་ལུ་པོ་ཟི་ཊིབ་འདུག་ལགས། འདི་ནང་ལས་ཧེ་མ་འབད་བ་ཅིན་ང་བཅས་ཀྱིས་ཀེན་སར་ཐོབ་ཅི་ཕོཝ་འདི་བཀག་སྨོ་ལགས། དེ་ལས་ཕོཝ་བཀག་སྦེ་ཨ་ནི་ཀེན་སར་ཡོད་མི་ཕོཝ་འདི་བཏོག་དགོ་པས་ལགས། ད་ད་ལས་ཕར་ཁོ་ཌོག་ཊར་ལོག་འོང་ཞིནམ་ལས་འདི་ཨ་ནི་པའིཔ་གི་ཐོག་ལས་སྦེ་ཕོཝ་བཀག་མ་དགོཔ་སྦེ་ཨ་ནི་ཅིག་ཁོང་ཚུ་གིས་སྦྱོང་བརྡར་ང་བཅས་ལུ་ཆ་རོགས་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ང་བཅས་ཀྱི་ནད་འབུབ་ཧེ་ལི་ཀོ་བེག་ཊར་ཟེར་མི་ཅིག་འདུག་པ་ལགས། ང་བཅས་ཀེན་སར་ཨ་ནི་གི་རྒྱུ་མཚན་ཅིག་འདི་ཨ་ནི་གི་དོན་དག་ལས་ཐོབ་པས་པ། ཏེ་ཨ་ནི་ང་བཅས་ཀྱིས་ག་དེ་སྦེ་ཌའི་ག་ནོ་སིས་འབད་ན་ཨ་ནི་སྨན་བཅོས་ག་དེ་འབད་ན་སྨན་ག་ཅི་བྱིན་པ་ཅིན་དྲག་ག། I need to more trainings and ད་ལྟོ་འབད་བ་ཅིན་འབྲུག་ལུ་ནད་གཞི་འདི་གོ་ལེ་སྦེ་རྐྱངམ་ཅིག་བདའ་ཟུན་དོ་ཡོདཔ་ལས་གནས་སྟངས་འདི་བསྒྱུར་བཅོས་འབད་ནི་གི་དོན་ལས་གསོ་བའི་ལས་བྱེདཔ་ཚུ་ལུ་སྦྱོང་བརྡར་བྱིན་དགོཔ་འདུག། དེ་མ་ཚད་འཕྲལ་འཕྲལ་སྦེ་ར་བརྟག་དཔྱད་འབད་དགོཔ་འདི་ཁག་ཆེ། Picture and the biopsy skill, and it is very important training. འབྲུག་ལུ་འབད་བ་ཅིན་ཕོཝ་གི་ཀེན་སར་འདི་ཕོ་སྐྱེས་ཚུ་གི་ནང་འཁོད་ལུ་ཁྱབ་ཆེ་ཤོས་ཅིག་ཨིནམ་ད་ཨམ་སྲུ་ཚུ་གི་ནང་འཁོད་ལུ་འབད་བ་ཅིན་ཁྱབ་ཆེ་ཤོས་སྦེ་ཡོད་པའི་ཀེན་སར་གཉིས་པ་ཨིན་མས། ཏེ་ཤོག་ལེབ་འདི་ཚུ་བརྟག་དཔྱད་འབད་ཚར་བའི་ཤུལ་ལུ་སྤུས་ཚད་ཅན་ཅིག་སྦེ་ཐོན་སོང་པ་ཅིན་འབྲུག་རྒྱལ་ཁབ་ཀྱིས་ནང་འདྲེན་འབད་མི་ཤོག་ལེབ་དང་ཕྱདཔ་ད་གོང་ཚད་ཉུང་སུ་སྦེ་བཟོ་སྟེ་ལག་ལེན་འཐབ་མི་ཚུ་ལུ་སྟབས་བདེ་ཏོག་ཏོ་འོང་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཇོ་མོ་གཙང་ཁ་ས་མཚམས་སྒོ་ར་འདི་ལྟ་བཤལ་གྱི་དོན་ལུ་སྒོ་ཕྱེ་ནི་སྦེ་ཁས་བླངས་འབད་མི་དང་བསྟུན་ཏེ་ས་གནས་འདི་ཁར་སྡོད་མི་ཚུ་ཡང་ཏེ་ད་ལྟོ་ཁས་བླངས་འདི་གྲུབ་པའི་རེ་ཞིག་བསྐྱེད་དེ་ར་ཡོདཔ་ཨིན་མས། ཏེ་དེ་ཁར་བསྐུལ་བསྒྲགས་ཀྱི་སྐབས་གཞུང་གིས་ས་མཚམས་སྒོ་ར་འདི་གཞུང་འབྲེལ་གྱི་ལྟ་བཤལཔ་འོང་ས་དང་འགྱོ་སའི་ས་གོ་ཅིག་སྦེ་བཟོ་ནི་ཁས་བླངས་འབད་ཡོདཔ་ཨིན་མས། ད་རེས་ཇོ་མོ་གཙང་ཁ་གི་ས་མཚམས་སྒོ་ར་འདི་ལྟ་བཤལ་གྱི་དོན་ལུ་སྒོ་ཕྱེ་ནི་ལོ་རྒྱུས་ག་ནི་ཡང་མེདཔ་ལས་མི་སེར་ཚུ་གིས་གཞུང་ལུ་ཁས་བླངས་དང་འཁྲིལ་ཏེ་མགྱོགས་པ་ར་སྒོ་ཕྱེ་དགོ་པའི་ཞུ་བ་འབདཝ་ཨིན་མས། ད་ལྟོ་འོང་མི་འདི་ཚུ་འདི་ཀེ་ཞུ་ཨལ་བི་ཛི་ཊར་སྦེ་ལགས། ཉིནམ་གཅིག་གི་ལྟ་བཤལ་སྦེ་སྦེ་ནཱ་ཁྲོམ་ནང་ལས་ཕར་འོང་། དེ་ལས་ཨ་ཙི་རེ་ཕར་མན་དིར་གྱི་ནང་ས་ཁོངས་ནང་འགྱོ་ཨ་ནི་ཙམ་ཅིག་མས་ལགས། ལྟ་བཤལ་འདི་ཚུ་ནཱ་ལས་ར་ འོང་ནི་ཡོདཔ་འབད་བ་ཅིན་འདི་ང་བཅས་ནཱ་ས་ཁོངས་ནང་ལུ་ད་ཐད་ཀར་དུ་མི་སེར་གྱི་འོང་འབབ་འབད་རུང་ར་སྦོམ་འགྱོ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ད་ལྟོ་ནཱ་ལས་སྦེ་ལའུ་རི་ལའུ་རི་ནང་ལས་ཡར་མེ་རག་འཐོན་ནི་གི་ཡང་གོ་སྐབས་སྦོམ་སྦེ་ར་ཡོད། पार्कहरू अलिक त्यो राम्रो। ལྟ་བཤལཔ་ཚུ་གི་དོན་ལུ་གླིང་ག་དང་ས་ཁ་ཚུ་བཅའ་འོང་། ཏེ་ས་གནས་འདི་གོང་འཕེལ་འགྱོ་ནི་གི་དོན་ལུ་ནཱ་ལུ་འོང་མི་མི་ལེ་ཤ་དགོ་པས། དེ་འབདཝ་ལས་ལྟ་བཤལཔ་ཚུ་འོང་ཚུགས་པ་ཅིན་གོང་འཕེལ་འགྱོ་ནི་ལུ་ཕན་ཐོགས་ནི་མས། बाहिरको टुरिस्टहरू आयो भने अलिक གཞུང་གིས་བཀོད་མི་ནང་ཇོ་མོ་གཙང་ཁ་འདི་ལྟ་བཤལ་འོང་ས་དང་འགྱོ་སའི་ས་གོ་ཅིག་སྦེ་བཟོ་ནིའི་ལཱ་འདི་གཙོ་རིམ་ཅན་ཅིག་སྦེ་ར་ཡོད་ཟེར་བཤད་ཅི། ཨིན་རུང་ལཱ་འདི་གི་དོན་ལུ་གཞི་རྟེན་མཁོ་ཆས་མ་ལང་ལངམ་སྦེ་དགོཔ་མ་ཚད་ལྟ་བཤལ་གྱི་གྱངས་ཁ་ཡང་ལེ་ཤ་དགོ་ཟེར་ཨིནམ་ད་ད་རེས་ཁྱད་ཚད་འདི་ཚུ་མི་ཚང་པས་ཟེར་ཨིན་མས། ད་རང་ག་བཟུམ་སྦེ་ར་ཏེ་ད་བཟོ་ནི་གི་ཏེ་ད་རེ་བ་ཡང་དེ་ར་ཨིན། དམིགས་གཏད་ཡང་དེ་ར་ཨིན། ཨིན་རུང་ཡང་ཁྱེད་ར་གིས་མཁྱེན་དགོཔ་འདི་འཛུལ་སྒོ་དེ་སྦེ་བཟོ་བ་ལུ་དང་པ་ག་ཅི་དགོཔ་སྨོ་ཟེར་བ་ཅིན་ཏེ་ཕི་ནང་ལས་འཛུལ་མི་གི་ཏེ་ད་ལྟ་བཤལ་པ་འབད་རུང་མི་དགོ་པས། ཚོང་རྐྱབ་མི་ལྟ་བཤལ་པ་གི་ཏེ་ད་ཕར་ལུ་ཕར་ལས་འཛུལ་སྒོ་ལག་ལེན་འཐབ་མི་གི་མི་དགོ་པས། དེ་བཟུམ་སྦེ་ཕར་ལུ་གཞི་རྟེན་མཁོ་ཆས་ཚུ་ཡང་བཙུགས་དགོ་པས། ཨ་ནི་སྦེ་འབདཝ་ད་ལུ་ད་ཨ་ནི་ཚུ་ག་ར་འོས་འབབ་དང་ལྡན་མི་གི་ཏེ་ད་གནས་སྟངས་ཅིག་ཤར་དུས་ཚོད་ཁར་ལྷོད་པའི་ངང་ལས་ཏེ་ཇོ་མོ་གཙང་ཁ་གི་དེ་མ་པ་ལས་ར་གཙོ་རིམ་ནང་ལུ་ཏེ་རང་བཞིན་གྱིས་ར་འགྲིག་ཐོན་འོང་ཟེར་ཞུ་ནི་ལགས། ཨིན་རུང་ས་གནས་དེ་ཁའི་མི་སེར་ཚུ་གཞུང་གི་ཁས་བླངས་འདི་གྲུབ་སྟེ་ལྟ་བཤལ་ལས་བརྟེན་དཔལ་འབྱོར་ཡར་དྲག་བཏང་སྟེ་ཁོང་གི་འཚོ་བའི་གནས་སྟངས་ཡར་དྲག་འགྱོ་བའི་རེ་བ་བསྐྱེད་དེ་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ད་ལས་ཕར་འབྲུག་པའི་གློག་བརྙན་ནང་བཟོ་བཟོ་ནི་གི་ཐད་ཁར་ཏེ་འགྱུར་བཅོས་སྦོམ་སྦེ་ར་མཐོང་ཚུགས་པའི་གོ་སྐབས་ཡོདཔ་ཨིན་མས། དེ་ཡང་ཐིམ་ཕུག་ལུ་སྦེ་རྒྱ་གར་ལས་བཟོ་བཟོ་ནི་ནང་རྟགས་མ་ཐོབ་མི་ཅིག་གི་འགོ་འདྲེན་ཐོག་ལས་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་ཁ་ཙ་མཇུག་བསྡུ་མི་ཉིནམ་13གྱི་སྦྱོང་བརྡར་ལས་རིམ་འདི་ཡང་འབྲུག་གློག་བརྙན་ཚོགས་པ་གིས་འབྲུག་བརྡ་དོན་བརྒྱུད་འབྲེལ་དང་བརྡ་བརྒྱུད་དབང་འཛིན་དང་གཅིག་ཁར་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། བདུན་ཕྲག་གཉིས་མ་ལངམ་ཅིག་གི་རིང་ལུ་འབྲུག་པའི་བཟོ་བཟོ་མི་ཚུ་གིས་གློག་བརྙན་ཚུ་སྤྲོ་བ་ཆེ་ཏོག་ཏོ་སྦེ་བཟོ་ནི་གི་དོན་ལས་བཟོ་བཟོ་ནི་གི་ཐབས་ལམ་དང་རིག་རྩལ་མ་འདྲཝ་ལེ་ཤ་ཅིག་ར་ལྷབ་སྦྱང་འབད་ནུག། ད་ནཱ་བུ་གིས་གཟིགས་མི་གི་ཨ་ནི་ང་གི་མགུ་ཏོ་འདི་ཨ་ནི་ང་གིས་བཅའ་དགོཔ་མེད་ཟེར་ཞུ་ནི་ལགས། ཏེ་ང་བཅས་ཨ་ནི་ཁྲིག་ཁྲི་བཟོ་དགོཔ་ཐོནམ་མས་པ་ལགས། ཏེ་ད་ལྟོ་ང་རའི་གུ་རྐྱབ་བལྟ་མི་འདི་ལོག་ཤུལ་ལས་རོགས་ང་གིས་ཕར་འཁྲབ་རྩེདཔ་འདི་གུ་མ་འབད་བའི་ཧེ་མ་རང་གིས་འབད་བལྟ་དགོ་པས་པ་ལགས། ཉམས་མྱོང་ཐོབ་པས་པ། ཏེ་ད་ཨ་ནི་འདི་དབུ་བ་ཅིན་འཁྲབ་རྩེདཔ་འདི་གུ་ག་དེ་སྦེ་འབད་ནི་མས་ག། ལྗིད་འོངམ་མས་ག། བདེ་ཏོག་ཏོ་འོང་ནི་མས་ག། ཨ་ནི་ཉམས་མྱོང་ག་ར་ང་གིས་ཐོབ་ཅི་ཟེར་ཞུ་ནི། མེག་ཨཔ་ཨར་ཊིསཊ་ཚུ་ལེགས་ཤོམ་ཡོད་རུང་ར་ཅ་ཆས་ལེགས་ཤོམ་མེད་ནི་དེ་གིས་ཏེ་གནམ་མེད་ས་མེད་གནས་སྟངས་དང་འཁྲིལ་འཁྲིལཝ་གིས་སིན་དང་འཁྲིལ་འཁྲིལཝ་གིས་ང་བཅས་ཀྱིས་ལེགས་ཤོམ་ཅིག་མ་ཚུགས། སོ་ད་རིས་འབདཝ་ད་ཏེ་ཨ་ནི་ཀི་ལཱསི་གིས་ང་བཅས་ལུ་གནམ་མེད་ས་མེད་ཕན་ཐོགས་ཡི་ལགས། ཏེ་ད་ཨ་ནཱ་ལས་ཕར་ད་འབད་བ་ཅིན་ང་བཅས་ཀྱི་ཕིལམ་ཨིན་ཌསི་ཊི་རི་ནང་ལུ་ག་དེམ་ཅིག་མེག་ཨཔ་གི་ཐོག་ཁར་སི་པེ་ཤ་ལི་པོརོསི་ཐེ་ཊིཀ་མེག་ཨཔ་གི་ཐོག་ཁར་ལྷོདཔ་ད་ལུ་ག་དེམ་ཅིག་ལེགས་ཤོམ་སྦེ་མཐོང་ཚུགས་ག། གནས་སྟངས་དང་འཁྲིལ་འཁྲིལཝ་གིས། སོ་ཨ་ནི་འདི་ད་རིས་ང་བཅས་ལེན་པས་ལགས། སྦྱོང་བརྡར་བྱིན་མི་གིས་བཤད་མི་ནང་འབྲུག་པའི་བཟོ་བཟོ་མི་ཚུ་ལུ་རིག་རྩལ་དང་ལྕོགས་གྲུབ་ཚུ་ཡོདཔ་ལས་ད་རིས་བཟུམ་གྱི་སྦྱོང་བརྡར་ལས་བརྟེན་ལྕོགས་གྲུབ་གོང་འཕེལ་བཏང་ཚུགས་པའི་འོས་འབབ་སྦོམ་འདུག་ཟེར་བཤད་ཅི། And they used to put lots of questions. ཁོང་ཚུ་གིས་སྤྲོ་བའི་ཐོག་ལས་ལྷབ་སྦྱང་ཚུ་འབད་ཡི། དེ་མ་ཚད་དེ་ཚུ་ཧ་གོ་ནི་གི་དོན་ལས་དྲི་བ་དང་དོགས་པ་ཚུ་ཡང་ལེ་ཤ་ཅིག་ར་བཀོད་དེ་གནམ་མེད་ས་མེད་ལེགས་ཤོམ་སོང་ཡི། ཏེ་ང་གིས་དེ་ཚུ་གི་སྐོར་ལས་བཤད་བྱིན་པའི་སྐབས་ཁོང་ཚུ་གིས་ལག་ལེན་དངོས་སུ་སྦེ་འཐབ་ནི་འགོ་བཙུགས་ཅི། Teaching about the prosthetic makeup. འབྲུག་གློག་བརྙན་ཚོགས་པ་དང་འཁྲིལཝ་ད་གློག་བརྙན་ནང་ལས་ཕར་བཟོ་བཟོ་ནི་གི་གནས་ཚད་འདི་ཡར་རྒྱས་གཏང་ནི་གི་དམིགས་གཏད་བསྐྱེད་དོ་ཡོདཔ་སྦེ་ཨིན་མས། ཁོ་གིས་སྟོན་མི་གིས་ལེགས་ཤོམ་སྦེ་སྟོན་ཡི། ཏེ་ད་ལྷབ་མི་གིས་ལེགས་ཤོམ་སྦེ་ལྷབ་ཅི་ཟེར་ཞུ་གེ་ལགས། ད་ཨ་ནི་འབདཝ་ད་ལུ་ད་ཁོང་ཆ་ཁྱབ་ཀྱིས་ཏེ་ད་གློག་བརྙན་བཟོཝ་ད་ལུ་དེ་ནང་ལུ་བཅའ་མར་གཏོགས་ཏེ་གིས་ཏེ་གློག་བརྙན་གྱི་ད་ཨིང་སྐད་ནང་ལས་འབད་བ་ཅིན་ལེ་བཱལ་ཟེར་སླབ་མས་ལགས། ཏེ་ལེ་བཱལ་འདི་ར་ཡར་མཐོ་སུ་སྦེ་ལགས། ང་བཅས་ནང་ལུ་ཏེ་ད་ཨ་ཙི་ཙི་ཡར་ད་ལྷོད་མ་ཚུགས་པར་ཡོད་ལགས། སོ་ཨ་ནི་ལྷོད་མ་ཚུགས་མི་འདི་ང་བཅས་ཀྱིས་ལྷོད་ཚུགསཔ་སྦེ། ཁོང་བཅའ་མར་གཏོགས་མི་ཚུ་གིས་འབད་རུང་འབྲུག་པའི་གློག་བརྙན་ནང་ལུ་ཐབས་ལམ་མ་འདྲཝ་གི་ཐོག་ལས་བཟོ་བཟོ་ནི་གི་རིག་རྩལ་ཚུ་ལྷབ་ཡོདཔ་ཨིན་མས། དེ་མ་ཚད་འབྲུག་གློག་བརྙན་ཚོགས་པ་གིས་ཁྱད་རིག་གོང་འཕེལ་གྱི་དོན་ལུ་དེ་བཟུམ་མའི་སྦྱོང་བརྡར་ལས་རིམ་ཚུ་འཕྲོ་མཐུད་དེ་ར་འགོ་འདྲེན་འཐབ་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གིས་ད་རེས་ཐིམ་ཕུག་ལུ་སྦེ་ད་སའི་གི་དུས་སྟོན་འདི་ཧིན་དུ་གི་ཆོས་ལུགས་འཛིན་མི་ཚུ་དང་གཅིག་ཁར་བརྩི་སྲུང་ཞུ་སྟེ་འདི་ཁར་འཛོམས་མི་ཚུ་ལུ་སྤྲི་དཀར་གནང་ཡོདཔ་ཨིན་མས། སང་ཕོད་ལས་དྲུང་འཚོ་དང་གསོ་བའི་འགོ་དཔོན་གོངམ་ཚུ་གིས་བདག་སྐྱོང་དང་འཛིན་སྐྱོང་གི་ལཱ་ཚུ་འབད་མི་དགོ་ནི་ཨིནམ་ལས་ཁོང་རའི་འགན་ཁུར་འདི་ལུ་གཙོ་རིམ་བཟུང་ཚུགས་ནི་ཨིན་མས། ཨེཆ་པའི་ལོ་རི་ཟེར་མི་ནད་འབུབ་འདི་ཆབ་གསང་རྒྱསཔ་ལས་བདའ་ཟུན་ཚུགས་ནི་གི་དོན་ལས་ཏེ་རྒྱལ་ཁབ་ནང་བརྟག་དཔྱད་འབད་ནི་གི་མཐུན་རྐྱེན་ཅིག་བཟོ་བའི་སྒང་ར་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ལྷོ་ཕྱོགས་ཀྱི་ས་གནས་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་དག་པ་ཅིག་ནང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་8པའི་ཚེས་11གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་པའི་ཁར་དཔལ་ཉི་ཡར་ཕོགཔ་ལས་ཏེ་རྟེན་གསུམ་གསརཔ་བཞེངས་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་ས་བསྐོ་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་ཐོག་བཀབ་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ལཱ་འབད་བསྟུན་གྲོས་འབད་ནི་དང་ལམ་འགྲུལ་འབད་ནི་ཏེ་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ལོ་ནག་གི་སྒྲུབ་བྱེད་ཚུ་མཛད་གནང་ཟེར་ཞུ་ནི། དེ་བཞིན་རབ་གནས་འབད་ནི་དང་ས་གཞི་དང་རྒྱུ་ནོར་ཕྱེད་ཀ་བཙོང་ནི་མགྱོནམ་སྐྱེལ་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་པས། ཏེ་དྲོ་པ་ཆུ་ཚོད་11དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་12གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་སོགས་རྐྱངམ་ཅིག་མ་གཏོགས་དེ་བཞིན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་ས་བསྐོ་འབད་ནི་རིག་གནས་ཡིག་རྩིས་ལྷབ་ནི་དང་དར་འཕྱར་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལཱ་འབད་བསྟུན་གྲོས་འབད་ནི་གཤིན་པོའི་གི་ལས་སྣ་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ལས་ཨ་ལུའི་རྩིས་སྟོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་དྲོ་པ་ཆུ་ཚོད་10དང་སྐར་མ་49ལས་འབད་བ་ཅིན་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་དང་གཅིག་ཁར་འཕྲོ་མཐུད་དེ་ས་གནས་མི་མང་གསལ་བསྒྲགས་དང་ཁྱབ་བསྒྲགས་ཏེ་དེ་ལས་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་གོ་རིམ་སྒྲིག་སྟེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་དད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884057 དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569 ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་དང་ཕོར་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་འདྲ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་དེ་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་7714752ཀྱི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། པ་པ་ཝའི། སྡོད་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚེ་སྲིང་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རེས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་དེ་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ། བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁར་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་བརྒྱུད་དེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འགྱོ་འོང་། དེ་གི་ནུས་པ་ད་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ཡང་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་རྩ་ཚན་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཏེ་ས་ལས་ཕར་བཏུབ། དེ་འབདཝ་ད་ལུ་ཁོ་ར་གི་ལེ་ཝེལ་ཨོཕ་ལེཌ་ཟེར་སླབ་འོང་ལགས། ང་བཅས་ཀྱི་ད་ཕོག་ཚད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་གནོད་འོང་། ཨིན་དེ་འབད་ས་ཅིག་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་གནོད་འོང་ཟེར་སླབ་ཨིན། ལགས། ད་ནཱ་བཟའ་བཅུད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གིས་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་དེ་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག། གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོད་པ་ལགས། ནིའུ་ཊི་རི་ཤ་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པ་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིས་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཕྱག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཝེ་ཟེར་ཕྱག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཕྱག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཕྱག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁར་ལུ་ཕྱག་ལེནམ་མས་པ་ལགས། སེམ་པ་ཐོ་ཝེ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཕྱག་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲི་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནིང་རོགས་གཞེས་ནིང་ན་ནིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊལ་འདི་ཚུ་གིས་ཏེ་ཕྱག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཕྱག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊལ་འདི་ཚུ་ཏེ་གཟུགས་ཁར་ལུ་ཕྱག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཕྱག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ གཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒྱུན་ཤོག་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊ་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོའི་ཛི་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6་གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་མས་པ་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་འོང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གོ་རོ་ཡིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནད་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁར་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀོམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨའི་རོན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀོམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་སུ་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁར་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གིས་ཁོང་གིས་ཡར་ཨའི་ཡོན་ཅེ་ནལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིས་ཊརབ་འབྱུང་། ཨ་ནི་ནིའུ་རོ་ཊེན་སི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིས་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ། ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འདྲན་འདྲ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་ཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིས་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་སུ་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ཨ་ནི་བཟུམ་སྦེ་ཁོ་ར་གི་མཁལ་རྡོག་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱིས་སྨན་ཁང་ནང་ལུ་འབད་རུང་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མི་ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་བཟའ་ཚང་ལས་43་དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། མེ་ཇར་པབ་ལིཀ་ཧེལཐ་པོརོབ་ལེམ་ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱི་ཐད་རི་བ་རི་བཟའ་ཚང་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་བཅས་ཐད་རི་བ་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་དཔྱད་འབད་དེ་འབད་དགོ་འོང་། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལས་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ས་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལས་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། དེ་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་ཏེ་ཞུ་ཡང་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འཁྲིལ་སྦེ་ར་ང་བཅས་རུ་ཏོ་སྒྲིང་སྒྲི་སྦེ་བཞག་ནི་ཨིན་རུང་ད་ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱི་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱི་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཕྱག་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་གཅིན་སྙི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་གཅིན་སྙི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲི་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ་རུ་ཏོ་སྒྲིང་སྒྲི་བཟོ་ནི་གི་ཨིན་རུང་འདྲ་ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུས་སྦེ་མེན་མ་ཤེསཔ་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མི་སྨོ་ལགས། ང་བཅས་ཀྱི་ལའིམ་དེ་ལས་ལེ་མོན་གྱི་རིགས་འདི་ཚུ་ལྕུགཔ་གི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིན་མ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཕྱག་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ག་དེ་དྲག་དྲག་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིམ་ནང་ག་དེ་སྦེ་སྡོད་དེ་ཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འཇུ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལས་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ་ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས། ལེགས་ཤོམ་སྦེ། ད་ཞ་ཚི་གི་ཐད་ཁར་ལུ་ད་ཞ་ཚི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་ཚི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག། ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་ཚི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གིས་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ། ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གིས་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསི་འདི་ང་བཅས་ཀྱིས་ད་ཞ་ཚི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ནེམ་འདི་ཚུ་སྨོ་ལཱ་མང་མི་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་འབད་བ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གིས་སྦེ་ང་བཅས་འདི་ཨ་ནི་འདི་ཌིས་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིས་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ནེམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འགྱོ། དེ་ལས་ཁོང་རྩེདམོ་རྩེ། ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འགྱོ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཙི་སྨོ། ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་བཟོ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་རྔམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊི་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལུ་འདི་ཚུ་ཕར་ལས་ཕར་བཤལ་ཏེ་གི་བཟོ་ལ་ལུ་ཅིག་ཅ་ལ་འཐུ་སྨོ་ཨ་ནེམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གིས་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་རེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ཨིན་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ཨིན་ན་ཨིན་ཝའི་རོན་མེན་ཊལ་ཧིསི་ཊོ་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་ཧེ་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡོད་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིསི་ཊོ་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་འཚོལ་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁྱད་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དེ་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོགས་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས་ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབད་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་བཏང་ས་གི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསཌ་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་ཟས་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནེ་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ཏེ་རོགས་ནཱ་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་ཤཱན་སི་ཊེ་རེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏེ་རོགས་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་སྤེལ་ནི་ཨིན་ན། དེ་ལས་གོ་བ་བརྡ་སྤྲོད་སྤེལ་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག་ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གི་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ང་བཅས་ད་ཟས་བཅུད་ཁྱད་ཆོས་ཟེར་སླབ་མས་ལགས། ཌའི་ཊི་ཤཱན་འབད་རང་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། ཟས་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་ཟ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་རམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོག་ཅིག་ཚར་གསུམ་བཞེས་པ་ཅིན་དུས་ཕོག་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱི་ནཱ་མར་གོ་བ་བརྡ་སྤྲོད་སྤེལ་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རོགས་གཅིན་སྙི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་འབད་སར་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་ལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གི་ཨ་ནི་ དཔེ་ཆ་ལྟ་སྡོད་པའི་ནམ་དེ་ལུ་ཞིབ་འཚོལ་ཅིག་འབད་ཡི་ལགས། འབྲུག་པའི་གི་བཞེས་སྒོ་ཡོདཔ་ཅིག་35དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ཏེ་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་ཝི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་ཝི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་འབྲེལ་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་མཇལཝ་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི་ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི་དེ་ལས་མཁལ་རྡོག་ལུ་སྨོ་ཨ་ནི་བཟུམ་ཨེ་ཕེཀཊ་འགྱོ་མི་ཨ་ནི་བཟུམ་སྦེ་ད་མཆིནམ་ལུ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ནི་འདི་ཚུ་ཨིན། ད་ང་བཅས་ཀྱིས་ད་ལྟོ་འདི་ད་ཨེ་ཝི་ཌེནསི་གེཔ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡསི་འདི་ཚུ་ཨིན་མས་ལགས། ད་ཨ་ནི། ལགས། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་དེ་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་ bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའི་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚེ་སྲིང་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིགསི་གིས་སྤྱི་ཟླ་9པའི་སྤྱི་ཚེས་22ལས་སྤྱི་ཟླ་10པའི་སྤྱི་ཚེས་10ཚུན་སེམ་སང་འགྲུལ་འཕྲིན་དང་ཊེབ་ལེཊ་ཚུ་དུས་སྟོན་བརྩི་སྲུང་དང་འབྲེལ་གོང་ཚད་མར་ཕབ་སྦེ་བཙོང་ནི་ཟེར་མས། དེ་གི་དོན་ལུ་བཀྲ་ཤིས་ཨི་ལེག་ཊོ་ནིགསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་རྒྱལ་ཁབ་ནང་འཁོད་ཀྱི་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལས་ཐོབ་ཚུགས་ཟེར་མས། འབྲུག་བོཊ་རིམ་ལུགས་ནང་ལུ་བྱོན་པ་ལེགས་སོ། དང་པ་ར་བཅའ་མར་གཏོགས་མི་ཚུ་གི་གྲས་ལས་རང་གི་དགའ་མི་མི་ངོམ་འདི་གདམ་ཁ་རྐྱབ་ནི། ཚོགས་རྒྱན་ག་དེ་ཅིག་བཙུགས་ནི་ཨིན་ན་དེའི་གྱངས་ཁ་ཚུ་བཙུགས་དགོ། ད་RMA གེཊ་ཝེ་གི་ཐོག་ལས་ཚོགས་རྒྱན་བཙུགས་གནང་། དེ་གི་ཤུལ་ལས་ཚོགས་རྒྱན་དེ་ཅིག་ཨིན་ཟེར་ངེས་ཏིག་བཟོ་སྟེ་RMA གི་ལམ་སྟོན་དང་འཁྲིལ་ཞིནམ་ལས་རང་གི་དངུལ་ཁང་གི་ཁ་གསལ་བཙུགས་ཏེ་OTP བརྟག་ཞིབ་འབད་དེ་ཚོགས་རྒྱན་བཙུགས་ནི། གོང་འཁོད་ཀྱི་རིམ་པ་ཚུ་ལས་བརྟེན་ཏེ་ཉེན་སྲུང་ཡོད་པའི་ཁར་དངུལ་ཚུ་འཇམ་ཏོང་ཏོ་སྦེ་བཙུགས་ཏེ་ཚོགས་རྒྱན་ཚུ་དྭངས་གསལ་ཅན་སྦེ་བཙུགས་ཚུགས། ག་དེ་ཅིག་སྦེ་རིམ་པ་ཚུ་ལོག་ཅི་ར་ལག་ལེན་འཐབ་མ་དགོ་པར་ཚོགས་རྒྱན་ཚར་ལེ་ཤ་སྦེ་བཙུགས་ནི་ཐུགས་འདོད་རེ་ཡོད་པ་ཅིན་ཧེ་མ་ར་འབྲུག་བོཊ་ནང་ལུ་སའིན་ཨིན་འབད་དགོ། ཐོ་བཀོད་ཀྱི་རིམ་པ་ཚུ་ལེ་ཤ་སྦེ་འབད་མི་དགོ། གུ་གཱལ་སའིན་ཨིན་གྱི་ཐོག་ལས་ཚོགས་རྒྱན་བཙུགས་ནི་གི་རིམ་པ་ཚུ་ཚར་གཅིག་གུ་འབད་ཚུགས། འདི་ནང་ལུ་སའིན་ཨིན་འབད་ཞིནམ་ལས་ཁྱོད་ར་གི་རྩིས་ཁྲ་ནང་ལུ་དངུལ་ལྷག་ལུས་ག་དེ་ཅིག་ཡོད་ག་ཤེས་ཚུགས། ཨིན་རུང་ཁྱོད་ཀྱིས་དངུལ་བསྐྱར་གསོ་མ་འབདཝ་ཚུན་ཚོད་ཁྱོད་ར་གི་གདམ་ཁ་ཅན་གྱི་མི་ངོམ་ལུ་འབྲུག་བོཊ་ལག་ལེན་འཐབ་སྟེ་ཚོགས་རྒྱན་བཙུགས་མི་ཚུགས། དེ་འབདཝ་ལས་དངུལ་བསྐྱར་གསོ་འབད་ནིའི་དོན་ལུ་གཡས་ཁ་ཐུག་གི་ཀོའིན་ཨའི་ཀོན་ནང་ལུ་འགྱོ་ཞིནམ་ལས་དངུལ་ག་དེ་ཅིག་བཙུགས་ནི་ཨིན་ན་གདམ་ཁ་འབད་ནི། ཨར་ཨེམ་ཨེ་གེཊ་ཝེ་ལག་ལེན་འཐབ་ཞིནམ་ལས་ཧེ་མ་བཟུམ་སྦེ་ར་དངུལ་བསྐྱར་གསོ་འབད་བའི་སྐབས་ཁྱོད་ར་གིས་བསྐྱར་གསོ་འབད་མི་དངུལ་དེ་དུས་མཐུན་བཟོ་ཚུགས། ད་ཁྱོད་ཀྱིས་ཚར་གཅིག་གུ་སྟབས་མ་བདེཝ་ག་ནི་ཡང་མེད་པར་རང་གི་རེ་འདོད་ལྟར་དུ་ཚོགས་རྒྱན་བཙུགས་ཚུགས། འབྲུག་བོཊ་ལག་ལེན་འཐབ་མི་འདི་ལུ་བཀའ་དྲིན་ཆེ། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་དེ་ལས་ཁྱབ་བསྒྲགས་དང་གསལ་བསྒྲགས་ཚུ་ཕབ་ལེན་འབད་དེ་རང་སོའི་མི་སྡེ་བརྡ་བརྒྱུད་ནང་ལུ་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི། འབྲུག་རྒྱང་བསྒྲགས་ཀྱི་ལས་རྟགས་ཚུ་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་ཚུ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གཏམ་དང་ལོ་རྒྱུས་ཚུ་སྤེལ་ནིའི་ཉེན་ཁ་ཡང་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་དེ་བཟུམ་མའི་བྱ་ངན་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ཉེས་ལན་ཡང་དམ་དམ་སྦེ་ར་འབད་འོང་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གསལ་བསྒྲགས་འབད་མི་ནང་འབྲུག་གི་གནས་ཚད་ལས་ཁུངས་ཀྱིས་བརྟག་ཞིབ་འབད་བའི་སྙན་ཞུ་དང་འཁྲིལ་མར་ཁུ་ཚུ་གནས་ཚད་དང་ལྡནམ་སྦེ་འབོར་ཚད་དང་བསྟུན་མེདཔ་སྦེ་ཤེས་རྟོགས་བྱུང་ཡི་ཟེར་ཨིན་མས། དེ་བཟུམ་མའི་བྱ་ངན་འདི་ཉོ་སྤྱོད་ཉེན་སྲུང་བཅའ་ཁྲིམས་2012ཅན་མ་དང་འཁྲིལཝ་ད་ཁྲིམས་འགལ་ཅིག་ཨིནམ་ལས་ད་ལས་ཕར་ཉོ་སྤྱོད་འབད་མི་ཚུ་གིས་འབད་རུང་གཤམ་འཁོད་ལུ་འཁོད་དེ་ཡོད་པའི་མར་ཁུ་ལོངས་སྤྱོད་མ་གནང་ཟེར་ཨིན་མས། དེ་བཟུམ་སྦེ་ཚོང་པ་ཚུ་གིས་འབད་རུང་འབོར་ཚད་དང་བསྟུན་སྦེ་མེད་པ་ཅིན་ཚོང་འབྲེལ་འཐབ་མ་གནང་ཟེར་ཨིནམ་ད་ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པ་ཅིན་ཅ་ཆས་ཚུ་གི་གོང་ཚད་དང་བསྟུན་སྦེ་ཉེས་ཆད་དང་ཡང་ན་དབང་འཛིན་ཚུ་དང་འབྲེལ་བ་འཐབ་ཐོག་ལས་ཆ་མེད་བཏང་འོང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་སྤྱི་ལོ་2025སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་ཞལ་འདེབས་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་ཞིབ་དཔྱད་འབད་དེ་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་གི་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་སྦེ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་རྒྱུ་དངོས་ཀྱི་ཇོ་བདག་ཚུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་རྒྱུ་དངོས་ཀྱི་ཁ་གསལ་ཚུ་ཡང་སྤྱི་ཟླ་9པའི་སྤྱི་ཚེས་27གྱི་ཀུན་གསལ་གསར་ཤོག་ནང་གཟིགས་ཚུགསཔ་མ་ཚད་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་ལས་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཁྲིམས་ལས་སྡེ་ཚན་དང་མཉམ་17961514གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་དང་འདོད་ཅན་གྱི་བཟོ་སྐྲུན་ཁང་ཚུ་གིས་དངོས་མཐོང་ལས་རིམ་འགོ་འདྲེན་འཐབ་ནིའི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་ཡོད་པའི་ཁ་ཚིག་གན་ཡིག་དང་འཁྲིལ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་ཡིག་ཚང་གི་དུས་ཚོད་ཁར་སྐད་ཆ་གཙོ་འཛིན་འགོ་དཔོན་གྱི་ཡིག་ཚང་ནང་ལུ་བཙུགས་གནང་ཟེར་ཞུ་ནི་ཨིན། བྷུ་ཊཱན་ཨི་སུ་ཛུ་གིས་གསལ་བསྒྲགས་འབད་མི་ནང་སྤྱི་ཟླ་10པའི་སྤྱི་ཚེས་1ལས་15ཚུན་ཐིམ་ཕུག་ཚེས་བཅུ་གི་དམིགས་བསལ་གྱི་གོང་ཚད་མར་ཕབ་ཨི་སུ་ཛུ་ཨེསི་ཀེབ་དང་ཕེ་ལེཊ་ཌེཀ་ལུ་བྱིན་དོ་ཟེར་ཨིན་མས། དེ་ཡང་ཨི་སུ་ཛུ་ཨེསི་ཀེབ་ལུ་འབད་བ་ཅིན་ལོ་གཅིག་གི་རིང་ལུ་སྣུམ་འཁོར་གྱི་ཉེན་བཅོལ་ཆ་ཚང་རིན་མེད་སྦེ་བྱིན་དོ་ཡོདཔ་ད་ཕེ་ལེཊ་ཌེཀ་ལུ་འབད་བ་ཅིན་ལོ་གཅིག་གི་རིང་སྣུམ་འཁོར་གྱི་ཉེན་བཅོལ་ཆ་ཚང་དང་རེན་གཱཌ་ཚུ་རིན་མེད་སྦེ་བྱིན་འོང་ཟེར་ཨིན་མས། མཁོ་མངགས་ཀྱི་དོན་ལུ་ཕུན་ཚོགས་གླིང་ལུ་འབད་བ་ཅིན་17884857 དང་77764602ནང་ལུ་འབྲེལ་བ་འཐབ་ནི་དང་ཐིམ་ཕུག་ལུ་ཨིན་པ་ཅིན་17980569ཡང་ཅིན་གློག་འཕྲིན་ཁ་བྱང་bhutanisuzu@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Britannia The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོདཔ་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་གཟུགས་པོ་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མི་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་དེ་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771་4752ཀྱི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། Kuzuzangpo and a very warm welcome to BBS News with me, Tandin Phuntsho. In the headlines, Hundreds gather at Hindu temple in Thimphu as His Majesty and Her Majesty grant tika and offer prayers on Dasai. Doctors to devote full attention to patient care from next year under the Health Transformation Initiative. And Bhutan set to produce its own H. pylori test kits with support from JICA, boosting early detection of stomach cancer. His Majesty the King and Her Majesty the Gyaltsuen celebrated Dasai with the people, granting tika and offering prayers in Thimphu. Hundreds of people gathered at the Devi Panchayan temple to celebrate the day together with their majesties. भवाय च नमः, शङ्कराय च महेश्वराय च नमः, शिवाय च शिवतराय च। Dasai is the most important of festivals celebrated by the Bhutanese Hindu community. Families gather on the day to receive tika and blessings from parents and elders. The festival celebrates the victory of good over evil, commemorating the victory of Dharmaraja Ram, a reincarnation of Lord Vishnu, over the demon Ravana. As told in the Ramayana, Lord Ram, an incarnation of Vishnu, is a Dharmaraja, the righteous king. The king is therefore regarded as the embodiment of Vishnu in the form of Lord Ram, a protective figure whose reign is a golden age for the people. स्वाहा स्वधा नमोऽस्तु ते। जयन्ती मङ्गलाकाली भद्रकाली कपालिनी। For the Hindu community, the festival holds deep meaning, celebrating righteousness as well as community and family, where the bonds between king and people, parents and children, and between generations are reinforced. Singye Dema, BBS News. And thousands gathered at Tenrethang in Tashichho Dzong to witness the first day of the biggest annual festival in the country, Thimphu Tshechu, today. The origin of the festival can be traced back to the 1670s to honor Guru Rinpoche, who introduced Tantric Buddhism in the country. Over time, the festival has evolved into one of the country's most celebrated events, attracting both locals and tourists alike. The festival, which ends on Saturday, holds a deep significance for the Bhutanese. It serves as an opportunity to reflect, cleanse oneself of bad karma, and find renewed purpose in life. For local leaders, festivals such as Tshechu are usually a time to offer prayers and enjoy the festivity. But in Wangdue Phodrang, one Gup went a step further. Instead of just witnessing the annual Tshechu, he joined as one of the mask dancers during the three-day Tshechu, which ended today. The Wangdue Phodrang Tshechu drew thousands of spectators as sacred mask dances filled the courtyard with color and rhythm. These were performed for generations. However, behind one of the masks is not a monk or a trained performer. The man behind this black mask, the Denakchung, is Dangchu Gup Phub Dorji. He volunteered to perform two mask dances. ང་བཅས་ར་གི་ཐུན་མོང་མ་ཡིན་པའི་གི་ལམ་སྲོལ་མངོན་མིན་གྱི་ལམ་སྲོལ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་སྤྲོ་བ་ཡོད་མི་ཅིག་འབད། Since I have immense interest in our unique intangible culture, I voluntarily took part in mask dance performances during the Tshechu in my gewog. This is one of the reasons I participate in the Tshechu of Shar Dhargyey here. Secondly, the problem of manpower shortage is worsening every year. Therefore, I have voluntarily accepted the roles of Dren Dagchung and Acho in this annual Tshechu. ཕྱག་ཞུ་ནི་སྦེ་དེ་སྦེ་ཏེ་ད་ཁ་བཟེད་དེ་གི་སྦེ་ཡོད་ཟེར་ཞུ་ནི་ལགས། With years of experience at the erstwhile Royal Academy of Performing Arts, the Gup needed no separate practice or lesson. He had already performed similar dances in Thimphu. ཏེ་ད་ང་ར་གི་འགན་ཁུར་ངོ་མ་འདི་ཤར་དར་རྒྱས་ཀྱི་འགོ་ཁྲིདཔ་རྒེད་འོག་15གི་རྒཔོ་ཚུ་གི། My actual responsibilities during the Tshechu are to attend the religious activities with other Gups, such as offering prayers and participating in the ceremonial procession. In these activities, I take part equally with others without fail. However, I have never practiced the dance separately. དམིགས་བསལ་གྱི་སྦེ་ར་ཏེ་ད་འདི་ནང་ལུ་ད་ཆེད་དུ་མངགས་ཏེ་གི་སྦེ་ར་ང་གིས་སྦྱང་བ་དང་འདི་ཚུ་འདི་ག་ནི་ཡང་འབད་འབདཝ་མེད་ཟེར་ཞུ་ནི་ལགས། At a time when festivals face shortages of performers, the Gup is showing that solutions come not just from policies but from personal commitment. His steps on the festival ground ensure that the performances continue and the community celebrates without interruption. For Changa Dorji in Wangdue Phodrang, Tshering Zam, BBS News. From next year, doctors and chief medical officers will focus solely on patient care. Administrative and management duties will no longer fall under their responsibilities. The health minister said this change is part of the ongoing health transformation approved by the cabinet in August. The move follows the healthcare motion passed last year to relieve doctors of administrative duties and decentralize the National Medical Services roles. According to a health survey conducted in 2023, 19% of healthcare providers were dissatisfied with the balance between clinical and administrative work. Doctors were the most dissatisfied group. Currently, chief medical officers are required to handle administrative duties, including overseeing health facilities in their respective districts while also treating patients. While the centralization of healthcare centers in 20 districts under NMS was aimed at improving efficiency, it also introduced operational challenges for oversight and coordination. Additionally, placing public health centers under CMO supervision shifted their focus from the core mandate of preventive and promotive health to predominantly curative services, resulting in significant reduction in preventive care delivery. The minister said that these additional burdens affected both service delivery efficiency and public health outcomes. So, to ease their workload, the Health Ministry is planning to recruit new district health officers to carry out the administrative and management of health centers. However, the ministry is waiting for the Royal Civil Service Commission's approval. Public health centers, the then BHUs, will be decentralized to their respective Dzongkhag administration. The Dzongkhag health officer will be responsible for overall administration and management of Dzongkhag health sector, supported by Chief Medical Officer and Public Health Officer. The CMO will focus primarily on clinical service delivery, overseeing all hospitals, while Public Health Officer will oversee public health programs, regulatory and policy functions, and management of all public health centers. The National Medical Services, which currently oversees all healthcare centers, will only focus on the two regional referral hospitals, 10 cluster hospitals, and the Royal Centre for Infectious Diseases. However, human resources and medical equipment management of all health centers will still function under the National Medical Services. Other reforms under the health transformation include upgrading the traditional medicine division to the National Centre for Traditional Medicines and reinstating operational autonomy to the National Referral Hospital. The ministry aims to complete the transformation by this year. Singye Dema, BBS News. Bhutan is on the verge of manufacturing its own test kits to detect Helicobacter pylori or H. pylori through stool samples. H. pylori is a bacterial infection and leading causes of stomach cancer. With financial support of nearly 300 million ngultrum from Japan International Cooperation Agency, JICA, equipment has been installed at the Royal Centre for Disease Control. The process involves assembly of strips. These strips are imported from India, Taiwan, and Indonesia. Two Bhutanese were trained in Japan for the job. Today, four staff of the center know how to assemble the materials to make strips. These strips will be used to test for H. pylori through stool samples. It's just keep continue and more become more high quality product. So this is our next step. The test kits will be sent to Japan in January. This is part of JICA's project for institutional capacity building for eliminating H. pylori-related deaths. Today, people can test their stool, breath, blood, or reluctantly undergo endoscopy for H. pylori detection. Due to time constraint, we have conducted the study only within Thimphu. We have covered 1,508 adults in the survey so far. Excluding pregnant women, infants, and those under medication of other diseases, the positive rate was around 300. Positive rate འདི་ཅིག་མི་300་དེ་ཅིག་ལུ་པོ་ཟི་ཊིབ་འདུག་ལགས། I need to more trainings and so Currently, H. pylori infection in Bhutan is detected at a later stage. There is a need of more training for the health workers to be skilled for its early detection. It is also important to do screenings and follow necessary treatments. And it is very important training. ནཱ་ལས་ཧེ་མ་འབད་བ་ཅིན་ང་བཅས་ཀྱིས་ཀེན་སར་ཐོབ་ཅི། Initially, when a patient was detected of stomach cancer, gastrectomy needs to be conducted, which involves the opening of the stomach to remove the part with cancer. However, with the return of a doctor who is undergoing training in Japan currently, the initial procedure need not be followed, as an advanced training using a pipe is underway. They are also supporting us with a research on the early detection and treatment of H. pylori, which is a cause of stomach cancer. ཨ་ནི་འདི་ཚུ་གིས་ཁོང་ཚུ་གིས་རི་སརཆ་ཅིག་ཡང་ང་བཅས་ལུ་བྱིན་ཏེ་གིས་སྦེ་ཆ་རོགས་ག་དེ་དྲག་དྲག་འབད་བའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། In Bhutan, stomach cancer is the most common type of cancer among men, with about 17 cases for every 1,000 people. Among women, it is the second most common cancer. Once the quality of the strips is double-checked in Japan and hopefully gets a green signal, Bhutan will produce one of the cheapest kits, replacing the expensive imported ones. With additional information from Namgay Wangdi, this is Kezang Chophel for BBS News. Residents of Jomotsangkha Dungkhag in Samdrup Jongkhar are still waiting for the government to fulfill their pledge to open the Jomotsangkha border gate to tourists. The government pledged to make it as an official entry and exit point for tourists, which would help boost the local economy and tourism in the region. Hopes for economic growth remain uncertain as there are no talks on opening of the gate at Jomotsangkha. ད་ལྟོ་འོང་མི་འདི་ཚུ་འདི། Currently, only day visitors come to the town and temples. If tourists are allowed to enter from here, our economy will improve. From Jomotsangkha, they can also travel to Lauri and Merak. ནཱ་ལས་སྦེ་ལའུ་རི་ལའུ་རི་ནང་ལས་ཡང་མེ་རག་འཐོན་ནི་གི་ཡང་གོ་སྐབས་སྦོམ་སྦེ་ར་ཡོད། पार्कहरू अलिक त्यो राम्रो हुन्छ। There will be parks and hotels for tourists. For development, we need more people visiting here. So if tourists are allowed to come, this place will develop. त्यसले गर्दा बाहिरको टुरिस्टहरू आयो भने अलिकति यो जग्गा राम्रो हुने थियो। The government said enabling entry and exit through Jomotsangkha remains a priority. But its implementation requires adequate infrastructure and sufficient tourist flow, which are limited at present. Daranga བཟུམ་སྦེ་ར་ཏེ་ད་བཟོ་ནི་གི། We hope and aim to develop the gate as the Daranga one. But to make such a gate, we need tourists and infrastructure. When the right time comes, the Jomotsangkha gate will be prioritized. མ་པ་ལས་ར་གཙོ་རིམ་ནང་ལུ་ཏེ་རང་བཞིན་གྱིས་ར་འགྲིག་ཐོན་འོང་ཟེར་ཞུ་ནི་ལགས། For residents, the dream of tourism-led development stays alive as they hope the government's pledge will one day become a reality. For Kinley Wangchuk in Samdrup Jongkhar, Namgay Dem, BBS News. And Bhutanese films are expected to see higher standards in makeup and prosthetics, bringing more lifelike characters and effects to the screen. An advanced training on special effects and prosthetic makeup, led by an award-winning Indian makeup artist, concluded yesterday in Thimphu. The Film Association of Bhutan organized the 13-day program with support from BICMA. From building realistic scars to prosthetic body features and hairstyling, changing a person's looks completely, Bhutanese makeup artists are sharpening their craft. For nearly 2 weeks, 18 Bhutanese makeup artists learned advanced training on prosthetics and cinematic makeup. The sessions were entirely practical, allowing participants to experiment techniques rarely seen in Bhutanese films. My head is not bald by nature. It is makeup and it looks realistic. I realized I have to experiment the makeup and prosthetics before I do it on actors. This helps me to understand what I am doing on another person's body and learn how to make it comfortable for them. ཨ་ནི་ཉམས་མྱོང་ག་ར་ང་གིས་ཐོབ་ཅི་ཟེར་ཞུ་ནི། མེག་ཨཔ་ཨར་ཊིསཊ་ཚུ་ལེགས་ཤོམ་ཡོད་རུང་ར་ཅ་ཆས་ལེགས་ཤོམ་མེད་དེ་གིས། Although we had good makeup artists, we did not have good materials and training on makeup and prosthetics. So we could not make realistic looks according to scenes. However, these classes have helped us understand how to do realistic prosthetic makeup in films. ག་དེམ་ཅིག་ལེགས་ཤོམ་སྦེ་མཐོང་ཚུགསཔ་ག་གནས་སྟངས་དང་ཅིག་ཁྲོད་ཀྱི་སོ་ཨ་ནི་འདི་ད་རིས་ང་བཅས་ལེན་པས་ལགས། The trainer said that the talent he saw here can grow rapidly with right exposure and practice. He said Bhutanese makeup artists have potential to take prosthetic makeup forward in Bhutan. And they used to put lots of questions to learn these prosthetic materials and how to make use of these prosthetic makeup and how to apply. And also, after me teaching about the prosthetic makeup, they used to do by themselves also. For the Bhutanese Film Association, the aim is clear: to raise the technical standards of local cinema. Our motive is to uplift the industry in terms of prosthetic and makeup training la. Because, to be very honest, we lack specialization. It was not really up to the mark. We could see what sort of makeup we had, actually. With this training, we're hoping that we can, like I mentioned earlier, we can really improve in terms of storytelling. Participants carry home not just new skills, but an anticipation to transform Bhutanese cinema with more authenticity and creativity. The Film Association looks forward to continue such program as Bhutan's film industry pushes towards higher quality and professionalism. Namgay Dem, BBS News. A recap of the main stories. Hundreds gather at Hindu temple in Thimphu as His Majesty and Her Majesty grant tika and offer prayers on Dasai. Doctors to devote full attention to patient care from next year under the Health Transformation Initiative. And Bhutan set to produce its own H. pylori test kits with support from JICA, boosting early detection of stomach cancer. And in the weather, mostly cloudy to cloudy weather with the light to moderate rainfall is expected over the country tomorrow. And over the weekend, mostly cloudy to cloudy weather with light to moderate rainfall is expected over the country, with heavy rainfall at isolated places in the south. Thunderstorms with mild wind gust are likely over a few places of the country during the period. That is the news from BBS. All our stories on our website, bbs.bt, and social media platforms. Enjoy a long break. Until next time, goodbye. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format, not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores. Designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing or email at bhutanisuzu@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolker. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor you la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware, the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms. It has lot of mechanism how lead leads to iron through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like you will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it, la, Doctor Tenzin la? Is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C. Then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs, as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra-processed foods, which again comes with some sort of heavy metals in itself la. And these are also contributing to even the school-going children and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think there, it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add the, if possible, we can add the seafoods. And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority at the moment. Yes. There are other things, because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, so currently, we are not equipped with the detection and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores. Designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing or email at bhutanisuzu@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 a.m., and it will be opened on the same day at 11 a.m. For further clarifications, please contact the procurement section at 02-322-600 during office hours, or you may log on to www.bbs.bt. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. For our little ones, the world is full of discovery and wonder. But hidden dangers like lead can affect their development. Be aware of potential sources in your home. Protecting them means understanding where lead might be. Let's create safe, healthy environments where every child can grow and thrive, free from harm. Kuzuzangpo and a very warm welcome to BBS News with me, Tanden Phuntsho. In the headlines, hundreds gather at Hindu temple in Thimphu as His Majesty and Her Majesty grant tika and offer prayers on Dasai. Doctors to devote full attention to patient care from next year under the Health Transformation Initiative. And Bhutan set to produce its own H. pylori test kits with support from JICA, boosting early detection of stomach cancer. His Majesty the King and Her Majesty the Gyaltsuen celebrated Dasai with the people, granting tika and offering prayers in Thimphu. Hundreds of people gathered at the Devi Panchayan temple to celebrate the day together with their majesties. Dasai is the most important of festivals celebrated by the Bhutanese Hindu community. Families gather on the day to receive tika and blessings from parents and elders. The festival celebrates the victory of good over evil, commemorating the victory of Dharmaraja Ram, a reincarnation of Lord Vishnu, over the demon Ravana. As told in the Ramayana, Lord Ram, an incarnation of Vishnu, is a Dharmaraja, the righteous king. The king is therefore regarded as the embodiment of Vishnu in the form of Lord Ram, a protective figure whose reign is a golden age for the people. जयन्ती मङ्गलाकाली भद्रकाली कपालिनी। For the Hindu community, the festival holds deep meaning, celebrating righteousness as well as community and family, where the bonds between king and people, parents and children, and between generations are reinforced. Singye Dema, BBS News. And thousands gathered at Tenrethang in Tashichhodzong to witness the first day of the biggest annual festival in the country, Thimphu Tshechu, today. The origin of the festival can be traced back to the 1670s to honor Guru Rinpoche, who introduced Tantric Buddhism in the country. Over time, the festival has evolved into one of the country's most celebrated events, attracting both locals and tourists alike. The festival, which ends on Saturday, holds a deep significance for the Bhutanese. It serves as an opportunity to reflect, cleanse oneself of bad karma, and find renewed purpose in life. For local leaders, festivals such as Tshechu are usually a time to offer prayers and enjoy the festivity. But in Wangdue Phodrang, one Gup went a step further. Instead of just witnessing the annual Tshechu, he joined as one of the mask dancers during the three-day Tshechu, which ended today. The Wangdue Phodrang Tshechu drew thousands of spectators as sacred mask dances filled the courtyard with color and rhythm. These were performed for generations. However, behind one of the masks is not a monk or a trained performer. The man behind this black mask, the Den Nakchung, is Dangchugap Phub Dorji. He volunteered to perform two mask dances. ང་བཅས་ར་གི་ཐུན་མོང་མ་ཡིན་པའི་གི་ལམ་སྲོལ་མངོན་མིན་གྱི་ལམ་སྲོལ་ལུ་ཏེ་ཧིང་དྭངས་མའི་དཀྱིལ་ལས་ར་སྤྲོ་བ་ཡོད་མི་ཅིག་འབད། Since I have immense interest in our unique intangible culture, I voluntarily took part in mask dance performances during the Tshechu in my gewog. This is one of the reasons I participate in the Tshechu of Shar Dhargyey here. Secondly, the problem of manpower shortage is worsening every year. Therefore, I have voluntarily accepted the roles of Den Nakchung and Acho in this annual Tshechu. ཞུ་ནི་སྦེ་དེ་སྦེ་ཏེ་ད་ཁ་བཟེད་དེ་གི་སྦེ་ཡོད་ཟེར་ཞུ་ནི་ལགས། With years of experience at the erstwhile Royal Academy of Performing Arts, the Gup needed no separate practice or lesson. He had already performed similar dances in Thimphu. ཏེ་ད་ང་ར་གི་འགན་ཁུར་ངོ་མ་འདི་ཤར་དར་རྒྱས་ཀྱི་འགོ་ཁྲིདཔ་རྒེད་འོག་15གི་སྐབས་སུ་གི། My actual responsibilities during the Tshechu are to attend the religious activities with other Gups, such as offering prayers and participating in the ceremonial procession. In these activities, I take part equally with others without fail. However, I have never practiced the dance separately. དམིགས་བསལ་གྱི་སྦེ་ར་ཏེ་ད་འདི་ནང་ལུ་ད་ཆེད་དུ་མངགས་ཏེ་གི་སྦེ་ར་ང་གིས་སྦྱང་བ་དང་འདི་ཚུ་འདི་ག་ནི་ཡང་འབད་འབདཝ་མེད་ཟེར་ཞུ་ནི་ལགས། At a time when festivals face shortages of performers, the Gup is showing that solutions come not just from policies but from personal commitment. His steps on the festival ground ensure that the performances continue and the community celebrates without interruption. For Changa Dorji in Wangdue Phodrang, Tshering Zam, BBS News. From next year, doctors and chief medical officers will focus solely on patient care. Administrative and management duties will no longer fall under their responsibilities. The health minister said this change is part of the ongoing health transformation approved by the cabinet in August. The move follows the healthcare motion passed last year to relieve doctors of administrative duties and decentralize the national medical services roles. According to a health survey conducted in 2023, 19% of healthcare providers were dissatisfied with the balance between clinical and administrative work. Doctors were the most dissatisfied group. Currently, chief medical officers are required to handle administrative duties, including overseeing health facilities in their respective districts while also treating patients. While the centralization of healthcare centers in 20 districts under NMS was aimed at improving efficiency, it also introduced operational challenges for oversight and coordination. Additionally, placing public health centers under CMO supervision shifted their focus from the core mandate of preventive and promotive health to predominantly curative services, resulting in significant reduction in preventive care delivery. The minister said that these additional burdens affected both service delivery efficiency and public health outcomes. So, to ease their workload, the Health Ministry is planning to recruit new district health officers to carry out the administrative and management of health centers. However, the ministry is waiting for the Royal Civil Service Commission's approval. Public health centers, the then BHUs, will be decentralized to their respective Dzongkhag administration. The Dzongkhag health officer will be responsible for overall administration and management of Dzongkhag health sector, supported by chief medical officer and public health officer. The CMO will focus primarily on clinical service delivery, overseeing all hospitals, while public health officer will oversee public health programs, regulatory and policy functions, and management of all public health centers. The National Medical Services, which currently oversees all healthcare centers, will only focus on the two regional referral hospitals, 10 cluster hospitals, and the Royal Centre for Infectious Diseases. However, human resources and medical equipment management of all health centers will still function under the National Medical Services. Other reforms under the health transformation include upgrading the traditional medicine division to the National Center for Traditional Medicines and reinstating operational autonomy to the National Referral Hospital. The ministry aims to complete the transformation by this year. Singye Dema, BBS News. Bhutan is on the verge of manufacturing its own test kits to detect Helicobacter pylori or H. pylori through stool samples. H. pylori is a bacterial infection and leading causes of stomach cancer. With financial support of nearly 300 million ngultrum from Japan International Cooperation Agency, JICA, equipment has been installed at the Royal Centre for Disease Control. The process involves assembly of strips. These strips are imported from India, Taiwan, and Indonesia. Two Bhutanese were trained in Japan for the job. Today, four staff of the center know how to assemble the materials to make strips. These strips will be used to test for H. pylori through stool samples. They sent the assembled kit to the validation into the Japanese company. So that the result of validation, the quality itself is very good. So now we're focusing for aiming just for next step is just keep continue and more become more high quality product. So this is our next step. The test kits will be sent to Japan in January. This is part of JICA's project for institutional capacity building for eliminating H. pylori-related deaths. Today, people can test their stool, breath, blood, or reluctantly undergo endoscopy for H. pylori detection. Due to time constraint, we have conducted the study only within Thimphu. We have covered 1,508 adults in the survey so far. Excluding pregnant women, infants, and those under medication of other diseases, the positive rate was around 300. Positive rate འདི་ཅིག་མི་300་དེ་ཅིག་ལུ་པོ་ཟི་ཊིབ་འདུག་ལགས། ནཱ་ལས་ཧེ་མ་འབད་བ་ཅིན་ང་བཅས་ཀྱིས་ཀེན་སར་ཐོབ་ཅི། Initially, when a patient was detected of stomach cancer, gastrectomy needs to be conducted, which involves the opening of the stomach to remove the part with cancer. However, with the return of a doctor who is undergoing training in Japan currently, the initial procedure need not be followed, as an advanced training using a pipe is underway. They are also supporting us with a research on the early detection and treatment of H. pylori, which is a cause of stomach cancer. ཨ་ནི་འདི་ཚུ་གིས་ཁོང་ཚུ་གིས་རི་སརཆ་ཅིག་ཡང་ང་བཅས་ལུ་བྱིན་ཏེ་གི་སྦེ་ཆ་རོགས་ག་དེ་དྲག་དྲག་འབད་བའི་སྒང་ཨིན་ཟེར་ཞུ་ནི་སྦེ་ཨིན་ལགས། I need to more trainings and so Currently, H. pylori infection in Bhutan is detected at a later stage. There is a need of more training for the health workers to be skilled for its early detection. It is also important to do screenings and follow necessary treatments. And it is very important training. In Bhutan, stomach cancer is the most common type of cancer among men, with about 17 cases for every 1,000 people. Among women, it is the second most common cancer. Once the quality of the strips is double-checked in Japan and hopefully gets a green signal, Bhutan will produce one of the cheapest kits, replacing the expensive imported ones. With additional information from Namgay Wangdi, this is Kezang Chophel for BBS News. Residents of Jomotsangkha Dungkhag in Samdrup Jongkhar are still waiting for the government to fulfill their pledge to open the Jomotsangkha border gate to tourists. The government pledged to make it as an official entry and exit point for tourists, which would help boost the local economy and tourism in the region. Hopes for economic growth remain uncertain as there are no talks on opening of the gate at Jomotsangkha. Currently, only day visitors come to the town and temples. If tourists are allowed to enter from here, our economy will improve. From Jomotsangkha, they can also travel to Lauri and Merak. ནཱ་ལས་སྦེ་ལའུ་རི་ལའུ་རི་ནང་ལས་ཡར་མེ་རག་ཐོན་ནི་གི་ཡང་གོ་སྐབས་སྦོམ་སྦེ་ར་ཡོད། पार्कहरू अलिक त्यो राम्रो हुन्छ। There will be parks and hotels for tourists. For development, we need more people visiting here. So if tourists are allowed to come, this place will develop. त्यसले गर्दा बाहिरको टुरिस्टहरू आयो भने अलिकति यो जग्गा राम्रो हुने थियो। The government said enabling entry and exit through Jomotsangkha remains a priority. But its implementation requires adequate infrastructure and sufficient tourist flow, which are limited at present. ད་རང་ག་བཟུམ་སྦེ་ར་ཏེ་ ཏེ་ད་བཟོ་ནི་གི་ We hope and aim to develop the gate as the Taranga one. But to make such a gate, we need tourists and infrastructure. When the right time comes, the Chomo Tsangkha gate will be prioritized. མ་པ་ལས་ར་གཙོ་རིམ་ནང་ལུ་ཏེ་རང་བཞིན་གྱིས་ར་འདི་ཐོན་འོང་ཟེར་ཞུ་ནི་ལགས། For residents, the dream of tourism-led development stays alive as they hope the government's pledge will one day become a reality. For Kinley Wangchuk in Samdrup Jongkhar, Namgay Dem, BBS News. And Bhutanese films are expected to see higher standards in makeup and prosthetics, bringing more lifelike characters and effects to the screen. An advanced training on special effects and prosthetic makeup, led by an award-winning Indian makeup artist, concluded yesterday in Thimphu. The Film Association of Bhutan organized the 13-day program with support from BICMA. From building realistic scars to prosthetic body features and hairstyling, changing a person's looks completely, Bhutanese makeup artists are sharpening their craft. For nearly 2 weeks, 18 Bhutanese makeup artists learned advanced training on prosthetics and cinematic makeup. The sessions were entirely practical, allowing participants to experiment techniques rarely seen in Bhutanese films. My head is not bald by nature. It is makeup and it looks realistic. I realized I have to experiment the makeup and prosthetics before I do it on actors. This helps me to understand what I am doing on another person's body and learn how to make it comfortable for them. ཨ་ནི་ཉམས་མྱོང་ག་ར་ང་གིས་ཐོབ་ཅི་ཟེར་ཞུ་ནི། མེག་ཨཔ་ཨར་ཊིསཊ་ཚུ་ལེགས་ཤོམ་ཡོད་རུང་ར་ཅ་ཆས་ལེགས་ཤོམ་མེད་ནི་དེ་གིས། Although we had good makeup artists, we did not have good materials and training on makeup and prosthetics. So we could not make realistic looks according to scenes. However, these classes have helped us understand how to do realistic prosthetic makeup in films. ག་དེམ་ཅིག་ལེགས་ཤོམ་སྦེ་མཐོང་ཚུགསཔ་ག་གནས་སྟངས་དང་འཁྲིལ་འཁྲིལཝ་གིས་སོ་ཨ་ནི་འདི་ད་རིས་ང་བཅས་ལེན་པས་ལགས། The trainer said that the talent he saw here can grow rapidly with right exposure and practice. He said Bhutanese makeup artists have potential to take prosthetic makeup forward in Bhutan. And they used to put lots of questions to learn these prosthetic materials and how to make use of these prosthetic makeup and how to apply. And also, after me teaching about the prosthetic makeup, they used to do by themselves also. For the Bhutanese Film Association, the aim is clear: to raise the technical standards of local cinema. Our motive is to uplift the industry in terms of prosthetic and makeup training la. Because, to be very honest, we lack specialization. It was not really up to the mark. We could see what sort of makeup we had, actually. With this training, we're hoping that we can, like I mentioned earlier, we can really improve in terms of storytelling. Participants carry home not just new skills, but an anticipation to transform Bhutanese cinema with more authenticity and creativity. The Film Association looks forward to continue such program as Bhutan's film industry pushes towards higher quality and professionalism. Namgay Dem, BBS News. A recap of the main stories. Hundreds gather at Hindu temple in Thimphu as His Majesty and Her Majesty grant tika and offer prayers on Dasai. Doctors to devote full attention to patient care from next year under the Health Transformation Initiative. And Bhutan set to produce its own H. pylori test kits with support from JICA, boosting early detection of stomach cancer. And in the weather, mostly cloudy to cloudy weather with the light to moderate rainfall is expected over the country tomorrow. And over the weekend, mostly cloudy to cloudy weather with light to moderate rainfall is expected over the country, with heavy rainfall at isolated places in the south. Thunderstorms with mild wind gust are likely over a few places of the country during the period. That is the news from BBS. All our stories on our website, bbs.bt, and social media platforms. Enjoy your long break. Until next time, goodbye. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དྭ་ཚིག་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores, designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing, or email at bhutanisuzu@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu, within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. Kuzuzangpo and welcome to today's panel discussion on a silent but serious health threat affecting our children, lead exposure. I'm your host, Samten Dolkar. Over the past few weeks, as you might have seen and heard, BBS has been closely following this issue from news reports to current affairs programs. We have looked into where lead might be hiding in our environment, from household items and children's toy, and more importantly, what it's doing to our children's health. But here's what's even more alarming. Children who are malnourished or anemic are more likely to absorb lead into their bodies. That means this isn't just an environmental issue. It is also a nutrition issue. So today, we are bringing this conversation further with two expert voices. Joining us is Doctor Tulsi, a pediatrician from the National Referral Hospital, who has been talking about this issue time and again, la doctor, and who in fact sees this impact firsthand and can speak to how lead exposure shows up in our children's health. Next up, we have Tenzin Wangchuk, a nutritionist with the hospital, who will help us understand how children's diets and nutritional status affect their vulnerability to toxins. Now, thank you for joining us and welcome, la. Now, we'll start the question with Doctor Yu la. Now, Doctor, you have been speaking about lead and its impact on children. Oftentimes, like, you have been repeatedly, I mean, you know, telling people about this whole thing. Now, let's talk about numbers. How and what kind of cases do you receive every day, on everyday basis? Thank you very much once again. The issue of lead toxicity came after the first lead survey in Bhutan. And all of us are aware the prevalence of high blood level of lead in our population is quite alarming. Actually, the exposure of lead toxicity in our context is quite new for us. This is the first evidence that has come up after the national survey. But we do come across children with signs and symptoms that are consistent to that can happen by lead toxicity. Nice, nice. Now, Tenzin, now because this entire conversation is about nutrition and lead, now how exactly does poor nutrition, like particularly iron or calcium deficiency, make children more vulnerable to these toxins like lead? Okay, kuzuzangpo everyone, and thank you for this opportunity la. So this is quite fascinating as well as significant la, because the lead and iron use the same pathway for absorption la, something called DMT1 transporter in the gut. So when the child is low in iron and the body, they signals the transporter and that grabs the lead la. And we know that lead is found in many household items, like the old wall paints, the old toys, and contaminated water, the dust that the children play outside, or like many day-to-day household utensils and other stuffs la. And it's not just the iron. They also, when the kids are low in vitamin D or calcium, the absorption of lead. So it's not just the iron la. Even the low store of vitamin D and calcium also contributes to absorbing more lead in the system la. So this is why the dietary diversity is very important la. So when we look at our dietary pattern, we lack dietary diversity la. So we have seen that from multiple surveys conducted by the ministry that Bhutanese dietary pattern in general has a very low intake of high biological value proteins, which are good source of iron and vitamins. And also there's a very minimum intake of fruits and vegetables, which are rich in antioxidants, polyphenols, which also help absorption of iron in the body. So when we have a low storage of iron, when the child is nutritionally anemic, when they have a nutritional anemia, so it mimics the lead as a iron, and they tend to absorb more lead in the body. Yes, yes. Now, Doctor, since you have been dealing with children on everyday level, and as I think, I'm sure a lot of parents want to know how would they identify that their children have lead poisoning. So what are some of the symptoms? Okay, thank you very much. The first and the most important thing what we should know is, like, we are at risk of exposure to lead. There is lead in the environment, okay? And the lead goes into the body through various mechanisms, through ingestion, through the food which is contaminated, through inhalation of the lead dust, through the skin having chemicals and, you know, intoxicant in our cosmetics, and various method. And when this lead accumulates in the body, initially it may be asymptomatic. Even though it is asymptomatic, it can have harmful effect inside the body. It may not show any symptoms initially, but when the level of lead increases in the body, then child will start showing sign and symptom. The first symptoms, or the first sign that child, the lead will go and accumulate in the blood, in the bone. Then it will go and hamper the neurotransmitters in the brain, and it accumulates there. So child will have subtle developmental delays, may intelligence poor, no, he will not be doing well. And as the level of lead increases in the body, it affects other organ system, mainly the blood, no, where through various mechanisms, it has lot of mechanism how lead leads to iron, through oxidative stress, where the membrane will be affected, where even the heme synthesis, no, because of the enzymes are affected. This, it will hamper through various mechanisms, and child will appear pale, no? Then the symptom associated with pallor, low hemoglobin, no? Like, he will get easily tired, no? He will not be able to walk as much as his friends can. He will breathe fast to meet the oxygen level. That is one related to thing. And other symptoms like in the abdomen, he can have abdominal colic sometime when they will come with abdominal cramps and pains. Then there may be, you know, symptoms related to kidney. So these are various symptoms, even sometimes nausea, no, loss of appetite, irritability, and when it goes higher, then it will mainly, if the lead level are very high, it will really affect the brain and they will go into coma, and the symptoms vary according to the level of lead in the blood. Yes, yes. Now, I think one of you can respond to this question, or both of you can. The modality between lead exposure and the relationship between lead exposure and being malnourished or anemic, how is it la, Doctor? And Tenzin la, is it because, you know, a child is exposed to lead, that's how they become malnourished or anemic, or when a child is anemic, then they are more prone to lead exposure? Okay, what we have to understand, in a growing child, his metabolism, no, the food requirement per body weight is high. The rate of respiration, the way he breathes, is also high. And usually, to meet this requirement, the rate of absorption of nutrient is also high. And when a child is exposed to, or when anybody is exposed to lead, for example, an adult will absorb maybe around 5 to 10% of the lead that is ingested. But a child will absorb maybe 40 to 50% of the ingested lead. The proportion of lead absorption into the body is high. And when you are malnourished, that means there is lack of essential important nutrients like iron, vitamin D, for that matter, vitamin C, then this nutrient have to compete with lead for absorption. And that is how in a malnourished child, when they are exposed to lead, there will be absorption of lead into the body, and it will have a harmful effect on the body. So, one thing is, in a malnourished child, the rate of absorption or the proportion of absorption of the lead will be higher. On the other side, lead itself can lead to some kind of malnutrition like anemia and vitamin D deficiency. It is interrelated. Yes, yes. Do you have anything to say? Yes, true la, like the doctor mentioned here, the children under 5 are most vulnerable, and their bodies tend to absorb more of the nutrient and unfortunately the toxins la. So, and to add to that, they have a higher nutritional needs, as well as the poor dietary intake la, and these are the very high risk group la. And in Bhutan, we commonly see meals which are dominated by high in carbohydrate, very low intake of proteins, and minimal intake of fruits and vegetables. And also not just the children under 5 la, even the adolescents and the adults, they consume lots of ultra-processed foods, which again comes with some sort of heavy metals in itself la. And these are also contributing to even the school-going childrens and adolescents, even the adults today consume lots of ultra-processed food, which are deprived of healthy nutrients and which has also heavy metals in itself la. Yes, yes. So maybe our nutritionist here can also share with us some of the locally available food that children could take so that they are less prone to lead exposure. And perhaps also because I also have a toddler at home, and I know that children, they usually do not like eating healthy vegetables and fruits. So what are some of the ways that you want to suggest so that it becomes easier for parents to actually feed their children with, you know, nutritious foods, like meals? I think when it comes to healthy meal or a nutritious meal, I think there, it has to be, we know that it has to be a balanced diet. And when we say balanced diet, it should comprise of the nutrients that are essential for your body. And the nutrients of concern here is iron and vitamin C, calcium and vitamin D la. So when we say iron, we have to focus on the foods that are rich source of iron, especially the animal source foods, which are high biological value proteins la. So you have to include this protein source in every meal la. So in general, we Bhutanese do not consume protein in every meal. Forget about every meal. We do not consume a high protein diet every day la. Some, they only consume, like, maybe three to four times a week. And the good news is that we have many locally available foods that are rich in these important and essential nutrients la, like iron, which comes from all the animal source foods like egg, poultry, fish, and also green leafy vegetables. And with that, we also need to add vitamin C rich foods like oranges, lemons, or the bell peppers or other fruits and vegetables which are fresh la. And to increase the intake of vitamin D, we need to again add, if possible, we can add the seafoods And also, in general, when we talk about dietary diversity, we have lots of locally available foods that are rich in these essential nutrients la. So the nutrient of concern here is, one is iron la, which comes from, like, all these animal source foods, especially the high biological value proteins la, which are, we say, are bioavailable compared to the plant-based proteins. And also the vitamin C, which helps in absorption of iron, which comes from the foods like citrus fruits, bell peppers, green leafy vegetables and all. And another nutrient of importance is vitamin D, which also comes from the animal source foods as well as exposure to sunlight on a daily basis. And our Bhutanese dietary pattern in general has more of carbohydrates in it la. And we lack dietary diversity, and multiple national health and nutrition surveys have shown that we lack dietary diversity, and we, like, more than 75% of the Bhutanese population consume less than four servings of vegetables and fruits in a day. So if we can improve the dietary diversity in a family, not just to the children below 5 la, even the pregnant woman, when she is pregnant, we can improve her dietary habit so that she can have a very good outcome of the pregnancy. Yes. And what about ways? Because, like I said earlier, children are very picky about their foods. So if, you know, there's any sort of, you know, mix and match of foods that we can actually incorporate so that our children can really take in these healthy foods. Yes, it's very difficult to feed a toddler. Most of the toddlers are very picky nowadays. And we can, like, when we just chop the vegetables or fruits, and when it comes to feeding a child, it's always a problem. And most of the toddlers nowadays, they are picky eaters. So to tackle that, I think we can use some sort of techniques while preparing food la. For example, instead of serving vegetable bowl, we can, like, stir fry it and blend it and use it as a gravy for the food that the children likes. For example, if the child likes to eat chicken, we can use, say, broccoli or carrot as a blended gravy for that chicken dish and then serve to the children. Like that, they can have the nutrient that they need without knowing that they are actually eating the broccoli or a carrot itself la. Okay. So these are the ways to feed the children. Yes. Now, Doctor, you said in the beginning that this kind of study on lead exposure in children is first time in Bhutan. So now I'm sure, I mean, pediatric department has its own challenges, but how difficult it is for yourself and your colleagues to, you know, actually, in fact, detect and diagnose, you know, lead-related issues in children? Thank you once again. Currently, in our department, we do come across children with intellectual disabilities, developmental delays. There are a lot of children with anemia and abdominal colics, you know, where we investigate and we are not able to conclude the causes. Now, the way forward, at the moment, lead is not the first thing that we think about in our OPD, because there are more other common causes that we have to exclude and tackle. We focus on them. Now, as we have the evidence, there is high prevalence of lead in our children and in the population. We have to sensitize our health professionals, especially the grassroots level, where they will be, some of them are already completed the training. They will be taught how to take pediatric environmental history at the risk of exposure, and there will be some kind of screening. And when they come to hospital, the specialist will also have to know how to take pediatric environment history. And at the moment, in our health facility, we do not have the facility to do blood lead level, which is not a priority. at the moment. Yes. There are other things because it's quite cost intensive. But the way forward, depending on the gravity of the situation, we are having a dialogue to formulate a Bhutan lead strategy. And then all these facilities, the training of the health professionals, the skills, soft component will come as a package in the following time. No, as we, so currently, we are not equipped with the detection, yes, and treatment of lead, though there are facilities outside. But are there cases like one, you know, memorable case that you have handled since the study came out, and then you found out that that's lead? Actually, we have not done any correlation studies. Yes. I'm not part of the lead study team. Yes. I just have the data which they have shared with us. But I think when we take it forward, when we have the lead level survey and when we have our kits, if we have a further research, that is the area of research, further research in the country. Yes, yes. Now, before we close, one quick piece of advice from both of you la, if you could keep it very brief la. I mean, maybe an advice from both of you on, you know, ways to help protect, you know, parents, help protect children from lead exposure, whether through diet or awareness. What would that be la? In short, like, the most important thing that parents should know is, like, there is a risk of lead exposure, and all the environmental preventive measures, including where children goes and plays in the risky area like workshop and, you know, landfills, and to keep our own home environment. If your house is very old with the old paints and all, maybe we have to look into that. And most important thing is to mop your house clean and, you know, toys that children play, and make it a regular habit to wash their hands because of the risky behavior. They have hand to mouth behavior, and also comply and then focus on healthy diets. Yes, yes. Anything? Okay, so if we want to protect our children, I think we have to start with their plate la. So from a nutritional point of view, I think it's important that we plan their diet properly with diversity, especially reducing the intake of carbohydrates and increase the intake of protein-rich foods, which has abundance of micronutrients la. So if we can meet the protein intake target, then ultimately the iron deficiency, vitamin deficiencies and mineral deficiencies will be solved. Yes. So focus on a balanced and a diverse diet. Yes, yes la. So thank you to both of you for coming today la. So, and I think it's a really good reminder about the power of nourishing meals to our children la. So, and then to our viewers la, like Tenzin said, it's a very good statement that he made. To avoid lead exposure, I think the basic thing we need to do is start from our plate. So it's a good reminder. Thank you so much to Tenzin, and thank you to the viewers. Pursuant to the findings of a verification test carried out by the Bhutan Standards Bureau, the Competition and Consumer Affairs Authority notifies the public of non-compliance in volume labeling detected among certain edible oil brands currently available in the market. Such practices amount to misleading representation in violation of Section 6A of the Consumer Protection Act 2012, which prohibits false or deceptive claims relating to the kind, standard, quality, grade, quantity, composition, style, or model of goods. Accordingly, consumers are advised to exercise caution and avoid purchasing the above listed products in their present form. Businesses are directed to suspend the sale of these products until the labeling and packaging are corrected to meet required legal standards. Non-compliance will attract enforcement measures under Section 79 of the CPA 2012, which may include a fine equivalent to the value of the goods or services sold in violation and revocation of the business license in consultation with the relevant authorities. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores, designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Isuzu informs its esteemed customers that they are giving a Thimphu Tshechu special offer from October 1st till 15th of October 2025. During this time, they are giving special offer on Isuzu S-Cab and Flat Deck. For S-Cab, they are giving free comprehensive insurance for 1 year. For Flat Deck, they are offering 1 year comprehensive insurance and giving free accessories of rain guard. Hurry up and grab the opportunity before it's too late. For bookings and details, kindly call 17884057 or 77764602 in Thimphu and 17980569 in Phuentsholing or email at bhutanisuzu@gmail.com. The Bhutan Broadcasting Service is pleased to invite sealed quotations from eligible firms for the supply of studio equipment. The complete set of bidding documents can be purchased from our procurement section during office hours. Bids must be submitted to the procurement section, BBS head office in Thimphu within 21st of October 2025 before 10:30 AM, and it will be opened on the same day at 11 AM. For further clarifications, please contact the procurement section at 02322600 during office hours, or you may log on to www.bbs.bt. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. BCTA shall continue to issue PDL as per the existing norm. The Bhutan Broadcasting Service would like to seek expression of interest from interested eligible production houses to organize reality shows during weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 15th of October 2025 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. ཟེར་དོ་མེན་ན་སྨོ་ལགས། ཨ་ནི་འདི་ཚུ་ཨིན་པས་ལགས། ཨ་ནི་འབད་རུང་ ཡང་ཅིན་མ་ཅིན་མི་ཆུང་ཁ་བདེ་གིས་རྒྱས་པ་ཡོད་མི་གི་ཟངས་ཀྱི་སྒྲོམ་གཉིས་འདི་ག་འབད་རུང་ཅིག་བཞག་པ་ཅིན་དྲག་ནི་བཟུམ་ཅིག་འདུག། གཞན་གྱིས་འདི་དེ་གིས་འབག་སྦེ་བསྟན་མི་ཚུགས་ནི་མས་ཟེར་ཨ་ནི་སྦེ་སླབ་སླབ་མས་ལགས། ད་ཏེ་ཨ་ནི་གཉིས་བཞག་པ་ཅིན་ད་གླིང་གི་དཔའ་བརྟུལ་འདི་ཚུ་གིས་མདའ་འདི་རྐྱབ་འོང་། མདའ་འདི་རྐྱབ་ད་ལུ་དེ་འབདཝ་ད་ལུ་ཨ་ནི་གཉིས་འབད་བ་ཅིན་བྱིན་རླབས་ཆེ་ར་ཆེ་སྟོབས་ཆེ་ར་ཆེ་ནུས་པ་ཆེ་ར་ཆེ་ནི་དེ་གིས་གླིང་གི་དཔའ་བརྟུལ་འདི་ཚུ་གིས་མདའ་ག་དེ་སྦེ་རྐྱབ་སོ་ཅི་རུང་ར་ད་ཨ་ནི་གཏོང་མི་ཚུགས་འོང་ཟེར། དེ་འབད་ནི་དེ་གིས་ད་རེས་ཧོར་དང་གླིང་གི་དམག་གི་སྦུག་ལུ་ཁོང་གླིང་གི་